ལགས། སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ཏེ་གཟའ་སྤེནམ་ལུ་མཚམས་སྦྱོར་འབད་བཞག་མི་གི་འབྲུག་གི་ལྷན་རྒྱས་རྒྱུན་ཚོགས་ཀྱི་བཅས་221ཅན་མ་གུ་གྲོས་བསྡུར་འཕྲོ་མཐུད་དེ་ར་གནང་ནི་ཟེར་ཞུ་ནི་ལགས། ཏེ་དུས་ཚོད་ལེའུ་བརྒྱད་པ་ཚུན་ཚོད་མཇུག་བསྡུ་སྟེ་ཡོད་ཟེར་ཞུ་ནི། ཏེ་ད་ནཱ་ལས་མར་ལེའུ་དགུ་པ་ལས་མར་ལྷན་རྒྱས་རྒྱུན་ཚོགས་ཀྱི་དྲུང་ཆེན་ཡིག་ཚང་ཟེར་བསྐོ་མི་འདི་ནཱ་ལས་མར་སྦེ་ཏེ་འགོ་བཙུགས་ནི་ལགས། ད་ཨ་ནི་གུ་ནཱ་ལས་མར་ད་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་དོན་ཚན་72དྲུང་ཆེན་ཡིག་ཚང་གུ་ལས་མར་སྦེ་འགོ་བཙུགས་གེ་ཟེར་ཞུ་ནི་ལགས། ནཱ་ལས་མར་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། 72ཀྱི་ནང་འབད་བ་ཅིན་དྲུང་ཆེན་ཡིག་ཚང་ལྷན་རྒྱས་རྒྱུན་ཚོགས་ཀྱི་དྲུང་ཆེན་གྱི་འགོ་ཁྲིད་ཐོག་ཞི་གཡོགཔ་བཙུགས་ཏེ་ཡོད་པའི་ལྷན་རྒྱས་རྒྱུན་ཚོགས་ཀྱི་དྲུང་ཆེན་ཡིག་ཚང་ཅིག་དགོ་ཟེར་མི་འདི་གུ་མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས། ཆ་འཇོག་མ་གྲུབ་པའི་ཧེ་མ་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་ཁ་ཐུག་ལས་ཐོ་བཀོད་མཛད་དེ་འདུག། ཚར་ཞུ་ནི་ལགས། མི་རྗེ་ཁྲི་འཛིན་བཀའ་དྲིན་ཆེ་ལགས། ད་ལྟོ་གི་ལེའུ་དགུ་པ་ཨིན་མས། ད་ལེའུ་དགུ་པ་འདི་ད་འགོ་བཙུགསཔ་ད་ལུ་དོན་ཚན་72ལས་ཨིན་མས། ད་ཨ་ནི་ཚུ་མ་པ་ག་ར་ད་ལེའུ་དགུ་པ་ནང་ལུ་ཡོད་པའི་གི་དོན་ཚན་ག་ར་ལྷག་སྦེ་བལྟཝ་ད་ལུ་ཅིག་འདི་ནཱ་ཁྱད་དགོཔ་ཡང་མིན་ནུག་ཟེར་མཇལ་ཡི་ལགས། ག་ཅི་སྨོ་ཟེར་བ་ཅིན་དང་པ་ཅིག་ཁར་ལུ་ད་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཟེར་མས། མ་པ་དྲུང་ཆེན་གྱི་ཡིག་ཆ་ཟེར་མས། ད་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱི་ཡིག་ཚང་འདི་ད་ག་ར་གིས་མཁྱེན་བཞིན་དུ་ཨིན། ད་དྲུང་ཆེན་གྱི་ཡིག་ཚང་འདི་ད་ཕྱག་ལཱ་འདི་མ་པ་ལས་ར་ད་ལྷན་རྒྱས་གཞུང་ཚོགས་ཀྱི་གྲལ་ཐག་ག་ཅི་ཆོདཔ་ཨིན་ན་ཨ་ནི་གི་ཏེ་ལག་ལེན་འཐབ་ནི་གི་ཨིན་མས། འདི་ད་ང་བཅས་ཞི་གཡོག་ལྷན་ཚོགས་ཀྱི་ད་ODE ཟེར་མས། ད་ལས་སྡེ་གོང་འཕེལ་ལས་འཆར་ཟེར་མས་ལགས། ཏེ་ཨ་ནི་གི་འབད་བའི་སྐབས་འདི་ལུ་ཡང་ད་འདི་གི་འགན་ཁུར་དང་འགན་འཁྲི་འདི་ག་ཅི་ཨིན་ན་འདི་ནང་ལུ་རྒྱབ་སྐྱོར་ནི་མས། ཏེ་ལྷག་པར་དུ་ད་ཨ་ནི་ནང་ལུ་དྲུང་ཆེན་གྱི་ཡིག་ཚང་ནང་ལུ་ཕྱག་ལཱ་གནང་མི་འདི་ཚུ་ག་ར་ཞི་གཡོགཔ་ཨིན་ནི་འདི་གིས་ད་ཞི་གཡོག་གི་བཅའ་ཁྲིམས་ནང་ཡང་རྒྱབ་ནི་མས། དེ་འབདཝ་ལས་བརྟེན་འདི་གིས་ང་ར་ཁ་ཐུག་ལས་ཏེ་འདི་དགོཔ་ཅིག་འདུག་ག་ཟེར། ཏེ་མེད་པ་ཅིན་ཏེ་ཧིང་སངས་ས་སྦེ་མི་འགྱོ་ག་ཟེར་ཨིན་ལགས། ཏེ་གཉིས་པ་ཟེརཝ་ད་ལུ་དོ་རུང་ཏེ་ཨ་ནི་གི་བཅའ་ཡིག་འདི་ཏེ་ལྷན་རྒྱས་གཞུང་ཚོགས་འཐུས་མི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ཨ་ནི་གི་དྲུང་ཆེན་གྱི་ཡིག་ཚང་གི་འདི་ངམ་ངམ་ཤུགས་ཀྱིས་ར་དེ་གི་ཕྱག་ལཱ་གནངམ་ད་ལུ་དེ་གིས་ར་སྟབས་སྦེ་གཅིག་ཁར་སྦེ་འགྱོ་འོང་། ཏེ་ཨ་ནི་འབདཝ་ད་ལུ་ཏེ་ཅིག་དགོཔ་འདུག་ག་ཟེར་ང་ར་ཁ་ཐུག་ལས་ཀྱི་དེ་སྦེ་ཞུ་ནི་ལགས། བཀའ་དྲིན་ཆེ། སྤ་རོ་གི་ཆེ་བཙུན་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ་ལགས། མི་རྗེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་འབད་རུང་ད་ལྟོ་ང་བཅས་ར་གི་ཏེ་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་གིས་ཞུ་མི་འདི་ལུ་རྒྱབ་སྐྱོར་ཕུལ་ནི་དང་གཅིག་ཁར་ཏེ་ང་ར་འབད་རུང་ང་ར་ནེ་སྦེ་ར་ཏེ་ཨ་ནི་སྦེ་ཨ་ནི་གི་བཅའ་ཡིག་འདི་ཏེ་ང་ར་གིས་ལེགས་ཤོམ་སྦེ་ཏེ་ད་ལེགས་ཤོམ་སྦེ་མཇལ་འབདཝ་ད་འདི་ཏེ་ད་ང་བཅས་ཀྱི་ལྷན་རྒྱས་གཞུང་ཚོགས་ཀྱི་ཏེ་བཅའ་ཡིག་2021འདི་ཏེ་གསུང་གྲོས་གནང་བའི་སྐབས་ལུ་ཏེ་རུང་ཨ་ནི་གི་དྲུང་ཆེན་གྱི་སྐོར་ལས་འདི་ཏེ་ང་བཅས་ནང་ན་བཙུགས་དགོཔ་ཅིག་འདུག་ག་ཟེར་ང་རའི་ཁ་ཐུག་ལས་ང་ར་ནེ་སྦེ་ར་ཚོར་བ་ནེ་སྦེ་ར་བྱུང་ཡི་ཟེར་ཞུ་ནི་ལགས། ཏེ་དེ་ག་ཅི་སྨོ་ཟེར་བ་ཅིན་ང་ར་གིས་ཏེ་མནོ་དོ་བཟུམ་འབད་བ་ཅིན་ཏེ་ཨ་ནཱ་གི་རུང་ང་བཅས་ར་ལྷན་རྒྱས་གཞུང་ཚོགས་ནང་གི་དྲུང་ཆེན་གྱི་ཡིག་ཚང་གི་འདི་རུང་ག་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་བཅའ་ཁྲིམས་དང་བཅའ་ཡིག་ག་ར་ཡོད་ཨ་ནཱ་མི་དགའ་ག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ནི་ནཱ་གསུང་གྲོས་གནང་དགོཔ་ཅིག་འདུག་ག་ང་བཅས་ཏེ་ནི་ནཱ་བཙུགས་དགོཔ་ཅིག་འདུག་ག་ཟེར་ང་རའི་ཁ་ཐུག་ལས་ཏེ་ད་ཨ་ནེམ་སྦེ་གོ་དོགས་པ་བཟུམ་ཅིག་སྦེ་ཏེ་ཞུ་དོ་ཟེར་ཞུ་ནི་ལགས། བཀའ་དྲིན་ཆེ། ལྷུན་རྩེ་གི་ཆེ་བཙུན་འཐུས་མི་ཁ་ཐུག་ལས་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་ང་ར་ཧོངས་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་གོང་ལས་ཞུ་མི་གཉིས་འདི་གུ་ཏེ་རྒྱབ་སྐྱོར་ཨ་ཙི་ཅིག་ཕུལ་མ་ཚུགས་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལྷན་རྒྱས་གཞུང་ཚོགས་ཟེརཝ་ད་ལུ་ལྷན་རྒྱས་གཞུང་ཚོགས་རྐྱངམ་གཅིག་གིས་ཕྱག་ལཱ་གནང་ནི་འདི་ཨ་ཙི་སྟབས་མི་བདེ་འོང་ཟེར་ཞུ་ནི་ཨིན། ཨ་ནི་ནང་ལུ་ཏེ་དྲུང་ཆེན་གྱི་ཡིག་ཚང་འདི་ཡང་ང་བཅས་ར་གིས་གསལ་རི་རི་སྦེ་བཞག་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་གིས་སྟབས་མ་བདེཝ་ད་སྟབས་བདེ་བདེ་ག་དེ་སྦེ་ཐོན་འོང་ག་ཟེར་བའི་གི་ཏེ་དོགས་པ་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ཨིན། ད་ང་བཅས་ར་བཅའ་ཁྲིམས་ཀྱི་ནང་ལུ་ཏེ་བཅའ་ཁྲིམས་ལ་ལུ་གི་ནང་ལུ་འདི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་ཁོང་ར་དྲུང་ཆེན་ཡིག་ཚང་འདི་ཚུ་ནི་ནང་མ་ཚུད་པར་ཡོད། ཨིན་དེ་འབད་དེ་འབད་རུང་ཏེ་མང་ཤོས་ཅིག་གི་ནང་ལུ་ར་ཚུད་དེ་གིས་སྦེ་ཏེ་དྲུང་ཆེན་ཡིག་ཚང་ནང་ལས་ཕྱག་ལཱ་ག་དེ་སྦེ་གནང་ནི་ན་དཔེ་སྦེ་ཞུ་དཔ་འདྲཝ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་གི་ཏེ་དྲུང་ཆེན་ཡིག་ཚང་འདི་གི་ཕྱག་ལཱ་འདི་ཆ་རྐྱེན་འདི་ག་ཅི་ཨིན་ན་ཨ་ནི་ནང་ལུ་གསལ་ཏོག་ཏོ་སྦེ་ཏེ་གོ་བ་རེ་རེ་བཞིན་དུ་ཡོདཔ་ད་ལུ་ཨ་ནི་གིས་ང་བཅས་ར་ནམ་ལངས་ཟེར་ཏེ་ཕྱག་ལཱ་གནངམ་ད་ལུ་སྟབས་བདེ་བདེ་ཅིག་ཨ་ནི་གིས་སེལ་མི་ཚུགས་ག་ཟེར། དྲུང་ཆེན་ཡིག་ཚང་དགོ་མི་གི་ང་ར་ཧོངས་ཐོག་ལས་ཨིནམ་འདྲཝ་ཅིག་འབད་བ་ཅིན་ནི་ནང་ལུ་དགོ་ནི་མས་ཟེར་ཞུ་མི་འདི་ཡང་ག་ཅི་སྨོ་ཟེར་བ་ཅིན་ ཨ་ནི་གི་ཕྱག་ལཱ་འདི་ཏེ་ང་བཅས་ར་གི་ལྷན་རྒྱས་གཞུང་ཚོགས་འདི་སོར་ཡི་སོར་ཡི་འགྱོ་སྟེ་འབད་དེ་འབད་རུང་ར་ང་བཅས་ར་གིས་རྩ་བརྟན་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཡུན་བརྟན་སྦེ་བཞག་དགོཔ་འདྲཝ་ཅིག་འབད་བ་ཅིན་ཧེ་མ་གི་ཕྱག་ལཱ་འདི་ཚུ་འཕྲོ་མཐུད་དེ་གི་སྦེ་གནང་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གི་འགན་ཁུར་དང་འགན་འཁྲི་འདི་ཚུ་གསལ་ཏོག་ཏོ་སྦེ་བཙུགས་མ་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་གིས་ང་བཅས་ར་གི་ཏེ་གཅིག་མཐུན་དང་གཅིག་སྒྲིལ་གྱི་དམིགས་ཡུལ་འདི་འགྲུབ་ཚུགས་ག་ཟེར། ད་ལྟོ་སྲིད་བྱུས་འདི་ཚུ་ཡང་ཏེ་སོར་ཡི་སོར་ཡི་ཏེ་གཅིག་འོངམ་ད་སྲིད་བྱུས་མ་འདྲཝ་ཅིག་བཟོ་གཅིག་འོངམ་ད་ལུ་ཏེ་འགྱུར་ཏེ་འགྱོ་མི་ཚུ་ཡང་ཏེ་ཨ་ནི་ང་བཅས་ར་འཕྲོ་མཐུད་དེ་གི་སྦེ་ཕྱག་ལཱ་གནང་མི་ལེགས་ཤོམ་ཅིག་རྒྱུན་འགྲིག་ཅིག་མེད་པ་ལུ་བརྟེན་ཏེ་གི་སྦེ་ནི་གི་སྟབས་མ་བདེཝ་ཐོནམ་མེན་ན་ཟེར་བའི་གི་དོགས་པ་ཆགས་པ་ལུ་བརྟེན་ཏེ་གི་སྦེ་ང་ར་ཧོངས་ཏོ་ལས་ཨིནམ་འདྲཝ་ཅིག་འབད་བ་ཅིན་ཏེ་དྲུང་ཆེན་གྱི་ཡིག་ཚང་འདི་ཏེ་ངེས་བརྟན་སྦེ་ཏེ་དགོཔ་སྦེ་མཇལ་ཡི་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། གཞལམ་སྒང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་གནང་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་ལགས། ད་ང་ར་གིས་ར་འབད་རུང་ཏེ་ནཱ་ལེའུ་དགུ་པ་འདི་ཏེ་ག་དེ་དྲག་དྲག་ཏེ་ག་ཅི་ནཱ་བཞག་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ལྷན་རྒྱས་གཞུང་ཚོགས་འབདཝ་ད་ལྷན་རྒྱས་གཞུང་ཚོགས་ལུ་རྒྱབ་སྐྱོར་གནང་མི་འདི་ཏེ་ནཱ་ཏེ་རུང་ཏེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་ཨིན་མས། ད་འདི་ཏེ་རྩ་ཁྲིམས་ཆེན་མོ་ནང་གསལ་རི་རི་སྦེ་ཡོད། ཏེ་དྲུང་ཆེན་ཡིག་ཚང་གི་ཏེ་དྲུང་ཆེན་ཡོངས་ཁྱབ་དྲུང་ཆེན་འདི་ཏེ་བློན་ཆེན་གྱིས་སྦེ་གྲོས་བསྡུར་ཕུལ་ཏེ་སྦེ་ཏེ་མངའ་བདག་རིན་པོ་ཆེ་གིས་ཏེ་ཡར་ལས་བསྐོ་བཞག་གནང་ནི་སྦེ་ཏེ་དེ་སྦེ་འདུག། དེ་འབདཝ་ད་ལུ་དྲུང་ཆེན་འདི་ད་ག་ཏེ་ལས་འོང་སྲིད་ལགས། ག་ར་ཅོ་རུང་ཞི་གཡོག་ལས་འོང་སྟེ་ཏན་ཏན་ག་ནི་ཡང་མེད་ཟེར་ཞུ་ནི། ཏེ་ཏེ་རུང་བློན་ཆེན་གྱིས་གྲོས་བསྡུར་ཕུལ་ཞིནམ་ལས་ཏེ་རུང་ཞི་གཡོག་མེན་མི་ཚུ་ཡང་དྲུང་ཆེན་འོང་ནི་གི་ཏེ་གོ་སྐབས་འདུག་ཟེར་ཞུ་ནི། ད་ཨ་ནི་འབད་བའི་སྐབས་ལུ་ཁག་ག་ཅི་ཆེཝ་སྨོ་ཟེར་བ་ཅིན་ནཱ་རོགས་ཚོགས་ཆེན་ཁ་ཐུག་ལས་ཏེ་དོན་ཚན་12 13་14ཨ་ནི་ཚུ་གསལ་རི་རི་སྦེ་བཞག་ནུག་ལགས། ཏེ་དྲུང་ཆེན་ཡིག་ཚང་འདི་ཏེ་ག་དེ་དྲག་དྲག་ཏེ་ག་དེ་དྲག་དྲག་ཟེར་མེན་པར་ག་ར་ཞི་གཡོག་གིས་སྦེ་ཏེ་ཨ་ནི་འབད་དགོ་ཟེར་མི་འདི་གསལ་རི་རི་འདུག། ཏེ་ད་ལྟོ་ཞི་གཡོག་གི་བཅའ་ཁྲིམས་ནང་འབད་རུང་འདི་གསལ་རི་རི་ག་ནི་ཡང་མེད་ཟེར་ཞུ་ནི་ལགས། ཏེ་ཨ་ནི་བཅའ་ཁྲིམས་ནང་ལུ་ཏེ་གོ་སྐབས་ཨིན་ལགས། ད་ལྟོ་ཏེ་དྲུང་ཆེན་ཡིག་ཚང་འདི་ཏེ་སྤྱིར་བཏང་ཏེ་ནཱ་ག་ར་གཞུང་གཡོག་གིས་སྦེ་ཨིན་ཟེར་གོ་སྐབས་བསྐྱེད་དགོ་པས་ཏེ་ནཱ་ཡོད། དེ་མ་ཚད་དེ་ཐོག་ཁ་ལུ་སྤྱིར་བཏང་གི་ང་བཅས་ར་ཨ་ནི་ནཱ་ག་ཅི་ལོ་བྱ་སྒོ་ཏེ་དྲུང་ཆེན་ཡིག་ཚང་གི་བྱ་སྒོ་འདི་དུམ་གྲ་ཅིག་ནཱ་སྤྱིར་བཏང་ནས་ད་ཏེ་གནམ་མེད་ས་མེད་ཁ་གསལ་སྦེ་མེད་དེ་ར་འབད་རུང་སྤྱིར་བཏང་གི་བསྐྱེད་དགོཔ་འདི་ང་གིས་འདི་གནམ་མེད་ས་མེད་འོས་འབབ་མཇལ་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ལྟོ་གོང་ལས་འཐུས་མི་གཉིས་ཀྱིས་ཏེ་ནཱ་ལེའུ་དགུ་པ་འདི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་ཟེར་མི་འདི་ཐད་ཀར་དུ་ལེའུ་འདི་ར་ནང་ལུ་མ་དགོ་པས་དེ་སྦེ་ཏེ་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་འཐུས་མི་གཉིས་ཀྱི་ཁ་ཐུག་ལས་ཏེ་ནཱ་ལུ་ཏེ་ལེའུ་འདི་འདི་དགོཔ་སྦེ་ར་དེ་སྦེ་ནཱ་ལུ་ཞུ་སྟེ་ཡོད་ཟེར་ཞུ་ནི་ལགས། དེ་གུ་གཉིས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 ་སྦེ་ཏེ་ཞུ་སྟེ་ཡར་སོ་ཡི་ལགས། ད་ཚོགས་ཆུང་གི་ཁ་ཐུག་ལས་ཚར་གཅིག་ནཱ་ལུ་ཞུ་ཚུགས་པ་ཅིན་ལགས། སྤུ་ན་ཁའི་ཆེ་བསྟོད་ཅན་འཐུས་མི་ཁ་ཐུག་ལས་ཞུ་གནང་ལགས། ལགས་སོ་ལགས། མི་རྗེ་ཁྲི་འཛིན་དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཚོགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་མ་གཞི་ད་ཅི་གོང་ལུ་ར་ཁ་འདོན་གྱི་འཐུས་མི་བཀྲ་ཤིས་དབང་མོ་དང་དེ་ལས་སྤ་རོ་གི་ཆེ་བསྟོད་ཅན་གྱི་འཐུས་མི་གིས་ཏེ་དྲུང་ཆེན་ཡིག་ཚང་འདི་འདི་ནང་ལུ་ལེའུ་སོ་སོ་སྦེ་ཚུད་དགོཔ་མིན་ནུག། ཏེ་ཞི་གཡོག་གི་བཅའ་ཁྲིམས་ཀྱི་བཀའ་ཚུད་ནི་བཟུམ་སྦེ་ཏེ་ཞུ་དེས་ཟེར་ཞུ་ནི་ལགས། ཨིན་རུང་དེ་གི་སྟེང་ད་དེ་སྦེ་འཐུས་མི་ལྷུན་རྩེ་དང་ཏེ་གཞལམ་སྒང་གི་འཐུས་མི་གཉིས་ཀྱིས་ཏེ་ཚོགས་ཆུང་གིས་འབད་དོ་བཟུམ་སྦེ་ར་བཞག་དགོ་པས། དེ་སྦེ་འདུག། ད་མ་གཞི་ང་རའི་ཁ་ཐུག་ལས་ཏེ་བཞག་ན་མ་བཞག་ན་ཏེ་ད་མ་ཚོགས་མང་གིས་ཏེ་གྲོས་ཐག་བཅད་མི་དང་འཁྲིལ་ཏེ་འབད་གེ་ཟེར་ཞུ་ནི་ལགས། ཨིན་རུང་ད་ལྟོ་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཏེ་བཞག་དགོ་པའི་གི་ཏེ་ནཱ་བཙུགས་དགོ་པའི་གི་དམིགས་ཡུལ་ཅིག་ང་བཅས་ར་ཚོགས་ཆུང་གིས་ཏེ་ག་ཅི་སྦེ་བཞག་བཞགཔ་ཨིན་ན་ཏེ་ཞུ་བ་ཅིན་ལགས། ཏེ་མ་གཞི་ད་ཅི་ལྷུན་རྩེ་དང་གཞལམ་སྒང་གིས་ཞུ་དོ་བཟུམ་སྦེ་ཏེ་དཔྱད་ཡིག་འདི་བཞེངས་དགོ་པའི་དམིགས་ཡུལ་འདི་ར་ཏེ་གཙོ་བོ་ར་ལྷན་རྒྱས་གཞུང་ཚོགས་ཀྱི་ད་ལྟོ་བྱ་བའི་གནད་སྤྱོད་ཟིན་བྲིས་ཅིག་འདུག་པ་ལགས། 2018ཅན་མ་འདི། ད་ཨ་ནི་ལུ་ཁྲིམས་ཀྱི་དབང་ཚད་འདི་བྱིན་དགོཔ་འདྲཝ་ཅིག་འབད་བ་ཅིན་གཙོ་བོ་ར་བཅའ་ཁྲིམས་འདི་དགོཔ་ཁག་ཆེ་ཟེར། ད་བཅའ་ཁྲིམས་འདི་འབདཝ་ད་ལུ་ཏེ་ད་རེས་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་འདི་བཞེངས་མི་གི་ནམ་དུས་ལུ་ཏེ་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གི་ལེའུ་འདི་ནང་བཙུགས་ད་པ་ཅིན་དེ་གི་བྱ་བའི་གནད་སྤྱོད་ནང་གཟིགསཔ་འདྲཝ་ཅིག་འབད་བ་ཅིན་ཏེ་དྲུང་ཆེན་ཡིག་ཚང་གིས་མཛད་དགོ་པའི་གི་ཏེ་ཕྱག་ལཱ་དང་ཆ་རྐྱེན་འདི་ཚུ་ག་ཅི་ཨིན་ན་མ་བྱ་བའི་གནད་སྤྱོད་ནང་ཧིང་སངས་ས་སྦེ་ཚུད་དེ་ཡོད་ཟེར་ཞུ་ནི་ལགས། ད་བྱ་བའི་གནད་སྤྱོད་འདི་ལུ་ཁྲིམས་ཀྱི་དབང་ཚད་འདི་ཞུ་བྱིན་དགོ་པ་ཅིན་ཏེ་བཅའ་ཁྲིམས་འདི་ཨིན་ཅི་མིན་ཅི་དགོ་པས་ཟེར་ཅིག་དེ་གིས་ཨིན་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ད་ཞི་གཡོག་གི་བཅའ་ཁྲིམས་ཀྱི་ཏེ་རྒཔོ་ཚུ་ནི་བཟུམ་སྦེ་མ་པ་དེ་སྦེ་མཇལཝ་མས། ཨིན་རུང་ང་བཅས་ཚོགས་ཆུང་གིས་འབད་བ་ཅིན་ཏེ་ད་སྤྱིར་བཏང་གི་ཞི་གཡོག་གིས་འབད་བ་ཅིན་ཏེ་རྒཔོ་ཚུ་ནི་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། སྤྱིར་བཏང་གི་ཞི་གཡོག་འབད་བ་ཅིན་ཏེ་ད་དཔེར་ན་ལྷན་རྒྱས་གཞུང་ཚོགས་ཀྱི་མེན་པར་ཕར་ ཤེས་རིག་ལྷན་ཁང་གི་ཏེ་དྲུང་ཆེན་བཟུམ་ཅིག་འབད་བ་ཅིན་ཤེས་རིག་ལྷན་ཁང་དང་འབྲེལ་འབྲེལ་བའི་གི་འགན་ཁུར་དང་འགན་དབང་དབང་ཚད་འདི་དང་འཁྲིལ་ཏེ་མ་གཏོགས་ཏེ་ལྷན་རྒྱས་གཞུང་ཚོགས་དང་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་འདི་འབད་བ་ཅིན་ལྷན་རྒྱས་གཞུང་ཚོགས་ཀྱི་འགན་ཁུར་འགན་དབང་དབང་ཚད་འདི་སོ་སོ་སྦེ་འབདཝ་ད་དེ་གཉིས་ཨ་ཙི་འགལ་མི་ཚུགས་ནི་བཟུམ་སྦེ། དེའི་ནང་དོན་ཉིད་ལས་ད་ཅི་ནཱ་གོང་ལུ་འཐུས་མི་ཚུ་གིས་ཞུ་དེ་ལགས། ཏེ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཏེ་བཅའ་ཁྲིམས་དེ་ནང་འབད་རུང་ལེའུ་13པའི་ནང་དྲུང་ཆེན་ཡིག་ཚང་འདི་ཚུད་དེ་འདུག། ཏེ་དེ་དང་འདྲཝ་སྦེ་ར་ཏེ་ང་བཅས་ར་རྒྱལ་ཡོངས་ཚོགས་འདུ་གི་ཏེ་བཅའ་ཁྲིམས་འདི་ནང་ལུ་ཏེ་དེ་སྦེ་ཚུད་དེ་འདུག་ཟེར་ཞུ་ནི་ལགས། དེ་འབད་ནི་འདི་གིས་ང་བཅས་ཀྱིས་འབད་བ་ཅིན་དཔེར་ན་ད་ལྷན་རྒྱས་གཞུང་ཚོགས་ཀྱི་བཞུགས་རིམ་གྱི་སྐབས་ལུ་གྲོས་གཞི་བཙུགས་ཐངས་དེ་ལས་བཏུབ་མ་བཏུབ་ཏེ་གྲོས་ཆོད་འདི་ཚུ་ཏེ་གསུང་གྲོས་གནངམ་ད་ལུ་ཟིན་བྲིས་འཐབ་སྟེ་གིས་སྦེ་གྲོས་ཆོད་འདི་ཚུ་བཏོན་ཏེ་འབད་རུང་ཏེ་ཕར་འབྲེལ་བ་ཡོད་པའི་ལྷན་ཁག་དང་ལས་སྡེ་འདི་ཚུ་ལུ་བཀྲམ་སྤེལ་འབད་ནི་དེ་ལས་ཕར་ལས་བསྟར་སྤྱོད་འདི་ཚུ་འབད་ཡི་ག་མེད་པ་འདི་ཚུ་འབད་ནི་ག་ར་ཏེ་ཕྱག་ལཱ་དྲུང་ཆེན་ཡིག་ཚང་གིས་འབད་བ་ལས་བརྟེན་ཏེ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་དེ་ནང་ལོགས་སུ་སྦེ་དགོཔ་འདུག། ཨིནམ་ད་ལུ་ཏེ་ཕར་ཞི་གཡོག་ལྷན་ཚོགས་ནང་ལུ་ཚུད་དེ་ཡོད་པའི་གི་ཏེ་འགན་ཁུར་དང་འགན་དབང་འདི་ཚུ་ག་ར་ཚུད་དེ་མེད་ཟེར་ཞུ་ནི་ལགས། དེ་ནང་ལུ་དྲུང་ཆེན་ཡིག་ཚང་ལྷན་རྒྱས་གཞུང་ཚོགས་དང་འབྲེལ་བ་ཡོད་པའི་གི་ཏེ་ཁོང་ར་གི་ཕྱག་ལཱ་མཛད་དགོཔ་འདི་ཚུ་རྐྱངམ་ཅིག་མ་གཏོགས་ཏེ་དེ་གནམ་མེད་ས་མེད་རེ་རེ་བཞིན་དུ་ཕར་ཞི་གཡོག་གི་བཅའ་ཁྲིམས་ནང་ཡོད་མི་འདི་ཚུད་དེ་མེད། དེ་འབད་ནི་འདི་ང་བཅས་འདི་དགོཔ་སྦེ་མཇལ་ཡི། ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་དེ་ནང་ལེའུ་སོ་སོ་སྦེ་བཙུགས་དགོ་པའི་གི་དོན་དག་འདི་དེ་ཨིན་ཟེར་ཞུ་ནི་ལགས། ཨིན་རུང་ད་ཚོགས་མི་ཡོངས་ཀྱིས་ཏེ་ཐུགས་ཐག་ག་ཅི་བཅད་ན་ཏེ་ཡང་ཅིན་ནང་འཁོད་ཀྱི་གསུང་གྲོས་ནང་གནང་ན་ཁྲི་ཁ་ལས་བཀའ་དང་འཁྲིལ་ཏེ་གིས་སྦེ་ཕྱག་ཞུ་གེ་ཟེར་ཞུ་ནི་ལགས། ལགས། ད་གནད་དོན་དེ་གི་ཐད་ཁར་ཡོདཔ་ད་ལེའུ་སྦེ་ར་དགོཔ་མ་དགོཔ་གི་རྩོད་བསྡུར་བྱུང་སྦེ་འབདཝ་ད་ད་གལ་སྲིད་ག་དེམ་ཅིག་སྦེ་མ་དགོཔ་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ནཱ་ལས་མར་དོན་ཚན་ཚུ་གསུང་གྲོས་གནང་སྟེ་གིས་ཏེ་ཁུངས་མེདཔ་བཟུམ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་དགོཔ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་དོན་ཚན་རེ་རེ་བཞིན་དུ་སྦེ་འགྱོ་དགོཔ་དེ་གལ་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ད་ལེའུ་དགུ་པ་དེ་གི་ཐད་ཁར་ཡོདཔ་ད་ཏེ་ནཱ་ལུ་མ་དགོཔ་སྦེ་ཞུ་ཡང་ཞུ། དེ་ལས་རྒྱབ་སྐྱོར་ཡང་ཕུལ་ཏེ་ལ་ལུ་གིས་དེ་ལས་དགོཔ་སྦེ་ཞུ་སྟེ་དོ་རུང་འཐུས་མི་གཞན་གྱིས་དགོཔ་སྦེ་ར་དེ་ལས་ཚོགས་ཆུང་གི་ཁ་ཐུག་ལས་འབད་རུང་རྒྱབ་ཁུངས་ཚུ་བཀོད་དེ་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཐད་ཀར་དུ་དོན་ཚན་གུ་མ་འགྱོ་ཧེ་མ་ལེའུ་དགུ་པ་འདི་ད་དགོ་ཟེར་བ་ཅིན་ཏེ་ཕྱག་ཡར་བསལ་གནང་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ནཱ་ལས་མར་ད་འཕྲོ་མཐུད་དེ་གིས་སྦེ་ང་བཅས་དོན་ཚན་གུ་གསུང་གྲོས་གནང་གེ་ཟེར་ཞུ་ནི་ལགས། གལ་སྲིད་ག་དེམ་ཅིག་སྦེ་ལེའུ་དགུ་པ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་ཟེར་མི་འདི་ནཱ་ཚོགས་ཆུང་གིས་ཕུལ་དོ་བཟུམ་སྦེ་ར་ལེའུ་དགུ་པ་འདི་ནང་ལུ་ལེའུ་དགུ་པ་འདི་དགོ་ཟེར་བ་ཅིན་ཕྱག་ཡར་བསལ་གནང་ལགས། ཏེ་ཐོན་སྲིད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ནཱ་ལས་མར་ད་དོན་ཚན་རེ་རེ་བཞིན་དུ་སྦེ་བྱོན་གེ་ཟེར་ཞུ་ནི་ལགས། ད་ལྟོ་ཕྱག་འཚལ་དགོ་མི་འདི་ད་ཅི་ཞུ་དོ་བཟུམ་ཨིན། གལ་སྲིད་ག་དེམ་ཅིག་སྦེ་ཕྱག་འཚལ་མི་འདི་ཉུང་སོངམ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ནཱ་དོན་ཚན་གསུང་གྲོས་གནང་ནི་གུ་དུས་ཚོད་འཕྲོ་བརླག་གཏང་དགོཔ་མིན་ནུག་ལགས། ཏེ་ད་ཕྱག་མངམ་ལས་བརྟེན་ཏེ་གིས་སྦེ་ཏེ་དྲུང་ཆེན་ཡིག་ཚང་གི་ལེའུ་འདི་དགོཔ་སྦེ་ར་དེ་སྦེ་ཐོན་ཡར་སོ་ཡི་ཟེར་ཞུ་ནི་ལགས། ད་དོན་ཚན་72གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། དོན་ཚན་73ལགས། 73གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཕྱག་ཡར་བསལ་གནང་ཟེར་ཞུ་ནི་ལགས། མེད་པ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡི་ལགས། དོན་ཚན་74ལགས། དོན་བཞི་པ་འདི་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཕྱག་ཡར་བསལ་གནང་ལགས། དགོངསམ་མ་ཁྲེལ་ལགས། ཐོ་བཀོད་མཛད་གནང་ལགས། མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡི་ལགས། དོན་ཚན་75ལགས། ལྔ་པ་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་གནང་ལགས། ཁྱད་ལྡན་གྱི་འཐུས་མི་བཀྲ་ཤིས་དབངམོ་གི་ཁ་ཐུག་ལས་ཞུ་གནང་ལགས། བཀའ་དྲིན་ཆེ་ལགས། མི་རྗེ་ཁྲི་འཛིན། ལོག་ཤུལ་ལོག་ཤུལ་ར་ཞུ་དགོ་པས་ལགས། ད་མ་པ་ད་ཅི་ལེའུ་འདི་དགོཔ་སྦེ་ར་ཡར་སོ་ཡི། ཏེ་འདི་ད་མ་མེད་ཐོག་ལས་ཏེ་ང་ར་ཁ་ཐུག་ལས་འབད་དེ་སྟབས་མ་བདེཝ་མེད་ཟེར་ཞུ་ནི་ལགས། ད་ད་ཅི་མ་པ་ཚོགས་ཆུང་གི་འཐུས་མི་གིས་ཞུ་དོ་བཟུམ་ཅིག་འབད་བ་ཅིན་ཏེ་གཞན་བཅའ་ཁྲིམས་ནང་སྦེ་ག་སྦེ་གནམ་མེད་ས་མེད། དེ་ལས་གཞན་བཅའ་ཁྲིམས་ང་བཅས་རྒྱལ་ཡོངས་ཚོགས་སྡེ་གི་བཅའ་ཁྲིམས་བཟུམ་ཅིག་འབད་དེ་འབད་ཟེར་ཅི་ར་དེ་བཟུམ་གྱི་ཁྱད་དེ་གིས་འདུག་ཟེར་ཨིན་མས། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་ཏེ་གཅིག་མཚུངས་སྦེ་ར་བཟོ་ནི་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཚོགས་སྡེ་གི་བཅའ་ཁྲིམས་བཟུམ་ཅིག་འབད་བ་ཅིན་ཏེ་མ་པ་དྲུང་ཆེན་ཡིག་ཚང་ཟེར་དེ་གི་ཁྱད་དེ་གིས་ཡོད། དེ་འབདཝ་ད་ལུ་དྲུང་ཆེན་ཡིག་ཚང་གི་འདི་ཏེ་ཡོངས་ཁྱབ་དྲུང་ཆེན་གྱིས་སྦེ་འགོ་ཁྲིདཔ་གི་འོག་ལུ་ཏེ་དྲུང་ཆེན་གྱི་ཡིག་ཚང་ཡོད་ཟེར། དེ་ལས་ཏེ་བར་ན་ཀོ་ལི་གི་ཏེ་དྲུང་ཆེན་ཡིག་ཚང་གི་ཏེ་དབང་ཚད་ག་ཅི་ཡོད་ལོ། ཏེ་ག་ཅི་ལོ། ལས་སྡེ་ལས་གཡོགཔ་འདི་ཚུ་ག་དེ་སྦེ་བཙུགས་ནི་ཨིན་ན་ཨ་ནི་འདི་ཚུ་ག་ཅི་ཚུད་དེ་མེད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་འབད་བ་ཅིན་ཏེ་73པ་དང་74པ་དང་75པ་འདི་ཏེ་མ་ཚུད་དེ་འབད་དེ་འབད་རུང་ར་ཏེ་ཕྲང་ཕྲང་ས་ཏེ་མ་པ་ཏེ་ལཱ་གཡོག་ལཱ་འགན་འདི་མ་པ་བྱ་སྒོ་འདི་ཚུད་དགོཔ་ཨིན་ཟེར་བ་ཅིན་ཏེ་72པ་བཞག། དེ་ལས་ཕྲང་ཕྲང་ས་76པ་ལས་ཏེ་ཞབས་ཏོག་ཅིག་འབད་བ་ཅིན་ཏེ་གཅིག་མཚུངས་ཡར་འགྱོ་ནི་ཨིན་མས་ཟེར་ཞུ་ནི་ལགས། དེ་དང་པ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ད་ལྟོ་གི་དོན་ཚན་74པ་ཨིན་མས། དེ་འདི་དབང་ཚད་ག་ཅི་ཅིག་མས་ག་ཟེར་བ་ཅིན་ང་བཅས་ལྷན་རྒྱས་གཞུང་ཚོགས་ཀྱི་དེ་ནང་ལུ་ད་མི་ངོམ་འདི་ཚུ་ཏེ་གསར་བཙུགས་འབད་དེ་འབད་དེ་འབད་ཅི་རུང་ཏེ་འཛིན་སྐྱོང་འཐབ་པའི་སྐབས་འདི་ལུ་ཏེ་མ་པ་ང་ར་གིས་ཏེ་ཨ་ནེ་སྦེ་ཧ་གོཝ་མས་ལགས། ད་ཞི་གཡོག་ལྷན་ཚོགས་དང་གཅིག་ཁར་གྲོས་བསྟུན་གྱི་ཐོག་ལས་ཟེར་རྐྱངམ་ཅིག་མ་གཏོགས་ཅིག་ཏེ་ག་ར་ཞི་གཡོགཔ་ཨིནམ་འདྲཝ་ཅིག་འབད་བ་ཅིན་འགྲིག་བཏུབ་ཟེར་དགོཔ་མེད་ཟེར་ཞུ་ནི་ལགས། ཞི་གཡོགཔ་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་ཞི་གཡོག་གི་བཅའ་ཡིག་འདུག་ལགས། ཏེ་ཨ་ནི་དང་འཁྲིལ་ཏེ་གིས་འབདཝ་མ་གཏོགས་ཅིག་ཏེ་ལོགས་སུ་སྦེ་ཏེ་རུང་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གིས་སྦེ་ཏེ་ལོགས་སུ་སྦེ་ཏེ་ཨ་ནེ་སྦེ་གི་དབང་ཚད་འདི་བྱིན་ནི་གི་འདི་ཏེ་ཨ་ཙི་ཅིག་སྟབས་མ་བདེཝ་ཅིག་ར་བྱུངམ་མས་ཟེར་ཞུ་ནི་ལགས། ཏེ་འདི་དང་འདྲཝ་སྦེ་75པ་ཡང་ཨ་ནེ་སྦེ་ར་ཨིན་ལགས། ཏེ་ང་རའི་ཁ་ཐུག་ལས་འདི་ཏེ་བཅའ་ཁྲིམས་འདི་རུང་རྒྱལ་ཡོངས་ཞི་གཡོག་ལྷན་ཚོགས་ལུ་བཅའ་ཁྲིམས་ཨིན། འདི་དང་འཁྲིལ་ཏེ་གིས་འབདཝ་མ་གཏོགས་ཅིག་ཏེ་ལོགས་སུ་སྦེ་བྱིན་ནི་གི་འདི་ང་རའི་ཁ་ཐུག་ལས་ཏེ་གནམ་མེད་ས་མེད་དོགས་པ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ཆུ་ཁ་གི་ཆེ་བསྟོད་ཅན་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ། མི་རྗེ་ཁྲི་འཛིན་མཆོག་གིས་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ང་ར་ཞུ་ནི་མི་འདི་ང་བཅས་ར་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་གིས་ཞུ་མི་འདི་ལུ་རྒྱབ་སྐྱོར་བཟུམ་སྦེ་ད་དོན་ཚན་75འདི་འདི་ནང་ལུ་དགོཔ་འདུག་ག་ཟེར། ཏེ་དེ་སྦེ་ཞུ་དགོ་མི་འདི་ད་འདི་ནང་ལུ་དོན་ཚན་75འདི་ནང་ལུ་ལོགས་སུ་སྦེ་ར་ཏེ་ང་བཅས་ར་བློན་ཆེན་གྱི་ཡིག་ཚང་གི་འོག་ལུ་ད་ཞི་གཡོགཔ་མེན་མི་གི་ཁྱད་རིག་ཅན་མི་གི་གྱངས་ཁ་ཡང་འདི་ནང་ལུ་བཀོད་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་ར་གིས་ལེགས་ཤོམ་སྦེ་མཇལ་སྦེ་བལྟ་སྦེ་འབདཝ་ད་ལུ་ད་གཞན་མི་གི་བཅའ་ཡིག་ནང་ལས་ཕར་མཇལ། ཏེ་ད་ལྟོ་ནཱ་གི་དགོངས་དོན་བལྟ་སྦེ་ཏེ་དང་པ་འདི་ནང་ལུ་ཏེ་གཞི་བཙུགས་འབད་ནི་གི་དབང་ཚད་ཅིག་ཕུལ། དེ་ལས་མི་གི་གྱངས་ཁ་ཅིག་དེ་སྦེ་ཕུལ་སྦེ་འབདཝ་ད་ལུ་ཏེ་ད་ཅི་གོང་ལུ་ཞུ་མི་གི་འཐུས་མི་གི་རྒྱབ་སྐྱོར་བཟུམ་སྦེ་ད་འདི་ཚུ་ཞི་གཡོགཔ་སྦེ་སྦེ་ཐོན་སོང་པ་ཅིན་ཏེ་བཅའ་ཡིག་གཞན་ཁ་ལས་ཕར་བཀབ་སྟེ་འདུག་ཟེར་ཞུ་ནི་ལགས། འདི་མ་ཚད་ང་བཅས་ར་གི་ལྷན་རྒྱས་གཞུང་ཚོགས་ཀྱི་བཅའ་ཡིག་འདི་ནང་ར་ག་ར་གསལ་རི་རི་སྦེ་བཀོད་དེ་འདུག་ལགས། ད་དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་གི་དོན་ཚན་51 52 53 འདི་དང་གཅིག་ཁར་ལུ་55དང་56 58པ་ནང་ལས་ཕར་ལུ་ཡང་ད་ག་དེམ་ཅིག་སྦེ་ཁྱད་རིག་དང་ལྡན་པའི་གི་ལས་བྱེདཔ་དགོཔ་འདྲཝ་ཅིག་འབད་བ་ཅིན་འདི་ཚུ་ག་ར་ཞི་གཡོག་ལྷན་ཚོགས་དང་དྲུང་ཆེན་ཡིག་ཚང་གི་ཁ་ཐུག་ལས་སྦེ་ད་འདི་གི་རྒྱབ་སྐྱོར་ཕུལ་དགོཔ་སྦེ་འདུག་ཟེར་ཞུ་ནི་ལགས། འདི་བ་ཡང་ལྷག་སྦེ་ང་བཅས་ར་གི་དོན་ཚན་74པ་76པ 8པ་ནང་ལས་ཕར་ལུ་ཡང་ད་ཨ་ནི་གི་དགོས་མཁོ་དང་འཁྲིལ་ཏེ་གིས་སྦེ་ང་བཅས་ར་ཞི་གཡོག་ལྷན་ཚོགས་ཀྱིས་སྦེ་གཞུང་ལུ་རྒྱབ་སྐྱོར་ཕུལ་དགོཔ་སྦེ་ད་གསལ་རི་རི་སྦེ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་དོན་ཚན་འདི་ལོགས་སུ་སྦེ་ར་ནཱ་འཁོད་དགོཔ་འདུག་ག་ཟེར། དོན་ཚན་ལོགས་སུ་སྦེ་འཁོད་ཆི་བ་ཅིན་ཨ་ནི་གཞན་མི་དོན་ཚན་ནང་ལས་ཕར་ཡོད་མི་འདི་ཚུ་ཏེ་ག་ར་ང་བཅས་ར་ཨིང་སྐད་ནང་འབད་བ་ཅིན་ཌུབ་ལི་ཀེ་ཤཱན་བཟུམ་སྦེ་ཏེ་དེ་སྦེ་མཇལཝ་མས་ཟེར་ཞུ་ནི་ལགས། ད་དོན་ཚན་འདི་གིས་སྦེ་གཞན་མི་གི་དོན་ཚན་ནང་ལས་ཕར་ཡོད་མི་འདི་ཚུ་ག་ར་ལྷད་དོ་བཟུམ་སྦེ་འཇམ་ཏོང་ཏོ་བཟོ་དོ་བཟུམ་སྦེ་དེ་སྦེ་མཇལཝ་མས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ཅི་ང་ར་གི་དྲུང་ཆེན་ཡིག་ཚང་འདི་ཏེ་འདི་ནང་ལུ་བཀོད་དགོ་པའི་གི་ཏེ་ད་འདི་འོས་འབབ་འདི་མཇལ་ཡི། ཨིན་དེ་ར་འབད་རུང་དོན་ཚན་75པ་ནང་ལྷོདཔ་ད་ལུ་འདི་དམིགས་བསལ་སྦེ་ཏེ་འགན་ཁུར་ཐེབས་སྦེ་ར་དབང་ཚད་ཐེབས་སྦེ་ར་བཀོད་དཔ་འདྲཝ་ཅིག་འབད་བ་ཅིན་ཏེ་གཞན་མི་དོན་ཚན་ནང་ལས་ཕར་ལུ་ཡང་ཏེ་དུམ་གྲ་རེ་དཀའ་ངལ་ཏེ་མཇལ་དོ་བཟུམ་སྦེ་དེ་སྦེ་ཚོར་ཡི་ཟེར་ཞུ་ནི་ལགས། ད་དཔེ་བཟུམ་ཅིག་སྦེ་ཐུང་ཀུ་སྦེ་ཞུ་བ་ཅིན་ལེའུ་དྲུག་པ་ནང་ལུ་ང་བཅས་ར་གི་ཀུན་སྤྱོད་རྣམ་གཞག་གི་སྐོར་ལས་འདུག་ལགས། དེ་ལས་དེ་བཟུམ་སྦེ་དོན་ཚན་78པ་གི་རྩ་ཚན་གསུམ་པ་ནང་ལུ་ལྷན་རྒྱས་གཞུང་ཚོགས་དང་གནས་སྐབས་གཞུང་གི་ཡིག་ཆ་ག་ར་གི་བདག་གཉེར་ཨིནམ་མ་ཚད་ཟེར་མི་ཚུ་འདི་ནང་བཀོདཔ་ད་ལུ་ད་ང་བཅས་ཀྱིས་འདི་ནང་ལོགས་སུ་སྦེ་ར་སྤྱི་གཡོགཔ་འབད་རུང་ཞི་གཡོགཔ་འབད་རུང་ཏེ་འདི་ནང་ག་དེ་འཁོད་དེ་འབད་རུང་ར་ང་བཅས་ར་གཞུང་གི་ཁ་ཐུག་ལས་སྦེ་ཏེ་གདམ་བསྐོ་དང་བསྐོ་བཞག་ཐེབས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་གནས་སྐབས་གཞུང་གི་སྐབས་ལུ་ཡང་དཀའ་ངལ་མི་ཐོན་ག་ཟེར། ད་ཨ་ནི་ཚུ་ཡང་ད་ལྟོ་ང་བཅས་ར་སྔོན་གོང་ལས་ར་ཏེ་ཐུགས་བསམ་བཞེས་དགོཔ་འདི་ཁག་ཆེ་ནི་མས་ཟེར། ད་དེ་འབདཝ་ལས་བརྟེན་ཏེ་གིས་སྦེ་ད་དོན་ཚན་75པ་འདི་ད་འདི་ནང་ལུ་བཙུགས་དགོཔ་འདྲཝ་ཅིག་འབད་བ་ཅིན་ང་ར་ལས་འདི་ད་དུམ་གྲ་ཅིག་དོགས་པ་ཡོད། ད་ཨ་ནི་ང་བཅས་ར་ཚོགས་ཆུང་གི་ཁ་ཐུག་ལས་མ་གཞི་གི་ཁུངས་དང་དགོས་པ་ཏེ་མ་བཏུབ་བཏུབ་སྦེ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལོགས་སུ་སྦེ་ཡོདཔ་འོང་། ཨིན་རུང་ར་འདི་དུམ་གྲ་ཅིག་བསྟུན་གྲོས་མཐིལ་ཕྱིན་སྦེ་གནང་ཐབས་ཅིག་ཡོད་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། གཞལམ་སྒང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ་ལགས། ད་ དོན་ཚན་75པ་འདི་ལྷོདཔ་ད་ལུ་དུམ་གྲ་ཅིག་ད་75དང་72བལྟ་མི་བཏུབ་མས་ཟེར་ཞུ་ནི་ལགས། 72ནང་ང་བཅས་ག་དེ་སྦེ་ཡར་ད་ཅི་གྲོས་ཐག་ཆོད་ཆོདཔ་ཟེར་བ་ཅིན་ཏེ་ཞུ་གཡོགཔ་བཙུགས་ཏེ་ཡོད་པས་ཟེར། ཏེ་དེ་ག་ར་ཏེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱི་འགོ་ཁྲིདཔ་ཐོག་ཞུ་གཡོགཔ་བཙུགས་ཏེ་ཡོད་པས། ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གཅིག་དགོ་ཟེར་སྐབས་ལུ་ཏེ་ག་ར་ཞུ་གཡོགཔ་གིས་སྦེ་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་ཡི་ཟེར་ཞུ་ནི། ཏེ་75ནང་ལྷོདཔ་ད་ལུ་ཏེ་ད་འདི་ནང་ལུ་གལ་སྲིད་ག་ཨིནམ་ཅིག་སྦེ་ཏེ་ཞུ་གཡོགཔ་གི་ཏེ་ཁྱད་ཆོས་ཡོད་མི་མེད་མི་ཚུ་ཡོདཔ་འདྲཝ་འབད་བ་ཅིན་ཚོགས་ཆུང་ཁ་ཐུག་ལས་འབད་བ་ཅིན་ང་རའི་གོ་བ་ལེན་དོ་བཟུམ་འབད་བ་ཅིན་ཏེ་མི་གྲངས་གསུམ་དེམ་ཅིག་ཏེ་མར་ལས་ཏེ་དྲུང་ཆེན་ཡིག་ཚང་གིས་བསྐྱལ་ཆོག་ཟེར་མི་ཅིག་ཨིན་པས། ཏེ་དུམ་གྲ་ཅིག་འདི་ནང་ད་ང་ར་གི་རྒྱབ་སྐྱོར་འདི་དུམ་གྲ་ཅིག་ནཱ་ཚོགས་ཆུང་ནས་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་འདི་མ་མཐུན་ནི་འབད་དོ་རུང་འདི་ནང་ལུ་རྒྱབ་སྐྱོར་ཕུལ་དགོཔ་ཅིག་འདུག་ཟེར་མི་ཞུ་མི་འདི་དེ་ད་ལུ་ག་ཅི་ཟེར་བ་ཅིན་ད་ཁྲིམས་ཀྱི་ཏེ་ང་གིས་འབད་བ་ཅིན་རྒྱབ་སྐྱོར་གྲོས་དཔོན་ལུ་ཕུལ་ནི་ལགས། ཏེ་གྲོས་དཔོན་འདི་ད་ཁྲིམས་ཀྱི་གྲོས་དཔོན་འདི་རྩོད་དཔོན་ཡོངས་ཁྱབ་སྦེ་ཏེ་ད་ལྟོ་ཨ་ནི་སྦེ་བསྐོས་ཏེ་ཡོད་ཟེར་ཞུ་ནི། ད་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གི་དྲུང་ཆེན་འདི་ང་ར་གི་བསམ་འཆར་བཟུམ་འབད་བ་ཅིན་ཏེ་རོགས་སྲིད་དོན་གྱི་གྲོས་དཔོན་བཟུམ་ཅིག་སྦེ་ཏེ་གོ་བ་ལེན་དགོ་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་བློན་ཆེན་གྱིས་ཕར་གྲོས་འདེབས་ཕུལ་བཞིན་དུ་སྦེ་ཏེ་རོགས་དྲུང་ཆེན་སྦེ་ཏེ་མངའ་བདག་རིན་པོ་ཆེ་བསྐོ་བཞག་གནང་མི་ཨིན་པས། ད་འདི་བཟུམ་སྦེ་ཏེ་དཔལ་འབྱོར་གྱི་ཏེ་རོགས་གྲོས་དཔོན་བཟུམ་ཅིག་སྦེ་ཏེ་རོགས་བརྡ་བརྒྱུད་ཀྱི་གྲོས་དཔོན་བཟུམ་ཅིག་སྦེ་ཏེ་ཨ་ནི་བཟུམ་གྲོས་དཔོན་གྱི་རིགས་ནང་འབད་བ་ཅིན་དོན་ཚན་ཨ་ནི་ནང་ལུ་ཏེ་ཁ་གསལ་ཏེ་སྦེ་ཏེ་གྲོས་དཔོན་བསྐོ་ཆོག་པའི་གི་བཙུགསམ་དེམ་ཅིག་འབད་ད་པ་ཅིན་ཏེ་ང་ར་ཧ་ལམ་རྒྱབ་སྐྱོར་ཡོད་ཟེར་ཞུ་ནི། ཏེ་ཚོགས་ཆུང་ད་ལྟོ་ག་ཨིནམ་བཟུམ་ཅིག་འདི་དུམ་གྲ་ཅིག་སྟབས་མི་བདེ་ཟེར་ཞུ་ནི་ལགས། གྲོས་དཔོན་གྱི་དོན་ལས་འབད་བ་ཅིན་སྟབས་བདེ། ཏེ་གྲོས་དཔོན་གྱི་ཕྱག་ལཱ་འདི་ཏེ་གདོང་བཟང་སྟེ་སྦེ་ཏེ་གནང་ནི་མེན། ཏེ་ཕར་ཏེ་གྲོས་དཔོན་གྱི་ཕྱག་ལཱ་འདི་ཏེ་རྒྱབ་ཤུལ་ཤུལ་ནང་ལུ་སྦེ་ཏེ་བློན་ཆེན་ལུ་ཏེ་རོགས་གྲོས་དཔོན་གྱི་ཕྱག་ལཱ་མཛད་ནི། གདོང་མ་བཟང་ཞིནམ་ལས་ཏེ་ཞུ་གཡོགཔ་གི་ཕྱག་ལཱ་མཛད་མི་ཚུ་ལུ་ཏེ་གནོད་པ་ག་ནི་མི་འོང་ཟེར་ཞུ་ནི་ལགས། ཏེ་ཨ་ནི་ང་ར་གི་བསམ་འཆར་འབད་བ་ཅིན་ད་ཨ་ནི་གྲོས་དཔོན་ཏེ་བཙུགསམ་དེམ་ཅིག་ཏེ་བསྐོ་ཆོག་པའི་གི་ཏེ་ཨ་ནི་འདི་ང་བལྟ་བ་ཅིན་སྟབས་མ་བདེཝ་ཅིག་མེན་ཟེར་ཞུ་ནི་ལགས། ལགས་སོ། སྤ་རོ་གི་ཁྱད་ཆོས་ཀྱི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ཁྲི་འཛིན་ཡང་བསྐྱར་དུ་གོ་སྐབས་གནང་མི་འདི་ལུ། ད་མ་པ་མ་གཞི་ང་ར་ད་ཅི་འདི་ཞུ་ཞུཝ་ཨིན། ཏེ་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་ཏེ་བཅའ་ཡིག་འདི་གསུང་གྲོས་གནངམ་ད་འདི་ནང་ཏེ་ང་བཅས་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་གི་ཏེ་དྲུང་ཆེན་གྱི་ཡིག་ཚང་འདི་འདི་ནང་དགོཔ་མིན་འདུག་ཟེར་ང་ར་ད་ཅི་རྒྱབ་སྐྱོར་ཕུལ་ཡི། ཨིན་རུང་ཏེ་ད་དམངས་གཙོ་རིང་ལུགས་འབད་དགོ་རུང་ང་བཅས་ར་ཨ་ནེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་ནཱ་ཚོགས་མང་གིས་ཏེ་རོགས་ག་ར་གིས་ཏེ་མཁྱེན་རྒྱ་རྒྱ་ཆེཝ་སྦེ་གཟིགས་ཏེ་སྦེ་ཏེ་འདི་ནང་དགོཔ་སྦེ་ར་ཏེ་འཐུས་ཏེ་ཡར་སོ་ཡི། ཏེ་འདི་ལུ་ང་རའི་ཁ་ཐུག་ལས་ངོས་ལེན་དང་ཏེ་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཨིན་རུང་ད་ནི་ང་བཅས་འདི་ནང་དགོཔ་བཟུམ་ཅིག་འདྲཝ་འབད་བ་ཅིན་ད་ད་ལྟོ་དོན་ཚན་75གི་ཁྱད་པར་ལྷོདཔ་ད་ང་བཅས་ཀྱི་དྲུང་ཆེན་གྱི་ཡིག་ཚང་གི་ཁ་ཐུག་ལས་སྦེ་འབྲུག་གི་བློན་ཆེན་གྱི་ཡིག་ཚང་ནང་ལུ་ཏེ་ད་ང་བཅས་ཀྱི་ཁྱད་རིག་ཅན་གྱི་མི་ཏེ་ཨ་ནི་མི་ངོམ་གསུམ་དེ་ཏེ་བཙུགས་ཆོག་ཟེར་ཏེ་ནཱ་ལུ་ང་བཅས་ནཱ་བཀོད་རྒྱ་འབད་ཤོག་ཟེར་ཏེ་རོགས་ནཱ་ཚོགས་ཆུང་གི་ཁ་ཐུག་ལས་ཨ་ནི་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་མི་ངོམ་གསུམ་འདི་ཏེ་ནཱ་བཀོད་ཆོག་ཟེར་ཚོགས་ཆུང་གི་ཁ་ཐུག་ལས་ནཱ་བཀོད་དགོཔ་ད་ཏེ་རོགས་ཚོགས་ཆུང་གི་ཁ་ཐུག་ལས་གཞི་ག་ཅི་ལུ་བཞག་སྟེ་ཏེ་ནི་ནཱ་བཙུགས་བཙུགསཔ་ཨིན་ན། ཏེ་ཨ་ནི་ཅིག་དང་པ་ར་ང་བཅས་ལུ་ཚོགས་མང་ལུ་ཏེ་ནཱ་གིས་གསུང་གནང་ཟེར་ཞུ་ནི་ལགས། ཚོགས་ཆུང་ཁ་ཐུག་ལས། ཏེ་མ་པ་མ་གཞི་ང་རའི་ཁ་ཐུག་ལས་འབད་བ་ཅིན་ཁ་ཙ་ཁ་ཉིནམ་ང་བཅས་ར་ནང་འཁོད་གསུང་གྲོས་ཏེ་ང་གིས་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་ང་བཅས་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཡར་མཐོ་ཤོས་གསུམ་ལོ་ལྔ་ལོ་བཞི་ལོ་ཟེར་བཞག་དགོཔ་འདུག་ག་ཟེར། ད་ང་བཅས་ཀྱི་དྲུང་ཆེན་གྱི་ཡིག་ཚང་འདི་ར་དགོཔ་སྦེ་ཡོད་པ་ཅིན་ད་ཨ་ནི་གུ་ལྷོདཔ་ད་འདི་མི་ངོམ་ལྔ་བཙུགས་ནོ་གསུམ་བཙུགས་ནོ་གཅིག་བཙུགས་ནོ་ཡང་ཅིན་མ་བཙུགས་པར་བཞག་ནོ། ཏེ་ནི་འདི་རུང་སྐབས་སུ་བབས་པའི་གི་གཞུང་གི་ཏེ་ཁེ་དབང་འབྲུག་གི་བློན་ཆེན་ཏེ་ཁོ་རའི་གི་ཁེ་དབང་སྦེ་བཞག་བཏང་པ་ཅིན་ག་དེ་སྦེ་འཚམས་པས་ག་ཟེར་ང་རའི་ཁ་ཐུག་ལས་ཁ་ཙ་ཁ་ཉིནམ་སྦེ་ཞུ་ཡི། ཏེ་ཨིན་རུང་ད་ལྟོ་ནཱ་ལས་ཚར་ཅིག་ཞུ་དགོ་པས། ཏེ་རུང་ཚོགས་ཆུང་གི་ཁ་ཐུག་ལས་ཏེ་གནམ་མེད་ས་མེད་ཏེ་ཞིབ་འཚོལ་མཛད་མ་བཏུབ་བཏུབ་སྦེ་མཛད་མཛདཔ་ཨིན། ཏེ་ཨ་ནི་རུང་ར་ཁུ་ལུང་ཁུ་ཅིག་ཏེ་ནཱ་གུ་གསུང་ནི་འོང་། ཏེ་ཨ་ནི་ཅིག་ཏེ་གསུང་གནང་ཟེར་ཞུ་ནི་ལགས། ཏེ་ནི་མེན་པ་ཅིན་ངེའི་ཁ་ཐུག་ལས་འབད་བ་ཅིན་ཏེ་ཨ་ནི་གི་ཚད་གཞི་འདི་བཞག་དགོཔ་འདུག་ག་ཟེར་ཨ་ནི་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལྷུན་རྩེ་གི་ཁྱད་ཆོས་ཀྱི་འཐུས་མི་ཁ་ཐུག་ལས་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ། ད་ང་ར་ཧོངས་ཐོག་ལས་འབད་བ་ཅིན་ཏེ་གཞལམ་སྒང་གི་ཞུ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ཨིན། ག་ཅི་སྨོ་ཟེར་བ་ཅིན་ཏེ་ད་ལྟོ་ནཱ་ལུ་ང་བཅས་ར་ཞི་གཡོགཔ་དང་གཅིག་ཁར་ཕྱག་ལཱ་གནང་ནི་མེན་པར་འབད་ཞིན་ན་ཏེ་སྤྱི་གཡོགཔ་སྦེ་ཁོང་ར་ཡང་ཅིན་འབདན་གྲོས་སྟོན་པ་ཡང་ཅིན་འབདན་ཞལ་བཀོད་འབད་མི་སྦེ་གཞུང་ལུ་ཨ་ནི་བཟུམ་ཅིག་འདི་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ནི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་སྤྱི་གཡོགཔ་དང་ཞི་དང་པམ་འདི་ར་ང་བཅས་ར་གིས་གོ་བ་ལེན་དགོཔ་འདི་སྤྱི་གཡོགཔ་དང་ཞི་གཡོགཔ་གི་ཁྱད་པར་འདི་གོ་བ་གནམ་མེད་ས་མེད་རྒྱ་ཆེ་ས་སྦེ་ལེན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་སྦེ་ཨིན། ཨ་ནི་གོ་བ་འདི་ང་བཅས་ར་གིས་གནམ་མེད་ས་མེད་ཏེ་བསྡམས་ཏེ་གིས་སྦེ་གོ་བ་ལེན་དཔ་འདྲཝ་ཅིག་འབད་བ་ཅིན་ནི་གི་སྟབས་མ་བདེཝ་སྦོམ་སྦེ་ར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་ཧོངས་ཐོག་ལས་གྲོས་སྟོན་པ་འབད་དེ་འབད་རུང་འདྲ་ཞལ་བཀོད་པ་འབད་དེ་འབད་རུང་འདྲ་ཨ་ནི་གི་ནང་ལུ་ཏེ་དང་པམ་འདི་ཨ་ནི་ལུ་རྒྱབ་སྐྱོར་ཡོད་ཟེར་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་ར་གི་རྒྱལ་ཁབ་དག་པ་ཅིག་གི་དཔེ་ག་དེ་སྦེ་འདུག་ག་ནི་ཚུ་ཡང་བསྐྱར་ཞིབ་འབད་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ལེ་ཤ་ཅིག་གིས་བསྐྱར་ཞིབ་འབད་ད་འབདཝ་ད་ལུ་ཏེ་རྒྱལ་ཁབ་མང་ཤོས་ནང་ར་ཏེ་ནི་གྲོས་སྟོན་པ་འབད་དེ་འབད་རུང་འདྲ་ཁོང་གི་བསླབ་སྟོན་པ་འབད་དེ་འབད་རུང་འདྲ་ད་ཨ་ནི་བཟུམ་འདི་ཚུ་ཏེ་བཙུགས་པའི་གི་སྲོལ་ག་ཏེ་ལས་ཕར་འདུག་ཟེར་ཞུ་ནི་ཨིན། རྒྱལ་ཁབ་ཞུ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ཡར་རྒྱས་འགྱོ་མི་གི་རྒྱལ་ཁབ་ནང་ལུ་ཡང་འདུག། ཏེ་རྒྱལ་ཁབ་ཉམ་ཆུང་འདི་ཚུ་གི་རྒྱལ་ཁབ་ནང་ལས་ཕར་ཏེ་ག་ར་གི་ནང་ལུ་ཏེ་ཞལ་བཀོད་པ་དང་ཨ་ནི་གནས་སྐབས་ཀྱི་ཨ་ནི་མཁས་མཆོག་དང་མཁས་རིག་གི་བདེན་པའི་གི་མི་ངོམ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ཨིན་ལགས། ད་ང་ར་གིས་རྒྱལ་ཁབ་ག་དེ་ཅིག་དེ་ཅིག་བལྟ་ཡི་ཟེར་བ་ཅིན་ང་གིས་རྒྱལ་ཁབ་ཏེ་ཧ་ལམ་20ལྷགཔ་ཅིག་བལྟ་ཡི་ལགས། ཨ་ནི་ནང་ལུ་ག་དེ་སྦེ་འདུག་ཟེར་བ་ཅིན་ད་ང་བཅས་ར་གི་གྱངས་ཁ་གི་མང་ཉུང་དང་ཏེ་ཕར་ཁྱབ་ཚད་ཀྱི་ཁྱད་པར་མ་གཏོགས་གཞན་རྒྱལ་ཁབ་ནང་ལུ་མེད་མི་གི་དཔེ་འདི་རྩ་དང་པོ་ལས་ར་མིན་འདུག་ཟེར་ཞུ་ནི་ཨིན། ད་ང་བཅས་ར་གི་ཚ་གྱང་འདི་ད་གལ་སྲིད་ག་དེམ་ཅིག་སྦེ་སྤྱི་གཡོག་གི་ནང་ལུ་གཞུང་གཡོག་གི་ནང་ལུ་ང་བཅས་ཀྱི་ཞི་གཡོག་གི་ནང་ལུ་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་སྲིད་ཚོགས་དང་འབྲེལ་བའི་གི་ཕྱག་ལཱ་གི་ཏེ་སྟབས་བདེཝ་མ་བདེཝ་ཐོན་ནི་གི་ཏེ་ང་བཅས་ར་ནང་ལུ་ཡང་གསུང་གྲོས་བྱུང་ཡི། ཏེ་ཨིན་དེ་འབད་དེ་འབད་རུང་ཏེ་ཨ་ནི་གི་གནས་སྟངས་འདི་ཚུ་བཙུགས་ཐངས་ཀྱི་ཁྱད་པར་ལས་འགོ་བཟུང་སྟེ་གི་སྦེ་ཏེ་ལེ་ཤ་ར་འདུག་ཟེར་ཞུ་ནི་ཨིན་ལགས། ཏེ་རྒྱལ་ཁབ་ལ་ལུ་ནང་ཨིནམ་འདྲཝ་ཅིག་འབད་བ་ཅིན་ཞི་གཡོགཔ་ཟེརཝ་ད་ལུ་ཞི་གཡོག་གི་ནང་ལས་ཡང་མར་མདོ་ཆེན་ཚུ་བཙུགས་པའི་གི་དཔེ་ཡང་འདུག་ལགས། ཏེ་ཨ་ནི་བཟུམ་གྱི་གནས་སྟངས་ང་བཅས་ར་ནང་ཏེ་གཞི་བཙུགས་འབད་ནི་མི་འོང་ཟེར་མི་འདི་ཏེ་ང་ར་ཧོངས་ཏེ་ལས་ངེས་རན་ཡོད་ལགས། ཨིནམ་ད་ལུ་ང་ར་ཧོངས་ཏོ་ལས་ཏེ་གཞལམ་སྒང་ལུ་རྒྱབ་སྐྱོར་ཕུལ་དགོ་མི་གི་དམིགས་ཡུལ་དང་དམིགས་པ་ངོ་མ་འདི་ང་བཅས་ར་རྒྱལ་ཁབ་ཀྱི་ནང་ལུ་ཏེ་ཞི་གཡོག་གི་ནང་ལུ་གལ་སྲིད་ག་དེམ་ཅིག་སྦེ་ཏེ་མཁས་རིག་དང་མཁས་མཆོག་ཚང་མི་མེདཔ་འདྲཝ་ཅིག་འབད་བ་ཅིན་ཏེ་རོགས་རོགས་གཞུང་ག་བྱོན་ཏེ་འབད་དེ་འབད་རུང་ཁོང་ལུ་ཞལ་བཀོད་གནང་མི་ཏེ་རེ་རེ་གཉིས་རེ་འདི་བཙུགས་དགོཔ་གལ་ཆེ་ཟེར་ཞུ་ནི་ཨིན། ནི་གི་ཁེ་ཕན་འདི་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་སྐྱོང་སྟེ་སྦེ་ཏེ་ཆབ་སྲིད་སྐྱོང་མི་གི་སྐབས་ལུ་ཏེ་ཨ་ནི་གི་ལེགས་ཤོམ་ཅིག་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཁྱད་པར་སྦོམ་ཅིག་ར་བཟོ་མི་ཚུགས་ག་ཟེར། ད་རེས་ཀྱི་ང་བཅས་ར་གི་ཏེ་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་ཅིག་གསུང་གྲོས་གནངམ་ད་ལུ་ཨ་ནི་གི་ཁྱད་པར་ཅིག་ང་བཅས་ར་གིས་བཙུགས་མ་ཚུགསཔ་འདྲཝ་ཅིག་འབད་བ་ཅིན་མ་འོངས་པ་གི་ནང་ལུ་ཏེ་གཞུང་ང་བཅས་ར་ག་བཟུམ་འོང་ག་ཞུ་མི་ཤེས་ལགས། ད་རེས་ཀྱི་གཞུང་འདི་ཚུ་གིས་གཞུང་དང་པ་གིས་ཏེ་བཙུགས་ཡི། གཞུང་གཉིས་པ་གིས་ཏེ་མ་བཙུགས་ཟེར་ཞུ་ནི་མེད་ལགས། གཞུང་གཉིས་པ་གིས་ཏེ་དེ་ནི་སྦེ་ར་ཏེ་སྟབས་མ་བདེཝ་གི་ཕྱག་ལཱ་ཏེ་དག་པ་རེ་གནང་ཡི། ཏེ་ཨ་ནི་བཟུམ་གྱི་གནས་སྟངས་ཐོན་འགྱོཝ་ད་ལུ་ཏེ་མ་འོངས་པ་གི་གཞུང་ཅིག་གིས་ད་མ་མི་ང་བཅས་ར་གི་ཏེ་མི་བརྒྱ་དང་ཏེ་ཁྲི་སྦེ་བཙུགས་ནི་སྦེ་ཏེ་ཆ་འཇོག་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ང་བཅས་ར་གི་དབྱུག་པ་རྩེ་ས་གི་ས་གོ་ཅིག་མིན་འདུག་ཟེར། ཨ་ནི་གི་ནང་ལུ་ཡང་ཏེ་ད་སྤ་རོ་གི་ཞུ་དོ་བཟུམ་ཨིནམ་འདྲཝ་ཅིག་འབད་བ་ཅིན་ཏེ་གྱངས་ཁ་ཅིག་མེདཔ་འདྲཝ་ཅིག་འབད་བ་ཅིན་ཨ་ནི་གིས་ལེགས་ཏེ་ཕན་རླབས་ཅིག་ཆེ་ནི་མས་ཟེརཝ་ད་ལུ་ཏེ་ཨ་ནི་གི་ཚ་གྱང་ཅིག་ང་བཅས་ར་གིས་ག་དེ་སྦེ་ཏེ་ལེགས་བཅོས་ཅིག་འབད་ཚུགས་ག། ཨ་ནི་གི་སྟབས་བདེ་ཏོག་ཅིག་ང་བཅས་ཀྱིས་ག་དེ་སྦེ་སེལ་ཚུགས་ག། དང་པ་ང་བཅས་ར་གི་བཅའ་ཡིག་འདི་གིས་ཏེ་གཞུང་ག་ར་བྱོན་ཏེ་འབད་དེ་འབད་རུང་ཁོང་ལུ་ཏེ་དབྱུག་པ་བཤེད་ས་གི་ས་གོ་ཅིག་དང་ཁོང་ལུ་ཁེ་ཕན་ཡོདཔ་བཟོ་ས་ཅིག་ཏེ་ང་བཅས་ར་གི་བཅའ་ཡིག་ནང་ལུ་བཙུགས་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་གི་ཁེ་ཕན་སྤྱོད་ཞིན་ན་ང་བཅས་ར་མ་འོངས་འབྲུག་རྒྱལ་ཁབ་འདི་ད་ལྟོ་ཡོད་པའི་གི་ནང་ལས་ཏེ་མ་འོངས་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་བཟོ་ནི་གི་གོ་སྐབས་དང་ཏེ་ཡར་རྒྱས་ཀྱི་འགྱུར་བ་ལུ་ཕན་རླབས་ཅིག་མི་ཆེ་ག་མནོ་སྟེ་གི་སྦེ་ཏེ་ང་ར་ཧོངས་ཏོ་ལས་ཨིནམ་འདྲཝ་ཅིག་འབད་བ་ཅིན་ཐད་ཀར་ཞི་གཡོགཔ་སྦེ་མེན་པར་ཏེ་སྤྱི་གཡོག་གི་གྲངས་སུ་བཙུགས་ཞིན་ན་ཡང་ཅིན་འབདན་ཁོང་ལུ་གྲོས་སྟོན་པ་འབད་དེ་འབད་རུང་ཞལ་བཀོད་པ་འབད་དེ་འབད་རུང་ཏེ་ཨ་ནི་བཟུམ་གྱི་ཚད་ཅིག་བཟོ་ཞིན་ན་ང་བཅས་ར་གིས་བཙུགས་དཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གིས་ཏེ་ཁེ་ཕན་ཅིག་འབྱུང་ཚུགས་མནོ་བའི་གི་རེ་བ་ལུ་བསྐྱེད་ཞིན་ན་ཏེ་ང་ར་ཧོངས་ཏོ་ལས་ཏེ་གཞལམ་སྒང་གི་ཞུ་མི་འདི་ལུ་རྒྱབ་སྐྱོར་ཕུལཝ་ཨིན་ལགས། བཀའ་དྲིན་ཆེ། ཀྲོང་གསར་གྱི་ཁྱད་ཆོས་འཐུས་མི་ཁ་ཐུག་ལས་ཞུ་ནི། ལགས། གོ་སྐབས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གིས་འབད་རུང་ཏེ་ད་ནཱ་དོན་ཚན་75པ་འདི་ཏེ་དགོཔ་སྦེ་ར་ཨིན་ཟེར་ཞུ་ནི་ལགས། ད་ཅི་གོང་ལུ་འཐུས་མི་གཉིས་དེ་ཅིག་གིས་ཁོང་གིས་ནཱ་ལུ་དགོཔ་སྦེ་ཞུ་དེས། ཏེ་དེ་ལུ་རྒྱབ་སྐྱོར་ཕུལཝ་ཨིན་ཟེར་ཞུ་ནི་ལགས། ད་ཕུལ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ག་ར་གིས་མཁྱེན་ས་ཨིན་ལགས། ད་ཅི་འདི་ཏེ་ཧེ་མ་འདས་པའི་གི་གཞུང་འབད་རུང་འདྲ། དེ་ལས་ད་ལྟོ་གི་གཞུང་འབད་རུང་འདྲ། ཏེ་ནཱ་ལས་ཕར་ལུ་ཏེ་ཕྱག་ལཱ་གནངམ་ད་ལུ་ཏེ་ང་བཅས་ར་ཞི་གཡོགཔ་ནང་ལུ་ཁྱད་ཆོས་མེད་པའི་གི་མེདཔ་ལས་བརྟེན་ཏེ་སྦེ་ཏེ་ཁོང་གིས་རུང་ཁོང་ར་གཞུང་གི་ཏེ་ཕྱག་ལཱ་འདི་ཚུ་ཏེ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཏེ་འདི་ང་བཅས་ར་གི་ཁྱད་ཆོས་འདི་ཚུ་བཙུགས་དགོཔ་འདུག་ཟེར་ཞུ་ནི་ལགས། དེ་བཟུམ་ཅིག་ཏེ་གཞུང་ལུ་ཏེ་ད་དྲང་ཞུ་དགོ་པས། ཏེ་དབང་ཚད་དེ་བཟུམ་ཅིག་མེད་པ་ཅིན་འདི་ཏེ་ང་བཅས་ར་རྒྱལ་ཁབ་སྐྱོང་དགོ་པས་ལགས་རུང་། ཏེ་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་དུམ་གྲ་ཅིག་ཕྱག་ལཱ་གནངམ་ད་ལུ་ཏེ་སྟབས་མ་བདེ་ཁག་ཁ་དེ་ནང་ལུ་ཏེ་ལེགས་ཤོམ་སྦེ་འགྱོ་མ་བཏུབ་པའི་གི་ཏེ་དུས་ཚོད་ཁར་ཤར་ནི་མས་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ང་བཅས་ར་ཁག་ཆེ་ཤོས་འདི་ར་ཏེ་རུང་ནཱ་ལས་མར་ལུ་ད་ང་བཅས་ར་ཁྱད་ཆོས་དགོཔ་ཁག་ཆེཝ་སྦེ་ཐོན་ཡར་སོང་པ་ཅིན་ཏེ་གཞུང་གིས་ཏེ་ད་དེ་ནང་ལུ་ད་མི་གསུམ་དེ་ཅིག་ཡང་ལྔ་དེ་ཅིག་ཏེ་ཨ་ནེམ་ཅིག་བཙུགས་ཆོག་པའི་གི་དབང་ཚད་ཅིག་ཏེ་ནཱ་ལུ་ཏེ་བཙུགས་ད་པ་ཅིན་ཏེ་དེ་འདི་ང་གིས་བལྟཝ་ད་འདི་ཏེ་འོས་འབབ་སྦོམ་སྦེ་ར་འདུག་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ར་ཨིན། ང་བཅས་ར་ཏེ་རྒྱལ་ཁབ་སྐྱོངམ་ད་ལུ་ཏེ་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ལགས། ཏེ་ད་ནཱ་ལས་ཕར་ལུ་ང་བཅས་ར་ལྷན་ཁག་ནང་ལས་ཕར་འབད་བ་ཅིན་ད་ཀོན་ཊེཀཊ་ཟེར་ཁག་འབག་གི་ཐོག་ལས་སྦེ་ལོ་གཅིག་དེ་ཅིག་རུང་བློན་པོ་ཚུ་གི་དབང་ཚད་ཡོད་ལགས། ཁོང་གིས་བཙུགས་ཆོགཔ་སྦེ། ཏེ་ཨ་ནི་འབདཝ་ད་ལུ་ང་བཅས་ར་ཡར་ལུ་ཏེ་ལྷན་རྒྱས་གཞུང་ཚོགས་ཀྱི་ནང་ཡང་ཏེ་དྲུང་ཆེན་གྱི་ཡར་ལུ་ཡང་ཏེ་དེ་བཟུམ་སྦེ་རུང་ཁྱད་ཆོས་འདི་ཚུ་ང་བཅས་ར་ཞི་གཡོགཔ་ནང་མེད་པའི་གི་ཕྱག་ལཱ་འདི་ཚུ་ལ་ལུ་གནངམ་ད་ལུ་སྟབས་མི་བདེ་ལགས། ཞི་གཡོགཔ་དང་གཅིག་ཁར་ལུ་ཏེ་རུང་སྲིད་ཀྱི་འབྲེལ་བ་འཐབ་ཡོད་པའི་གི་ཏེ་ཕྱག་ལཱ་འདི་ཚུ་ཡང་གནང་དགོཔ་ཐོན་འོང་ལགས། ད་ཨ་ནི་འབདཝ་ད་ལུ་ཏེ་ཞི་གཡོགཔ་འདི་ཚུ་ཏེ་དེ་ནང་ལུ་བཅའ་མར་གཏོགསཔ་ད་ལུ་འཕྲལ་འཕྲལ་སྐབས་སྟབས་མ་བདེཝ་བྱུང་ནི་གི་སྲིད་ཟེར་ཞུ་ནི་ལགས། དེ་ལས་བརྟེན་ཏེ་སྦེ་ང་བཅས་ར་རོགས་ཡང་ལམ་སྟོན་པ་བཟུམ་སྦེ་གྲོས་སྟོན་པ་བཟུམ་སྦེ་ཏེ་ཡར་ལུ་མི་གསུམ་ཡང་གསུམ་ཡང་ལྔ་དེ་ཅིག་ང་གིས་འབད་བ་ཅིན་འདི་ཏེ་ཨ་ནེམ་ཅིག་འདི་ཏེ་འོས་འབབ་འདུག་ར་འདུག་ཟེར་ཞུ་ནི་ལགས། ཏེ་ཅིག་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ལ་ལུ་གིས་ཏེ་ནཱ་ལུ་ཞུ་དེས། ཏེ་ང་བཅས་ཀྱི་དོན་ཚན་72དང་གཅིག་ཁར་ཡང་ཏེ་དོ་རུང་རྒྱབ་འགལ་བཟུམ་སྦེ་འགྱོ་ནི་བཟུམ་སྦེ་འདུག་ཟེར། ཏེ་ང་འབད་བ་ཅིན་འདི་ཏེ་འགྱོ་དགོཔ་མིན་ནུག་ཟེར་ཞུ་ནི་ལགས། 75དང་75འདི་འདི་ཏེ་ནཱ་ལུ་གོ་བ་སོ་སོ་སྦེ་ར་ཏེ་འདུག། ཏེ་ནཱ་གི་འདི་75ནང་གི་འདི་གཙོ་བོ་ར་ང་བཅས་ར་ཞི་གཡོགཔ་ནང་ལུ་ཁྱད་ཆོས་མེད་པ་ཅིན་ཏེ་རུང་གཞུང་གི་ཁ་ཐུག་ལས་ཏེ་དེ་བཙུགས་དགོཔ་ཐལ་སོང་བ་ཅིན་གཞུང་ལེགས་ཤོམ་སྦེ་ཏེ་སྐྱོང་ནི་གི་དོན་ལུ་བཙུགས་དགོཔ་ཐལ་སོང་བ་ཅིན་ཏེ་དེ་བཙུགས་དགོཔ་སྦེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་སྦེ་ནཱ་ལུ་དོན་ཚན་72དང་ལྔ་པ་འདི་འདི་ཏེ་རྒྱབ་འགལ་སྦེ་མི་འགྱོ་ཟེར་ཞུ་ནི་ལགས། བཀའ་དྲིན་ཆེ། ཁྲི་འཛིན་གྱི་ཁ་ཐུག་ལས་ཞུ་ནི། ལགས་སོ་བཀའ་དྲིན་ཆེ་ལགས། ད་ལྟོ་ད་དོན་ཚན་75པ་གི་ནང་ལུ་ལྷོདཔ་ད་ལུ་མ་གཞི་ང་བཅས་ར་ཧེ་མ་གཞུང་དང་པ་གི་སྐབས་སུ་ལས་ར་ཏེ་ད་རེས་གཞུང་གིས་འབད་དེ་ར་འབད་རུང་ང་བཅས་རྒྱལ་ཡོངས་ཚོགས་སྡེ་གིས་དེ་ནང་ལུ་ཚ་གྱང་སྦོམ་སྦེ་ར་བསྐྱེད་པའི་གི་གནད་དོན་ཅིག་ཨིན་ཞུ་ནི་ལགས། ཧེ་མ་ང་བཅས་གཞུང་དང་པའི་སྐབས་སུ་ལུ་ཏེ་2008ལས་དབུ་བརྙེས་ཏེ་2013ཚུན་ཚོད་ལུ་ཧེ་མ་གཞུང་དང་པ་གིས་དེ་ནང་ལུ་ཞི་གཡོགཔ་མེན་པའི་གི་ཏེ་མི་ངོམ་བཞི་དེ་ཅིག་ཁོང་གིས་བསྐོ་བཞག་འབད་ཡི་ཞུ་ནི་ལགས། བསྐོ་བཞག་འབདཝ་ད་ལུ་ཏེ་རྒྱལ་ཡོངས་ཚོགས་སྡེ་གིས་སྦེ་དེ་ནང་ལུ་ཏེ་ཐུགས་ཀྱི་ཚ་གྱང་སྦོམ་བཞེས་ཏེ་གིས་སྦེ་བསྐྱར་ཞིབ་མཛད་དེ་གིས་སྦེ་གཞུང་ལུ་དེ་ནང་ལུ་མ་བཏུབ་པའི་གི་གྲོས་འཆར་ཕུལ་ཡི་ཞུ་ནི་ལགས། ཕུལཝ་ད་ལུ་ཏེ་གཞུང་གིས་ཏེ་ཁོ་ར་གི་ལོ་ཏེ་གནས་ཡུན་མ་ཚངམ་ཚུན་ཚོད་ར་དེ་ནང་ལུ་ཏེ་ཁོ་ར་གི་རྒྱལ་ཡོངས་ཚོགས་སྡེ་གིས་གྲོས་འབེབས་ཕུལ་མི་དེ་ལུ་ངོས་ལེན་མེད་པར་ཞིནམ་ལས་གནས་སྦེ་ར་བཞག་ཡི་ཞུ་ནི་ལགས། ཨིནམ་ད་ལུ་ཏེ་གཞུང་གཉིས་པ་གི་ཐད་ཁར་ལྷོདཔ་ད་ལུ་ཧེ་མ་གི་ཏེ་གཞུང་དང་པ་གི་ཟེར་བ་དེ་ཁོང་གིས་ངོས་ལེན་ཞིནམ་ལས་ཏེ་གཞུང་གཉིས་པ་གི་ལྷོདཔ་ད་ལུ་དེ་ནང་ལུ་ཁོང་གིས་ཏེ་ཞི་གཡོགཔ་མེན་པའི་གི་མི་ངོམ་ཚུ་ཅིག་ཡང་བསྐོ་བཞག་མ་འབད་ཞུ་ནི་ལགས། ཨ་ནི་དང་འདྲཝ་སྦེ་ཧེ་མ་ཏེ་གཞུང་དང་པ་སྐབས་སུ་ལུ་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གིས་ཏེ་དེ་ནང་ལུ་མ་བཏུབ་པའི་གི་གྲོས་འཆར་ག་ཅི་ར་ཕུལ་དགོ་ཟེར་བ་ཅིན་ཏེ་གཅིག་འདི་ཏེ་སི་ཌི་ཇི་ཟེར་ལགས། འདེམས་ཁོངས་གོང་འཕེལ་མ་དངུལ་ཚུ་ཧེ་མ་ཡོད་པས་ལགས། གཞུང་དང་པ་ལུ། ཏེ་འདི་ནང་ལུ་འཐུས་མི་ཚུ་གི་ཨ་ཙི་རེ་དབང་ཚད་ཡོད་པས་ལགས། ཨ་ནི་མ་དགོ་པའི་གི་ང་བཅས་གྲོས་འབེབས་ཕུལ་ཡི་ཞུ་ནི་ལགས། དེ་མ་ཚད་པར་ཚར་གཅིག་འདི་ཏེ་གཞུང་དང་པ་གི་སྐབས་སུ་ལུ་ཏེ་སྲིད་དོན་ཚོགས་པ་ཚུ་ལུ་མ་དངུལ་དགོ་པའི་གི་ཁོང་གི་ནང་ལུ་ལས་རིམ་ཙམ་ཅིག་ཨ་ནི་ང་བཅས་རྒྱལ་ཡོངས་ཚོགས་སྡེ་གིས་མ་བཏུབ་པའི་གི་ཨ་ནི་སྦེ་ཞུཝ་ད་ལུ་ཨ་ནི་སྲིད་བྱུས་ཚུ་ང་བཅས་བསྐྱར་ཞིབ་འབདཝ་ད་ལུ་ཏེ་ཁོང་གིས་བཞག་ད་ཡི་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཀྱིས་ད་འདི་ནང་ལུ་ཏེ་ཨིན་ཅི་མིན་ཅི་ར་ང་བཅས་ཀྱིས་ད་དགོཔ་ཟེར་སླབ་དགོཔ་མིན་འདུག། ཏེ་མ་དགོཔ་ཟེར་སླབ་དགོཔ་མིན་འདུག། དེ་འབདཝ་ད་ལུ་དོན་ཚན་འདི་ང་གིས་འབད་བ་ཅིན་འདི་ནང་ལུ་མ་ཁེལ་བ་ཅིན་འདི་གོ་ཡངས་པས་ཞུ་ནི་ལགས། ག་དེམ་ཅིག་སྦེ་ང་བཅས་ཀྱིས་མི་གསུམ་སྦེ་བསྐོ་བཞག་འབད་བ་ཅིན་འདི་ཨ་ནི་ཁེལ་བཞག་པ་ཅིན་འདི་ཏེ་གཅིག་ལས་འབདན་གཞུང་ལགཔ་བསྡམ་པས་ཞུ་ནི་ལགས། ཏེ་ཁོང་ག་དེམ་ཅིག་སྦེ་10་རེ་དགོཔ་ཐོན་པ་ཅིན་འདི་གཞུང་ལགཔ་བསྡམ་པས་ཞུ་ནི་ལགས། ཏེ་ག་དེམ་ཅིག་སྦེ་ད་རུང་ཨིན་ཅི་མིན་ཅི་མ་དགོཔ་ཟེར་རུང་ཏེ་རང་གི་དུས་དང་བསྟུན་ཏེ་གིས་སྦེ་ཏེ་ཡང་དགོཔ་ཐོན་མ་ཤེས། དེ་འབདཝ་ད་ལུ་ང་བཅས་ཀྱིས་ཨིན་ཅི་མིན་འདི་ནང་ལུ་ཏེ་དོན་ཚན་འདི་འདི་གསུམ་སྦེ་ཏེ་ཁེལ་དགོཔ་ཅིག་མི་བྱེད། དེ་འབདཝ་ད་ལུ་མ་འོངས་པ་ལུ་ཏེ་ག་དེམ་ཅིག་སྦེ་ཏེ་དུས་དང་བསྟུན་ཏེ་གིས་སྦེ་དགོཔ་ཡང་ཐོན་འོང་། ཏེ་དགོཔ་ཐོནམ་ད་ལུ་དུས་དང་བསྟུན་ཏེ་གིས་སྦེ་ང་བཅས་ཀྱིས་ཁྲིམས་རེ་བརྩམ་པ་ཅིན་འདི་ནང་ལུ་ཏེ་ནད་ཀྱི་སྐབས་མི་འགྱོ་ག་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་གསུམ་སྦེ་ཁེལ་བ་ཅིན་ཏེ་ཨིན་ཅི་མིན་ཅི་ར་ཡང་གཅིག་ལས་འབདན་གོ་ཡངས་བཟུམ་ཚོར་མས། གཅིག་ལས་འབདན་གཞུང་འདི་ལགཔ་བསྡམ་བཟུམ་ཚོར་མས་ལགས། ཨ་ནི་འབད་ནི་འདི་གིས་ང་གིས་འདི་དོན་ཚན་འདི་ནང་ལུ་ཁེལ་དགོཔ་ཅིག་མི་མཐོང་པས་ཞུ་ནི་ལགས། ག་དེམ་ཅིག་མ་ཁེལ་བ་ཅིན་ཏེ་འདི་ནང་ལུ་དགོ་པས་ཟེར་མིན་འདུག། མི་དགོ་པས་ཟེར་མིན་འདུག། དེ་འབདཝ་ད་ལུ་འདི་གིས་ཏེ་གཅིག་ལས་འབདན་ཁ་སྒོ་ཕྱེ་བཞག་ནི་དང་གཅིག་ལས་ཨ་ནི་ཅིག་བྱུང་མས་ཞུ་ནི་ལགས། བཀའ་དྲིན་ཆེ་ལགས། བུམ་ཐང་གི་ཆེ་མཐོ་ཆོས་དབྱིངས་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ཁྲི་འཛིན། ད་ང་བཅས་ར་གི་ནང་ལུ་དོན་ཚན་75གི་ཐད་ཁར་ཡོདཔ་ད་ལུ་ཏེ་ང་བཅས་ར་གི་ཚོགས་ཁང་ནང་ལུ་ད་ལྟོ་གོང་ལས་ཞུ་མི་གི་དེ་ཚུ་གིས་ག་ར་གིས་ཏེ་ཉན་ད་འབདཝ་ད་ལུ་ང་བཅས་ཁག་གཉིས་སྦེ་དོན་ཚན་འདི་དགོ་མི་གི་ཁག་གཅིག། དོན་ཚན་མ་དགོ་མི་གི་ཁག་གཅིག། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་གི་གོ་བ་ལེན་ཐངས་ཀྱི་ཁྱད་པར་ཅིག་མེན་ན་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ད་ང་བཅས་ར་གི་སྟབས་བདེཝ་དང་མ་བདེཝ་གི་ཁ་ཐུག་ལས་ཏེ་བལྟཝ་འདྲཝ་ཅིག་འབད་བ་ཅིན་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཏེ་དོན་ཚན་འདི་ཁག་ཆེཝ་བཟུམ་སྦེ་མཇལ་ཡི་ཟེར་ཞུ་ནི་ལགས། ད་ང་བཅས་ར་གི་ཡར་ཕྱག་ལཱ་གནང་མི་གི་ཞི་གཡོགཔ་གི་ཁ་ཐུག་ལས་སྦེ་ཏེ་ཁྱད་ཆོས་མེདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་ཏེ་ཁྱད་ཆོས་འདི་ཁོང་ར་གིས་འཚོལ་ཏེ་གིས་སྦེ་བཙུགས་ནི་གི་ཐད་ཁར་ལྷོདཔ་ད་ལུ་ང་བཅས་ར་གི་ད་ལྟོ་གི་གནས་སྟངས་ཀྱི་སྟབས་བདེཝ་མ་བདེཝ་སེལ་ནི་དང་མ་འོངས་པ་ལུ་གཞུང་ལུ་དེ་བཟུམ་གྱི་གནས་སྟངས་ཐོནམ་འདྲཝ་ཅིག་འབད་བ་ཅིན་དེ་ཚུ་གི་སེལ་ནི་གི་ཁ་ཐུག་ལས་ཏེ་སྟབས་བདེ་འོང་ཟེར་ཞུ་ནི་ལགས། ཏེ་ཨིན་དེ་གིས་ར་འབད་རུང་ང་བཅས་ར་གི་མཉམ་རོགས་ལ་ལུ་ཅིག་གིས་གོང་ལུ་ཞུ་དོ་བཟུམ་སྦེ་ང་བཅས་ར་གི་ ཁྲིམས་མཐུན་ཡོད་ག་མེད་ག་ཅིག་ལེགས་ཤོམ་སྦེ་གཟིགས་དགོཔ་འདི་ཁག་ཆེ་ནི་མས་ཟེར། ད་ཨ་ནི་འབད་ནི་འདི་གིས་ང་ར་གི་ཁ་ཐུག་ལས་འདི་ད་ལྟོ་ནཱ་ལུ་གྲོས་འབུལ་འདི་ག་ཅི་ཕུལ་ནི་སྨོ་ཟེར་ཞུ་འགྱོ་ཅི་འབད་བ་ཅིན་འདི་ནང་ལུ་ཁ་སྐོང་གི་གནས་ཚུལ་ལས་ཨ་ཙི་དགོཔ་བཟུམ་སྦེ་མཇལཝ་མས་ལགས། ཏེ་ཞིབ་འཚོལ་ཅིག་ཡང་དུམ་གྲ་ཅིག་ཐེབས་སྦེ་སྦེ་ཁ་སྐོང་གི་གནས་ཚུལ་ཅིག་ཡང་ཨ་ནེམ་འབད་ནི་གི་དོན་ལས་ཏེ་ང་བཅས་ར་གིས་ལོག་སྟེ་ར་ནང་འཁོད་ནང་ལུ་གསུང་གྲོས་ཅིག་ལེགས་ཤོམ་སྦེ་གནང་ནི་ཡོདཔ་འགྱོ་ཅི་འབད་བ་ཅིན་ཏེ་ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ར་གི་ཏེ་ད་ཆག་ཡང་སེང་གི་ཐོག་ལས་བྱ་རྒྱུ་སྒྲུབ་ཡར་སོང་སྟེ་གི་ར་འབད་རུང་ཁག་གཉིས་སྦེ་ཏེ་ཨ་ནི་སྦེ་འགྱོ་བའི་སྒང་ལས་ཏེ་ཨ་ཙི་ཅིག་འདི་ནང་ལུ་ཏེ་ཐེབས་ཏེ་ཞིབ་འཚོལ་དང་རྩོད་བསྡུར་ཅིག་ལེགས་ཤོམ་སྦེ་ཏེ་ད་མ་འབདཝ་འགྱོ་ཅི་འབད་བ་ཅིན་དོ་རུང་འདི་ནང་ལུ་ཐག་བཅད་ཡར་སོངམ་འགྱོ་ཅི་འབད་བ་ཅིན་ཏེ་ང་བཅས་ར་བསམ་མི་བཟོ་ནི་གི་གཞི་ཅིག་འོང་ནི་མས། ཏེ་ཨ་ནི་འབད་ནི་འདི་གིས་ནང་འཁོད་ནང་ལུ་གསུང་གྲོས་གནང་ཐབས་ཅིག་ཡོད་པ་ཅིན་ཏེ་ཁྲི་ཁ་ལས་བཀའ་གནངམ་འགྱོ་ཅི་འབད་བ་ཅིན་ང་རའི་གི་ཁ་ཐུག་ལས་གྲོས་འབུལ་འདི་ཏེ་ནང་འཁོད་ནང་གསུང་གྲོས་གནང་ར་ཕན་རླབས་ཆེ་ནི་མས་ཟེར་ཞུ་ནི་ལགས། བཀའ་དྲིན་ཆེ། པདྨ་དགའ་ཚལ་གྱི་ཚེས་15གི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ་ལགས། མ་པ་ད་ལྟོ་གི་གནད་དོན་འབད་བ་ཅིན་འདི་ཏེ་དོན་ཚན་74པ་དང་75པ་གཅིག་ཁར་གསུང་གྲོས་གནང་མི་ག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་རའི་ཁ་ཐུག་ལས་ཏེ་དོན་ཚན་74པ་ལུ་ཞུ་དགོཔ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཁྱད་ལྡན་གྱི་འཐུས་མི་བཀྲ་ཤིས་དབངམོ་གིས་ཞུ་མི་འདི་ལུ་རྒྱབ་སྐྱོར་ཕུལ་ནི་སྦེ་ཨིན་ལགས། དེ་ཡང་ག་དེ་སྦེ་སྨོ་ཟེར་བ་ཅིན་ད་ལྷན་རྒྱས་གཞུང་ཚོགས་དྲུང་ཆེན་ཡིག་ཚང་གི་ཏེ་ལས་བྱེདཔ་ཚུ་ག་ར་ཏེ་ཞི་གཡོག་ལྷན་ཚོགས་དང་གཅིག་ཁར་དུས་སྟོན་ཐོག་ལུ་ཏེ་གསར་བསྐོ་འབད་ནི་དེ་བཟུམ་སྦེ་འཛིན་སྐྱོང་འབད་ནི་དེ་བཟུམ་སྦེ་བསྟུན་བཏང་ནི་ཚུ་ག་ར་ཨ་ནི་སྦེ་འབད་དགོ་ཟེར་དེ་སྦེ་བཀོད་དེ་འདུག་ཟེར་ཞུ་ནི་ཨིན་ལགས། ད་མ་པ་ང་རའི་ཁ་ཐུག་ལས་ཞུ་དགོཔ་ཅིག་འབད་བ་ཅིན་འདི་ད་གཞན་བཅའ་ཁྲིམས་ནང་བཟུམ་ཅིག་འབད་བ་ཅིན་འདི་ད་ཨ་ནི་ལས་བྱེདཔ་ཚུ་ག་ར་ཞི་གཡོག་འབད་ནི་དེ་གིས་ཏེ་བཅའ་ཁྲིམས་ད་ཨིང་སྐད་ནང་འབད་བ་ཅིན་རེ་གུ་ལེཊ་ཟེར་འདུག་ལགས། ད་ཨ་ནི་ལྟཝ་འདྲཝ་ཅིག་འབད་བ་ཅིན་འདི་རེ་གུ་ལེ་ཤཱན་ད་ཁོང་ཚུ་ག་དེ་སྦེ་འབད་ན་གསར་བསྐོ་ག་དེ་སྦེ་འབད་ན་འཛིན་སྐྱོང་ག་དེ་སྦེ་འབད་ན་ཀུན་སྤྱོད་རྣམ་གཞག་ག་དེ་སྦེ་ཨིན་ན་ད་བཅའ་ཡིག་དགོཔ་བཟུམ་སྦེ་ཨ་ནི་སྦེ་གོ་བ་ལེན་ནི་གི་ཉེན་ཁ་འདུག་ལགས། ད་ད་ལྟོ་ནཱ་ང་རའི་ཁ་ཐུག་ལས་ད་གྲོས་འདེབས་འདི་ད་ཨ་ནི་ལྷན་རྒྱས་གཞུང་ཚོགས་ཡིག་ཚང་གི་ལས་བྱེདཔ་ཚུ་འདི་ག་ར་ཁོང་ཚུ་གིས་གསར་བསྐོ་འབད་དེ་འབད་རུང་འདྲ་ཀུན་སྤྱོད་རྣམ་གཞག་འབད་དེ་འབད་རུང་འདྲ་འཛིན་སྐྱོང་འབད་དེ་འབད་རུང་འདྲ་ཏེ་ཞི་གཡོག་བཅའ་ཁྲིམས་དང་དེ་གི་བཅའ་ཡིག་དང་འཁྲིལ་ཏེ་འབད་ནི་ཟེར་མཁས་པ་གིས་ཏེ་བཏུབ་ནི་བཟུམ་སྦེ་ཨ་ནི་སྦེ་མཇལ་ཡི་ཟེར་ཞུ་ནི་ལགས། ད་དོན་ཚན་75པ་གི་ཐད་ཁར་འབད་བ་ཅིན་འདི་མ་པ་ད་ག་ར་གིས་གོ་བ་ཨ་ནི་སྦེ་ར་ལེན་ཏེ་ལགས། ཞི་གཡོགཔ་ནང་ལུ་ད་བློན་ཆེན་ཡིག་ཚང་གི་ནང་ལུ་ཏེ་ཁྱད་རིག་དང་ལྡན་པའི་གི་མི་ངོམ་འདི་ཞི་གཡོག་ནང་ལུ་ཐོབ་མ་ཚུགས་པ་ཅིན་ད་ཕྱི་ཁ་ལས་ཏེ་གསར་བསྐོ་འབད་ནི་གི་ཨིན་མས་པ་ལགས། དོན་ཚན་75པ་འདི་ལགས། ད་ཨིན་དེ་གིས་ར་འབད་རུང་ད་ཚིག་འདི་ལྷག་བལྟ་བ་ཅིན་དེ་སྦེ་ཧ་མི་གོ་བས་ལགས། ད་ཁྱད་རིག་དང་ལྡན་པའི་གི་མི་སྟོབས་འདི་མེད་པ་ཅིན་ཏེ་ག་ཏེ་ལས་བློན་ཆེན་ཡིག་ཚང་གིས་ཏེ་ཕྱི་ཁ་ལས་བསྐོ་ཆོག་ཟེར་ཨ་ནི་སྦེ་ཨིན་མས་ལགས། ཚིག་འབྲུ་དང་འཁྲིལ་བ་ཅིན་འདི་ལགས། ད་ང་རའི་ཁ་ཐུག་ལས་ཏེ་ཞུ་དགོ་མི་འདི་ད་ལྟོ་གོ་བ་ལེན་ཐངས་བཟུམ་སྦེ་ཨིནམ་བཟུམ་ཅིག་འབད་བ་ཅིན་ཏེ་ད་བློན་ཆེན་ཡིག་ཚང་ལུ་དགོ་པའི་གི་ཁྱད་རིག་དང་ལྡན་པའི་གི་མི་སྟོབས་འདི་ཏེ་ཞི་གཡོག་ནང་ལུ་ཐོབ་མ་ཚུགས་པ་ཅིན་ཟེར་ཕྱི་ཁ་ལས་བསྐོ་ཆོག་ཟེར་ཨ་ནི་གསལ་རི་རི་སྦེ་བྲིས་པ་ཅིན་ཏེ་དེ་སྦེ་ཁེ་ཕན་ཆེ་ནི་བཟུམ་སྦེ་འདུག་ལགས། ད་ལྟོ་གི་འདི་ཨ་ནི་སྦེ་ཧ་མི་གོ་བས་ཟེར་ཞུ་ནི་ལགས། མ་པ་ད་ཞལ་ལས་ཞུཝ་ད་འདི་ད་ཨ་ནི་སྦེ་ཧ་གོ་དོ་བཟུམ་སྦེ་ར་ཚོར་ཡི། ཚིག་ལྷག་སྦེ་བལྟཝ་ད་འདི་དེ་སྦེ་ཧ་མི་གོ་བས་ཟེར། ད་ཞི་གཡོག་ནང་ལུ་བློན་ཆེན་ཡིག་ཚང་ལུ་དགོ་པའི་གི་མི་སྟོབས་འདི་ཁྱད་རིག་དང་ལྡན་པའི་གི་མི་སྟོབས་འདི་ཐོབ་མ་ཚུགས་པ་ཅིན་དེ་ལས་རྐྱངམ་ཅིག་ཕྱི་ཁ་ལས་ཏེ་གསར་བསྐོ་འབད་ཆོག་ཟེར་ཨ་ནི་སྦེ་བཀོད་པ་ཅིན་འདི་ཨ་ཙི་གསལ་རི་རི་སྦེ་འགྱོ་ནི་བཟུམ་འདུག་ཟེར་ཞུ་ནི་ལགས། ཨིན་དེ་གིས་ར་འབད་རུང་ང་རའི་ཁ་ཐུག་ལས་ད་དོན་ཚན་འདི་ནང་ལུ་དགོཔ་དང་མ་དགོཔ་ཀྱི་སྐོར་ལས་འདི་ག་ནི་ཡང་ཞུ་ནི་མེད། ད་དགོཔ་བཟུམ་ཅིག་འབད་བ་ཅིན་ཏེ་གསལ་རི་རི་སྦེ་བཟོ་དགོཔ་འདི་གལ་ཆེ་བས་ཟེར་ཞུ་ནི་ལགས། ལགས་སོ། ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཁ་ཐུག་ལས་ཞུ་གནང་། ལགས་སོ། མི་རྗེ་ཁྲི་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་གི་ཐད་ཁར་ལུ་ལྷོདཔ་ད་ལུ་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་འདི་ཏེ་འདི་ནང་ལུ་ང་བཅས་ཀྱི་ཁྲིམས་དང་མ་མཐུན་པའི་ཨིན་པས་ཟེར་ར་ཏེ་གཞུང་ལུ་སྙན་འབུལ་ཕུལ། ཏེ་གཞུང་གི་ཧོངས་ལས་འབདཝ་ད་འདི་ཁྲིམས་མཐུན་སྦེ་ར་ཨིན་ཟེར། ཏེ་ད་རེས་ཀྱི་འབདཝ་ད་ད་ཐེངས་གཉིས་པ་ཨིན་པས་ལགས། ཏེ་འདི་ནང་ལུ་དང་ཞག་ང་བཅས་ར་རྒྱལ་ཡོངས་ཚོགས་སྡེ་གི་ཧོངས་ལས་ཏེ་འབྲུག་གི་བློན་ཆེན་ལུ་ཏེ་འདི་ཁྲིམས་མཐུན་སྦེ་མེན་པས་ཟེར་ ང་བཅས་ཀྱིས་ཡར་ལུ་ཕུལཝ་ད་ལུ་ཏེ་གཞུང་གི་ཧོངས་ལས་ཏེ་ཁྲིམས་ལས་འགལ་བ་རྩ་ལས་ར་མེད་ཟེར། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་རོགས་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་གི་དོན་འགྲེལ་དང་འཁྲིལཝ་ད་ལུ་ཏེ་དེ་ག་ར་ཁྲིམས་དང་བསྟུན་ཏེ་ར་ཨིན་ཟེར་ཨིན་པས་ལགས། ད་ང་བཅས་ར་རྩ་ཁྲིམས་ཆེན་མོ་གི་རྩ་ཚན་29པ་དོན་ཚན་གསུམ་པ་དང་དྲུག་པ་ནང་ལུ་མཇལཝ་འདྲཝ་ཅིག་འབད་བ་ཅིན་དོན་ཚན་གསུམ་པ་འདི་ནང་ལུ་འདི་རྩོད་དཔོན་ཡོངས་ཁྱབ་འདི་ཁྲིམས་དོན་འགོ་དཔོན་གཙོ་བོ་འབད་ནི་འདི་གིས་གཞུང་གི་ཁྲིམས་དོན་གྲོས་དཔོན་དང་ཁྲིམས་དོན་གྱི་སྐུ་ཚབ་ཨིན་ཟེར་དང་པ་ཅིག་ཨ་ནི་ཨིན་པས། དྲུག་པ་གི་ཐད་ཁར་ལུ་ལྷོདཔ་ད་ལུ་རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནི་གི་ཐོབ་དབང་ཡོད་ཟེར། ཏེ་ཨ་ནི་གཉིས་ལུ་གཞི་བཞགཔ་ད་ལུ་ཏེ་རོགས་གཞུང་གི་ཧོངས་ལས་ང་བཅས་ལུ་ཏེ་ལན་གསལ་ཕུལ་མི་གི་ནང་ལུ་ཏེ་ག་ར་ཏེ་རྩོད་དཔོན་ཡོངས་ཁྱབ་ལས་བརྒྱུད་དེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ག་ར་ཁྲིམས་དོན་ཨིན་ཟེར། ད་ང་བཅས་ཀྱི་ཧོངས་ལས་ཏེ་ཁྲིམས་དོན་མེན་ཟེར་འབདཝ་ད་ལུ་ཏེ་ཨ་ཙི་ཅིག་དེ་ནང་ལུ་ཏེ་སྟབས་མ་བདེ་ཁག་ཁ། ཏེ་ད་ལྟོ་ཡང་དེ་སྦེ་ར་བཞག་སྟེ་འབད་དེ་འབད་རུང་མཇུག་ལས་མཇུག་སུ་རུང་དེ་སྦེ་ར་འབྱུང་འོང་ཟེར་ཞུ་ནི་ཨིན། ཏེ་དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་ད་གལ་སྲིད་ག་དེམ་ཅིག་སྦེ་དེ་ནང་ལུ་ཞི་གཡོགཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཞི་གཡོགཔ་གི་བཅའ་ཁྲིམས་འདི་ཧིང་སངས་ས་སྦེ་ཡོད། དེ་ང་བཅས་ཀྱིས་ཞུ་དགོཔ་མེད་ཟེར་ཞུ་ནི་ཨིན། ད་ཞི་གཡོགཔ་གི་མེན་པའི་གི་ནང་ལས་ཏེ་སྤྱི་གཡོགཔ་གི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་འདི་དང་འཁྲིལ་ཏེ་གིས་སྦེ་ར་ཏེ་ད་ཅི་གོང་ལུ་ཆ་རོགས་འདི་ཚུ་གིས་ཞུ་དོ་བཟུམ་སྦེ་ཏེ་ཨ་ནི་ནང་ལུ་བརྟག་དཔྱད་མཛད་ནི་གི་ཅིག་ཏེ་འོས་འབབ་ཅིག་ང་བཅས་ར་ཚོགས་མི་ཡོངས་ཀྱིས་ཐུགས་བཞེད་ཅིག་གནང་པ་ཅིན་ཏེ་ག་དེ་སྦེ་འཚམ་གོ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་རྩོད་དཔོན་ཡར་ལས་གཞུང་གི་འབྲུག་གི་བློན་ཆེན་གྱི་ཡིག་ཚང་ནང་ལས་འབྱོར་བའི་གི་ཡི་གུ་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཁོང་གིས་དང་ཞག་ཏེ་འདི་བརྡ་བརྒྱུད་ཀྱི་ཏེ་གཙོ་འཛིན་གྱི་འགོ་དཔོན་ཐོབ་ནི་གི་དོན་ལས་ཏེ་ཁོང་གིས་བརྡ་བརྒྱུད་ནང་ལས་ཕར་ཚར་གཉིས་ར་གསལ་བསྒྲགས་འབད་ཡི་ཟེར་ཨིན་མས་པ་ལགས། ཚར་གཉིས་ར་གསལ་བསྒྲགས་འབདཝ་ད་ལུ་འདི་ནང་ལུ་གཅིག་གིས་ཡང་འདི་ནང་ལུ་ཏེ་འཛུལ་ཞུགས་ཀྱི་ཏེ་ཡི་གུ་ཐོབ་མ་ཚུགས་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་གནད་དོན་འདི་ཁག་ཆེ། དེ་ལས་ཁོང་ར་གིས་ཏེ་ལྷན་རྒྱས་གཞུང་ཚོགས་ཀྱི་ནང་ལུ་དེ་ལས་གསུང་གྲོས་གནང་ཞིནམ་ལས་དེ་ལས་སྦེ་དེ་སྦེ་ཐུགས་ཐག་བཅད་ཡི་ཟེར་ཏེ་དེ་སྦེ་བཀོད་དེ་འདུག་ཟེར་ཞུ་ནི་ཨིན། ཏེ་ཞི་གཡོགཔ་ཨིནམ་འདྲཝ་ཅིག་འབད་བ་ཅིན་ཞི་གཡོགཔ་ནང་ལུ་ང་བཅས་ར་གིས་ལོ་འདི་ཏེ་ག་དེམ་ཅིག་བཞུགས་ཏེ་འབད་དེ་འབད་རུང་མགུ་ལུ་ཡོད་པའི་གི་གནད་དོན་ཅིག་ཨིན་པས། ད་ང་བཅས་ར་གི་ཏེ་བཙག་འཐུ་ལས་གྲུབ་པའི་གི་གཞུང་སྦེ་འབདཝ་ད་ལུ་འདི་ནང་ལུ་ཏེ་དུས་ཡུན་འདི་ལོ་ངོ་ལྔ་ཙམ་ཅིག་སྦེ། འདི་ནང་ལུ་ཏེ་ལམ་ལུགས་འདི་ཞི་གཡོག་གི་ལམ་ལུགས་དང་འཁྲིལ་ཏེ་གིས་འབདཝ་འདྲཝ་ཅིག་འབད་བ་ཅིན་ཟླ་ངོ་གཉིས་གཉིས་རེ་འདི་ནང་ལུ་སྒུག། དོ་རུང་ལོག་སྟེ་ར་གསལ་བསྒྲགས་འབད། དོ་རུང་འདི་ནང་ལུ་ཟླཝ་ལས་ཟླཝ་བཅད་དེ་འབད་བ་ཅིན་ཏེ་གཞུང་ལས་ཨ་ཙི་ཅིག་ཏེ་ཁོང་ལས་ཁེ་ཕན་ཅིག་མ་ཐོབ་པ་ལུ་བརྟེན་ཏེ་གིས་སྦེ་ཏེ་གཞུང་གིས་དང་ཞག་ཁོང་གིས་དེ་སྦེ་བསྐོ་བཞག་གནང་མི་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཏེ་འདི་ནང་ལུ་བཀོད་དེ་སྦེ་འདུག། དེ་འབདཝ་ལུ་བརྟེན་ཏེ་གིས་སྦེ་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཞི་གཡོགཔ་མེནམ་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལུ་ད་ཅི་ནཱ་འཐུས་མི་འདི་ཚུ་གིས་ཞུ་བ་ཕུལ་དོ་བཟུམ་སྦེ་ཏེ་འདི་ནང་ལུ་འོས་འབབ་ཅིག་གཟིགས་ཏེ་གིས་སྦེ་ཁྲིམས་མཐུན་གྱི་ཐོག་ལས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ག་དེ་སྦེ་འཚམ་ག་ཟེར་ཞུ་ནི་ཨིན། བཀའ་དྲིན་ཆེ། མཇུག་ར་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་ཁ་ཐུག་ལས་ཞུ་ནི་ལགས། དེ་ལས་ཚོགས་ཆུང་གི་འཐུས་མི་ཐིམ་ཕུག་གི་ཆེད་ཅན་གྱི་འཐུས་མི་ཁ་ཐུག་ལས་ཐོ་བཀོད་མཛད་དེ་གི་འདུག་ད་ལྟོ། ཏེ་དེ་ལས་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་གིས་ཞུ་ཞིནམ་ལས་དེ་ལས་ཚོགས་ཆུང་གི་འཐུས་མི་ཁ་ཐུག་ལས་ཞུ་ནི་ལགས། བཀའ་དྲིན་ཆེ་ལགས་མི་རྗེ་ཁྲི་འཛིན། ད་ཅི་ང་གིས་ཞུ་བ་ཕུལ་མི་འདི་གཉིས་སྦེ་གཅིག་ཁར་སྦེ་ཞུ་དོ་བས་ལགས། ཏེ་ད་ལྟོ་འབདཝ་ད་ལུ་མ་པ་74འདི་མ་པ་པདྨ་དགའ་ཚལ་ཆེད་དུ་ཅན་གྱི་འཐུས་མི་གིས་རྐྱངམ་ཅིག་ཞུ་མ་གཏོགས་ཅིག་གཞན་གནམ་མེད་ས་མེད་མ་ཞུ་ལགས། ད་ཨིན་རུང་ར་ད་ལྟོ་གི་གསུང་གྲོས་འདི་མང་ཆེ་ཤོས་ཅིག་ཏེ་75པ་ནང་གསུང་འདི་གནང་སྟེ་འགྱོཝ་མས་ཟེར་ཞུ་ནི་ལགས། མ་པ་ད་ཅི་འཐུས་མི་མང་ཆེ་ཤོས་ཅིག་གིས་ད་འདྲ་མི་འདྲ་ལེ་ཤ་ཅིག་ར་ཞུ་ཡི། ད་མ་པ་མཇུག་མཇུག་ལུ་ར་བུམ་ཐང་ཆེད་དུ་ཅན་གྱི་འཐུས་མི་གིས་ཏེ་ནང་འཁོད་ཨ་ཙི་ཅིག་ཞིབ་འཚོལ་ལེགས་ཤོམ་ཅིག་འབད་དགོཔ་འདུག། དེ་ལས་ཏེ་ནང་འཁོད་ཀྱི་གསུང་གྲོས་ཀྱི་ཨ་ཙི་ཅིག་འབྲེལ་ཐག་མ་ཆོད་པར་ཏེ་ང་བཅས་ར་གསུང་གྲོས་གནང་ཡོད་པ་ཅིན་ཟེར་བཀའ་ཡི་གནང་བ་ཞུ་སྟེ། ཏེ་ཨ་ནི་གི་འདི་བཟུམ་སྦེ་གི་མ་འབད་དེ་ཨ་ནི་སྦེ་མཛད་དེ་འབད་རུང་ང་ལུ་མི་བཏུབ་མ་བཏུབ་མེད་ཟེར་ཞུ་ནི་ལགས། ད་ཨིནམ་ད་ལུ་ད་ཅི་འཐུས་མི་ལ་ལུ་གིས་དེ་སྦེ་ར་བཞག་དགོ་པའི་གི་ཁུངས་ག་དེ་སྦེ་བཟུང་མི་དགོ་ཟེར་བ་ཅིན་ད་ལྟོ་གི་སྟབས་བདེཝ་མ་བདེཝ་འདུག། ཏེ་ཨ་ནི་འདི་ང་བཅས་ཀྱིས་སྟབས་བདེཝ་བཟོ་ནི་གི་དོན་ལས་དེ་བཟུམ་མའི་གི་ཚིག་འབྲུ་ཅིག་ཏེ་བཀོད་དགོཔ་འདི་གལ་ཆེ་ཟེར་ཨ་ནི་སྦེ་ཞུ་དེས་ཟེར་ཞུ་ནི་ལགས། ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ལགས། ཏེ་ང་ར་ཁ་ཐུག་ལས་འབད་དེ་འབད་རུང་ར་ད་ལྟོ་གི་ཏེ་དཀའ་ངལ་ག་ཅི་ཡོད་ན་ཁྲིམས་ཀྱིས་སྦེ་དཀའ་ངལ་སེལ་དགོ་ལགས། ཏེ་ཨིན་དེ་རུང་ཨིན་དེ་སྦེ་ཟེར་ཅི་རུང་ང་བཅས་ཀྱིས་གཞི་འདི་ག་ཅི་ལུ་བཞག་དགོ་གཞི་བཞག་དགོཔ་སྨོ་ཟེར་བ་ཅིན་ཏེ་ཨ་ཙི་ཅིག་ཁྲིམས་འདི་མ་ང་བཅས་ཀྱི་ཁྲིམས་ཀྱི་ཨམ་བཟུམ་སྦེ་ཏེ་རྩ་ཁྲིམས་ཆེན་མོ་བཟུམ་ཅིག་ཨིན་མས། ཏེ་ཨ་ནི་གི་གཞི་བཞག་དགོཔ་འདི་གལ་ཆེ་ཟེར་ཞུ་ནི་ལགས། ཏེ་ད་ཅི་ཞུ་བ་ཕུལ་ཏེ་ཏེ་བཞད་གད་ད་ཨིན་ཏེ་འབད་མི་འདི་ཨིན་ཏེ་འབད་རུང་ར་གྲོས་དཔོན་འདི་སྦེ་ཨིན་ཏེ་འབད་སོ་ཅི་རུང་ར་ཏེ་ཨ་ནི་བཟུམ་འདི་ཏེ་འབྲུག་གི་བློན་ཆེན་གྱིས་ཏེ་ཨ་ནི་དེ་སྦེ་བཙུགས་ནི་གི་ཏེ་དབང་ཚད་འདི་བྱིན་དགོ་པས་ཟེར་ལགས། ཏེ་ང་ར་ཁ་ཐུག་ལས་ཀྱི་ཅིག་ཞུ་དོ་ཅིག་འབད་བ་ཅིན་ཏེ་ཨ་ནི་བཟུམ་བྱིནམ་ད་ར་ཏེ་ག་དེ་སྦེ་སྒོ་ག་དེ་ག་ཅི་ནང་ལུ་སྒོ་ཕྱེ་སྟེ་འགྱོ་དོ་ག་ཨ་ནི་ཅིག་ང་བཅས་ཐུགས་བསམ་བཞེས་དགོཔ་མིན་ནུག་ག་ཟེར་ཞུ་ནི་ཨིན་ལགས། ཏེ་ད་རིས་ཀྱི་ད་བཀོད་མི་འདི་ནང་ལུ་ང་མ་དགའཝ་མེན། ཏེ་མི་ངོམ་ལུ་མ་དགའཝ་དང་མ་བྱཝ་འདི་ག་ནི་ཡང་མེད་ལགས། ཏེ་ཨིན་དེ་འབད་རུང་ར་ང་བཅས་རྩ་ཁྲིམས་ཆེན་པོ་གི་དགོངས་དོན་ག་ཅི་ཨིན་མས་ག། ཏེ་རྩ་ཁྲིམས་ཆེན་པོའི་དགོངས་དོན་འདི་ང་བཅས་ཀྱི་ཞི་གཡོགཔ་འདི་ཏེ་སྲིད་དང་ཐ་དད་ཟེར་ཏེ་ཨ་ནི་སྦེ་ཨེ་པོ་ལི་ཊི་ཀལ་བིའུ་རོ་ཀེ་ར་སི་ཟེར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱི་ཡིག་ཚང་ད་ཅི་ང་བཅས་ཧིང་སངས་ས་སྦེ་72པ་ལུ་ཏེ་ག་ར་ཞི་གཡོགཔ་ཨིན་ཟེར་ང་བཅས་ཀྱིས་ཆ་འཇོག་གྲུབ་ཡར་སོ་ཡི་ལགས། ཏེ་ད་རིས་འབདཝ་ད་ལུ་ད་ལྟོ་གི་ཨ་ནི་གི་ཐད་ཁར་ལྷོདཔ་ད་ལུ་ང་ར་ཁ་ཐུག་ལུ་ག་དེ་སྦེ་མནོཝ་མས་གོ་ཟེར་བ་ཅིན་ཏེ་ཨ་ནི་གསུམ་ཨིན་དེ་འབད་རུང་ར་བཞི་ཨིན་དེ་འབད་རུང་ར་གཅིག་ཨིན་དེ་འབད་རུང་ར་ག་ཅི་གི་སྒོ་ཕྱེཝ་སྨོ་ཟེར་བ་ཅིན་ང་བཅས་ཀྱིས་ཏེ་ཕྱི་ཁ་ལས་ཏེ་ཨ་ནི་སྦེ་བསྐོ་བཞག་གནང་སྟེ་གིས་དེ་ལས་འགོ་བཙུགསཔ་མས་ཟེར་ཞུ་ནི་ལགས། ཏེ་འགོ་བཙུགསཔ་ད་ལུ་ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་གྲོས་དཔོན་འབད་དེ་འབད་རུང་ར་ཞལ་བཀོད་གནང་མི་འབད་དེ་འབད་ཟེར་ཞུ་རུང་ར་ཏེ་མི་ངོམ་ཕྱི་ཁ་ལས་འོངམ་འདྲཝ་ཅིག་འབད་བ་ཅིན་མ་པ་ཁྲིམས་དང་ཧིང་སངས་ས་སྦེ་ཏེ་ག་བཟུམ་ཅིག་དགོ་ག་ཏེ་ཧིང་སངས་ས་བཙུགས་མ་ད་པ་ཅིན་ཏེ་སྒོ་ཡངས་དྲགས་ཅིག་བཟུམ་བཞགཔ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ཏེ་ག་ཅི་ལུ་ལམ་དག་སྦེ་འགྱོ་ནི་ཨིན་མས་ག་ཟེར་བ་ཅིན་ཏེ་རོགས་གཞན་གྱི་མ་པ་ལྷུན་རྩེ་ཆེ་བསྟོད་ཅན་གྱི་འཐུས་མི་གིས་ཞུ་དེས་ལགས། ཏེ་ཁོ་གིས་ཏེ་རྒྱལ་ཁབ་ལེ་ཤ་ཅིག་ནང་ལུ་ར་གཟིགས་ཏེ་གིས་འདུག། ཏེ་ང་ར་གིས་ཡང་ཨ་ནི་སྦེ་མཇལ་ད་ཡི་ཟེར་ཞུ་ནི་ལགས། ད་རྒྱལ་ཁབ་ལེ་ཤ་ཅིག་ནང་ལུ་རོགས་འདུག་ལགས། འདུག་ནི་འདི་ཏེ་ཨ་ནི་གིས་ཏེ་སྟབས་མ་བདེཝ་ག་ཅི་བྱུང་ནུག་ཟེར་བ་ཅིན་ཏེ་རེ་རེ་གཉིས་འགོ་བཙུགསཔ་ད་ལུ་རེ་རེ་གཉིས་གཉིས་སྦེ་ར་འགོ་བཙུགས་ནུག་ཟེར་ཞུ་ནི་ལགས། ཏེ་རེ་རེ་གཉིས་འགོ་བཙུགས་ཞིནམ་ལས་དེ་ལས་སྒོ་ཕྱེ་ཞིནམ་ལས་དེ་ལས་ཤུལ་ལས་ད་རིས་འབདཝ་ད་ལུ་ཏེ་ཨ་མེ་རི་ཀ་བཟུམ་ཅིག་འབད་བ་ཅིན་3000ལྷག་ཙམ་ཅིག་ཨ་ནི་སྦེ་བཙུགས་ཏེ་གིས་འདུག། ཏེ་ཨ་ནི་གིས་ད་སྲིད་དང་འབྲེལ་བའི་གི་ཏེ་མི་ངོམ་བཙུགས་ད་ལྟོ་གི་ཏེ་སྲིད་དང་འབྲེལ་བའི་གི་མི་ངོམ་ཨིན་ཟེར་ནི་མ་བཙུགས་པས་ལགས། དེ་འབདཝ་ད་ལུ་མ་འོངས་པ་ལུ་ང་བཅས་ཨ་ནི་བཟུམ་ཏེ་དོན་ཚན་བཙུགས་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་སྒོ་ཕྱེ་མི་འགྱོ་ག་ཟེར། དེ་ལས་རྩ་ཁྲིམས་ཆེན་མོའི་དགོངས་དོན་འདི་ང་བཅས་ཀྱི་ཞི་གཡོགཔ་འདི་ད་སྲིད་དང་འབྲེལ་བ་མེདཔ་སྦེ་བཞག་ནི་ཨིན་ཟེར་མི་འདི་སླ་བསྲེ་འདི་ཨ་ཙི་ཅིག་འདི་ག་ནང་ལུ་འདི་ནང་ཐོགས་མི་ཕོག་ག་ཟེར། དེ་ལུ་ང་ར་ཁ་ཐུག་གི་འདི་དོགས་པ་འདི་ཨིན་ཟེར་ཞུ་ནི་ལགས། ཏེ་ད་རིས་ད་འགོ་དང་འགོ་ལས་ར་ང་བཅས་ཏེ་ཨ་ཙི་ཅིག་སྒོ་མ་ཕྱེ་བར་སྦེ་བཞགཔ་འདྲཝ་ཅིག་འབད་རྩ་ཁྲིམས་ཆེན་མོའི་དགོངས་དོན་དང་ལྟར་ཏེ་གིས་བཞགཔ་འདྲཝ་ཅིག་འབད་བ་ཅིན་ང་བཅས་ཁྲིམས་མཐུན་སྦེ་ར་འགྱོ་ནི་ཨིན་མས་ཟེར་ཞུ་ནི་ཨིན་ལགས། ད་གཉིས་པ་འདི་ད་མ་པ་མི་རྗེ་བློན་ཆེན་ལུ་འདི་དབང་ཚད་ཕུལ་དགོ་ལགས། ཏེ་ག་ཅི་སྨོ་ཟེར་བ་ཅིན་འཛིན་སྐྱོང་གི་ཏེ་ཕྱག་ལཱ་གནམ་མེད་ས་མེད་མ་ཧེ་ཟེར་ཏེ་འཛིན་སྐྱོང་གི་འགོ་ཁྲིདཔ་སྦེ་འབདཝ་ད་ལུ་ཏེ་ཨིནམ་ད་ལུ་འདི་གི་ཏེ་ཁྱད་ཆོས་དང་འདི་ཚུ་ག་ར་རོགས་ཞི་གཡོགཔ་ནང་ཡོད་མི་འདི་ག་ར་མི་རྗེ་བློན་ཆེན་གྱི་འོག་ལུ་ར་ཨིན་ཟེར་ཞུ་ནི་ལགས། ཏེ་རྩ་ཁྲིམས་ཆེན་མོ་གི་རོགས་དགོངས་དོན་ཏེ་རྩ་ཚན་106པ་ནང་ཡང་ཏེ་ཞི་གཡོག་ལྷན་ཚོགས་ཀྱི་ལྷན་འཛིན་འདི་ཏེ་གི་འགན་ཁུར་འདི་ཡང་ཏེ་གཞུང་གི་མི་སྟོབས་ཀྱི་ཏེ་ལྟེ་བ་བཟུམ་སྦེ་མི་སྟོབས་འཛིན་སྐྱོང་གི་ལྟེ་བ་ཨིན་ཟེར་ཨ་ནི་སྦེ་གསལ་རི་རི་བཀོད་དེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཕྱི་ཁར་འོང་སྟེ་འབད་དེ་འབད་ཟེར་ཅི་རུང་ག་ཏེ་ལས་ཏེ་མི་མ་ཐོབ་པར་ཏེ་ཁྱད་ཆོས་དང་ལྡན་པའི་གི་མ་ཐོབ་པར་འོང་སྟེ་འབད་ཟེར་ཅི་རུང་ཁྲིམས་ཅིག་ནང་ལུ་ཏེ་བསྟར་སྤྱོད་ར་འབད་དེ་གིས་ཏེ་གལ་ཆེ་ཟེར་ཞུ་ནི་ལགས། ད་ལྟོ་འབདཝ་ད་ལུ་ཁྲིམས་གཞན་ག་ནི་ཡང་ཁྱོད་མ་ཁོག་སྦེ་ཏེ་ཕྲང་ཕྲང་ས་རང་གིས་ཐུབ་སྦེ་ཨ་ནི་སྦེ་བཙུགས་ནི་གི་བཟུམ་ཅིག་ར་ཨ་ནི་སྦེ་འགྱོཝ་མས། ཏེ་ང་ར་ཁ་ཐུག་ལས་ཏེ་ད་ཅི་གི་མ་པ་གོང་ལས་ཞུ་མི་གི་འཐུས་མི་འདི་ཚུ་ལུ་ཏེ་ཨ་ཙི་ཅིག་དོགས་པ་ང་ར་ཁ་ཐུག་ལུ་ཡོད་མི་འདི་ཨ་ནི་སྦེ་ཞུ་ཡི་ཟེར་ཞུ་ནི། བཀའ་དྲིན་ཆེ། ཚོགས་ཆུང་གི་འཐུས་མི་ཐིམ་ཕུག་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི། ལགས་སོ་ལགས། གོ་སྐབས་གནང་མི་ནང་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་གི་དོན་ཚན་75པ་འདི་ཏེ་གསུང་གྲོས་རྒྱས་ཤིང་རྒྱས་པ་ར་གནང་དགོཔ་ཅིག་ར་ཨིན་ཟེར་ཞུ་ནི་ལགས། ཏེ་ཨིན་མི་འདི་ཡང་ཏེ་ད་ད་ལྟོ་ཚུན་ཚོད་ཀྱི་བར་ན་ལུ་སྟབས་བདེཝ་མ་བདེཝ་ལེ་ཤ་ར་ཐོན་ཏེ་ར་འདུག། དེ་འབདཝ་ལས་བརྟེན་ཏེ་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ཏེ་ཞིབ་འཚོལ་དང་གྲོས་བསྟུན་མ་འབདཝ་རྩ་དང་པོ་ལས་མེན་ཟེར་ཞུ་ནི་ལགས། ཞིབ་འཚོལ་དང་གྲོས་བསྟུན་འབད་བའི་གི་མཐའ་མ་ལུ་ཏེ་དོན་ཚན་75པ་འདི་དེ་ནང་ལུ་བཙུགས་མི་འདི་དེ་ཨིན་ཟེར་ཞུ་ནི་ལགས། ཏེ་དེ་ཡང་ཏེ་ང་བཅས་ར་སྔོན་མ་སྔོན་གོང་ལས་ར་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཅི་འཐུས་མི་ལ་ལོ་ཅིག་གིས་ནི་ནཱ་ལུ་ཞུ་ཡང་ཞུ་དེས། ཏེ་གཞུང་དང་པའི་སྐབས་ལུ་ཏེ་ང་བཅས་ར་ བཙུགས་མི་ཆོག་ཟེར་ཏེ་ར་འབད་རུང་ར་དེ་ནང་ལུ་བཙུགས་ཏེ་འདུག་ཟེར། ཏེ་གཞུང་གཉིས་པའི་སྐབས་ལུ་ཡང་པར་རྐྱབ་མི་གི་ལོ་རྒྱུས་སྟབས་བདེ་མ་བདེཝ་ཐོན་མི་གི་ལོ་རྒྱུས་ལེ་ཤ་ར་ཐོན་ཏེ་ཡོད་ཟེར་ཞུ་ནི་ལགས། གསུམ་པའི་གི་སྐབས་སུ་ལུ་ཡང་ཏེ་ད་ལྟོ་ང་བཅས་ར་གི་གནས་ཡུན་སྐབས་ལུ་ཨིན་པས། ཏེ་དེ་ནང་ལུ་ཡང་བརྡ་བརྒྱུད་ཀྱི་ཅིག་བཙུགས་སྦེ་སྦེ་ཏེ་ང་བཅས་ར་ཚོགས་ཁང་ཁ་ཐུག་ལས་སྦེ་སྦེ་ཏེ་ཡར་བློན་ཆེན་གྱི་ཡིག་ཚང་ལུ་ཏེ་ཞུ་ཡིག་ཕུལ་ཏེ་ར་ཡོད། ཏེ་ཡར་ལས་མར་ལན་གསལ་ནི་ཐོབ་སྟེ་ཡོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་ནཱ་ལས་ཕར་དེ་སྦེ་ར་བདག་མེད་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་ཏེ་གཞུང་སྟབས་བདེ་མ་བདེཝ་ཐོན་སྦེ་འབད་བའི་སྐབས་སུ་ལུ་ཏེ་འབོར་ཆེ་ཏོག་ཏོ་སྦེ་ར་བཙུགས་ཡར་སོངམ་འདྲཝ་ཅིག་འབད་བ་ཅིན་འདི་ནང་ལུ་ཚད་གཞི་ཅིག་ང་བཅས་ཀྱིས་ལེགས་ཤོམ་སྦེ་བཙུགས་མི་ཚུགས་ནི་ཨིན་པས་ཟེར། ཏེ་དེ་འབདཝ་ལས་བརྟེན་ཏེ་ནཱ་ལས་མར་ཏེ་མཐོ་ཤོས་འདི་གསུམ་ཟེར་སླབ་སྦེ་སྦེ་ཚུད་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་ཙམ་ཅིག་ར་མེན་པར་ང་བཅས་ར་གི་ཞི་གཡོག་གི་བཅའ་ཁྲིམས་ལྟར་དུ་ལེའུ་ལྔ་པ་དོན་ཚན་54ནང་འབད་རུང་ར་ཏེ་དབང་ཚད་ཅིག་ཏེ་ང་བཅས་ར་གི་བློན་པོ་འདི་ཚུ་ལུ་གནང་སྟེ་འདུག། ཏེ་བློན་པོ་གཅིག་གིས་ཏེ་ཁྱད་ཆོས་དང་ལྡན་མི་གི་མི་ངོམ་ཅིག་བཙུགས་དགོཔ་འདྲཝ་ཅིག་འབད་བ་ཅིན་མི་སྟོབས་ཀྱི་ཚོགས་ཆུང་འདི་གིས་སྦེ་སྦེ་ཏེ་གྲོས་འབུལ་ཅིག་བློན་པོ་ལུ་ཕུལ་ཏེ་བློན་པོ་གིས་གནང་བ་སྤྲོད་སྦེ་སྦེ་བཙུགས་ནི་གི་སྲོལ་ཅིག་ནི་ནང་བཟོ་སྟེ་འདུག། ཏེ་དེ་ཁག་འབག་གི་ཐོག་ལས་སྦེ་སྦེ་ཟེར། ཏེ་བློན་པོ་གཅིག་ལུ་དབང་ཚད་ཡོདཔ་འདྲཝ་ཅིག་འབད་བ་ཅིན་བློན་ཆེན་ལུ་དབང་ཚད་ཅིག་ང་བཅས་ཀྱིས་ཕུལ་མི་དགོ་པས་ག་ཟེར། དེ་ཨིན་ལགས། ཏེ་གསུམ་པ་འདི་ཏེ་ང་བཅས་ར་གི་རྒྱལ་ཁབ་ལེ་ཤ་ཅིག་ནང་ལུ་ཞིབ་འཚོལ་འབད་བལྟཝ་ད་ལུ་རྒྱལ་ཁབ་མང་རབས་ཅིག་ནང་ལུ་ར་ནི་གི་སྲོལ་འདུག་ཟེར་ཞུ་ནི་ལགས། ད་ཅི་ནཱ་ལས་མར་ལྷུན་རྩེ་གི་ཆེ་མཐོ་ཅན་གྱི་འཐུས་མི་གིས་ནཱ་ཞུ་བ་ཕུལ་དོ་བཟུམ་སྦེ་ཏེ་རྒྱལ་ཁབ་ལེ་ཤ་ཅིག་གིས་ར་དེ་ནང་ལུ་སྲོལ་བཙུགས་ཏེ་འདུག་ཟེར་ཞུ་ནི། དེ་ཙམ་ཅིག་ར་མེན་པར་ང་བཅས་ར་བཅའ་ཁྲིམས་འདི་བཅའ་ཡིག་འདི་བརྩམ་མི་སྐབས་སུ་ལུ་ཏེ་གྲོས་བསྟུན་འབདཝ་ད་ལུ་ཏེ་ང་བཅས་ར་བློན་ཆེན་གྱིས་དབུ་གཙོས་པའི་གི་བློན་པོ་ལྷན་རྒྱས་འདི་ཚུ་དང་མཉམ་ཏེ་ལྷན་རྒྱས་ཀྱི་གདན་ས་ནང་སྦེ་སྦེ་ཏེ་ང་བཅས་ར་གིས་གསུང་གྲོས་ཕུལ་ཡི་ཟེར་ཞུ་ནི་ལགས། ཏེ་གསུང་གྲོས་ཕུལ་བའི་སྐབས་སུ་ལུ་མི་རྗེ་བློན་ཆེན་གྱིས་འབད་རུང་ར་འབྲུག་རྒྱལ་ཁབ་ཀྱི་བློན་ཆེན་ཅིག་མས། དེ་ནང་ལུ་མི་ངོམ་གཅིག་བཙུགས་ནི་གི་དབང་ཚད་མིན་འདུག། ཏེ་ནི་ང་བཅས་ར་གི་ཞི་གཡོག་ལྷན་ཚོགས་དང་གཅིག་ཁར་གསུང་གྲོས་གནང་སྦེ་སྦེ་ཏེ་ང་བཅས་ར་གི་ལྷན་རྒྱས་ཀྱི་ཡིག་ཚང་གི་འོག་ལུ་ཏེ་ང་བཅས་ར་བློན་པོ་གི་ཡིག་ཚང་ཅིག་གཞི་བཙུགས་འབད་དོ། ཏེ་ཨ་ནཱ་ལུ་བཙུགས་ནི་གི་མི་མཐོ་ཤོས་གསུམ་དེ་ཅིག་བཙུགས་ནི་གི་འོས་འབབ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཟེར་སླབ་སྦེ་ཞུ་བ་ཕུལ་བཞིན་དུ་ཏེ་ང་བཅས་ཀྱིས་ཏེ་བཙུགསཔ་ཨིན་ཟེར་ཞུ་ནི་ལགས། ཏེ་དེ་ལས་ཏེ་ང་བཅས་ར་གི་དེ་ནང་ལུ་ལེགས་ཤོམ་སྦེ་གཟིགསཔ་འདྲཝ་ཅིག་འབད་བ་ཅིན་ཞི་གཡོག་གི་འོག་ལུ་ཟེར་སླབ་མེན་པར་ཞི་གཡོག་མེན་མི་གི་ཅིག་ཟེར་ཏེ་དེ་ནང་ལུ་སྤྱི་གཡོགཔ་བཟུམ་ཅིག་སྦེ་སྦེ་ཚུད་འགྱོ་ནི་ཨིན་པས། ཏེ་སྤྱི་གཡོགཔ་སྦེ་སྦེ་ག་དེམ་ཅིག་སྦེ་མཐའ་སྟོབས་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་དོན་ཚན་79ནང་ལུ་ཞི་གཡོགཔ་དང་སྤྱི་གཡོགཔ་ཟེར་སླབ་སྦེ་ར་ཚུད་དགོཔ་བཟུམ་སྦེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ཏེ་གསུང་གྲོས་རྒྱས་ཤིང་རྒྱས་པ་ར་གནང་སྦེ་སྦེ་དེ་ནང་ལུ་བཙུགསཔ་ཅིག་ཨིན། ཨིན་ཏེ་ར་འབད་རུང་ར་ཏེ་ང་བཅས་ར་ཚོགས་མང་གི་ཐུགས་རྗེ་རྒྱ་ཆེ་ས་ལས་གཞིགས་སྦེ་སྦེ་ཏེ་དེ་ནང་ལུ་བཏུབ་མ་བཏུབ་དང་ཚུད་མ་ཚུད་ཀྱི་བཀའ་སློབ་འདི་ཏེ་ང་བཅས་ར་ནང་འཁོད་ཀྱི་གསུང་གྲོས་གནང་མི་སྐབས་སུ་ལུ་གནང་ད་རུང་ར་མ་བཏུབ་མི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། འཐུས་མི་གཅིག་གིས་ཐོ་བཀོད་མཛད་འདུག་ལགས། ཞུ་ད་ལགས། ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཞུ་གནང་། ལགས་སོ། བཀའ་དྲིན་ཆེ་ལགས། ཏེ་ད་ཅི་གོ་སྐབས་མ་ལེན་མི་འདི་ཏེ་རོགས་ཚོགས་ཆུང་ཁ་ཐུག་ལས་ཏེ་དོགས་སེལ་ལས་སྒུག་སྟེ་སྡོདཔ་ཨིན་ཟེར་ཞུ་ནི་ལགས། ཏེ་རོགས་ད་ལྟོ་ཚོགས་ཆུང་གི་དོགས་སེལ་འདི་འབདཝ་ད་ལུ་ཏེ་ང་ར་ཧ་གོ་དོ་བཟུམ་འབད་བ་ཅིན་ཏེ་དོན་ཚན་75པ་འདི་ད་ང་བཅས་ར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གིས་སྦེ་མེན་པར་འབད་ཞིནམ་ད་བློན་ཆེན་ལུ་གོ་སྐབས་ཅིག་གནང་དགོཔ་བཟུམ་སྦེ་ཨ་ནི་སྦེ་མཇལ་ཡི་ལགས། ང་གིས་ད་ལྟོ་ནཱ་ཞུ་ཐངས་བལྟཝ་ད་ལགས། ཏེ་དེ་སྦེ་ཨིན་པ་ཅིན་ད་འདི་ནང་ལུ་ཚིག་ནང་དེ་སྦེ་བཀོད་དེ་མིན་འདུག་ལགས། ཏེ་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གིས་ཏེ་འབད་ཆོགཔ་འདི་ཡར་74ནང་ཧིང་སངས་ས་སྦེ་གསལ་སོ་འདུག་པ་ལགས། དོ་རུང་མར་ལུ་ཡང་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གིས་ར་མཛད་དགོཔ་འབད་བ་ཅིན་ཏེ་ཡར་74པ་དང་75པ་འདི་བཏགས་མི་ཐོན་མས་ཟེར་ཞུ་ནི་ལགས། ཨ་ནི་གི་སྟབས་མ་བདེཝ་ཅིག་འདུག་ལགས། ཏེ་མར་གྱི་འདི་ད་དམིགས་ཡུལ་འདི་ད་ལྷན་རྒྱས་གཞུང་ཚོགས་ཡང་ན་མི་རྗེ་བློན་ཆེན་ལུ་འདི་གོ་སྐབས་ཅིག་ཕུལ་ནི་ཨིན་ཟེར་བ་ཅིན་མར་ཨ་ནི་ཧིང་སངས་ས་སྦེ་ཚུད་དགོཔ་འདུག་ཟེར་ཞུ་ནི་ལགས། ད་འདི་གི་ཐད་ཁར་བཞག་ན་མི་བཞག་ན་འདི་ཏེ་ད་ཅི་ང་བཅས་ར་མཉམ་རོགས་ཀྱིས་ཞུ་ཡི། ཏེ་ང་བཅས་ཀྱི་ནང་ལས་འབད་བ་ཅིན་ཚོགས་སྡེ་གི་ཁ་ཐུག་ལས་འབད་བ་ཅིན་འདི་ཁྲིམས་མཐུན་མིན་འདུག་ཟེར་ཏེ་ང་བཅས་ཀྱིས་ཚར་གཉིས་ར་ཡར་གཞུང་ལུ་ཕུལ་ཡི་ལགས་ཡི་གུ། ཏེ་རུང་ཡར་ལས་འབདཝ་ད་ད་རེས་ཀྱི་གཞུང་གིས་འདི་རུང་འདི་ཁྲིམས་མཐུན་ཨིན་ཟེར། ཏེ་ང་བཅས་ར་འདི་ད་ལྟོ་ཐག་བཏོག་མ་ཚུགས་པར་ཡོད་པ་ལགས། ཏེ་ཁྲིམས་མཐུན་ཨིན་ན་མེན་ན་གི། ཏེ་ཨ་ནི་འབདཝ་ད་ལུ་ཏེ་འདི་ནང་ལུ་བཞག་ཐབས་དང་དོགས་པ་ཅིག་འདི་ཡོད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱི་ཡིག་ཚང་གིས་སྦེ་འདི་བཀོད་ནི་གི་ཁོ་ལུ་དབང་ཚད་འདི་ཏེ་ཁོ་གཞུང་གཡོགཔ་ཅིག་ཞི་གཡོགཔ་ཅིག་འབད་ནི་འདི་གིས་ཁོ་ལུ་འདི་ཏེ་ང་གིས་མ་མཇལ་ཟེར་ཞུ་ནི་ལགས། ཁོ་གིས་འབད་དགོ་པ་ཅིན་ཁོ་ཞི་གཡོགཔ་གི་ལམ་ལུགས་དང་ར་འཁྲིལ་དགོ། ཏེ་འདི་ཁོ་གིས་ཐག་བཅད་དེ་འདི་མཛད་ཐངས་ཅིག་འདི་མི་འོང་ཟེར་མནོཝ་མས་ལགས། ཏེ་གཉིས་པ་འདི་ད་འདི་ནང་ལུ་ད་དབང་ཚད་འདི་ཏེ་ད་ཀེ་བི་ནེཊ་སེ་ཀེ་ཊ་རི་ཟེར་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་ཡིག་ཚང་གིས་འདི་ཏེ་ཞི་གཡོག་ནང་བཙུགས་ནི་གི་བསྐོ་བཞག་འབད་ནི་གི་དབང་ཚད་འདི་བྱིནམ་ད་ལུ་ཏེ་ལོག་སྟེ་མར་ཐོབ་ལམ་གྱི་ཐད་ཁར་ལྷོདཔ་ད་དོ་རུང་དངུལ་ཕོགས་དང་འཐུས་དེ་ལས་ལཱ་གཡོག་གི་ཆ་རྐྱེན་ཚུ་ཏེ་དོ་རུང་རྒྱལ་ཡོངས་ཞི་གཡོག་ལྷན་ཚོགས་དང་གཅིག་ཁར་གྲོས་བསྟུན་འབད་དེ་གིས་འབད་དགོ་ཟེར་ཚུད་ནུག་པ་ལགས། ཏེ་དེ་སྦེ་ཨིན་པ་ཅིན་ཏེ་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱི་འདི་གྲོས་བསྟུན་ནང་ལུ་ག་དེ་སྦེ་སྟབས་བདེ་ཏོག་ཏོ་ཐོབ་ག་འོང་ག་ཟེར་བའི་གི་དོགས་པ་ཅིག་ཆགས་ཅི་ལགས། ཏེ་འདི་དབང་ཚད་འདི་ལྷན་རྒྱས་གཞུང་ཚོགས་ལུ་ཧྲིལ་བུམ་སྦེ་སྤྲོད་ནི་ཨིན་པ་ཅིན་ཁོང་ར་གིས་མཛད་ནི་མ་གཏོགས་དོ་རུང་ཞི་གཡོག་ལྷན་ཚོགས་ལུ་དོ་རུང་ཚར་གཅིག་བསྟུན་གྲོས་འབད་དགོ་པ་ཅིན་ཏེ་སྟབས་མ་བདེཝ་ཅིག་མཇལ་ཡི་ལགས། ད་ཨ་ནི་འབད་ནི་འདི་གིས་ཏེ་ད་ཅི་ནཱ་བུམ་ཐང་ཆེ་ཆུང་གི་འཐུས་མི་གིས་ཞུ་ཡང་ཞུ་ཡི། ཏེ་ང་བཅས་ར་ལེགས་ཤོམ་སྦེ་ར་ཚར་གཅིག་ཞིབ་འཚོལ་མཐིལ་ཕྱིན་སྦེ་འབད་ཞིནམ་ད་འདི་གིས་ག་དེ་སྦེ་ཨིན་ན་འདི་གིས་སྟབས་བདེཝ་མ་བདེཝ་ག་དེ་འོང་ག་བལྟ་དགོཔ་འདུག་ཟེར་ཏེ་ངེའི་ཁ་ཐུག་ལས་འབད་རུང་གྲོས་འདེབས་འདི་ཕུལ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ད་དོན་ཚན་75གི་ཐད་ཁར་ལྷོདཔ་ད་རྩོད་བསྡུར་ཚུ་མ་ཐུབ་ཐུབ་སྦེ་ར་གནང་ཡི་ཟེར་ཞུ་ནི་ལགས། ད་ཨ་ནི་མཐའ་དཔྱད་ཀྱི་ནང་ལུ་ཐུགས་ཐག་བཅད་དགོཔ་འདི་ང་བཅས་ར་ད་གཅིག་འདི་ཏེ་ད་ནཱ་ཚོགས་ཆུང་གིས་ཕུལ་དོ་བཟུམ་སྦེ་ར་འདི་ལུ་ངོས་ལེན་ཡོད་ག་མེད་ག་ཅིག་ཨ་ནི་མཐའ་དཔྱད་ཀྱི་གྲངས་ལུ་ཐུགས་ཐག་བཅད་ནི་ཟེར་ཞུ་ནི་ལགས། ག་དེམ་ཅིག་སྦེ་དེ་ལུ་ངོས་ལེན་དེ་རུ་འཐུས་མི་གཞན་ཚུ་གི་ཁ་ཐུག་ལས་འབད་རུང་ངོས་ལེན་ཡོདཔ་འདྲཝ་ཅིག་འབད་བ་ཅིན་དེ་ར་ཆ་འཇོག་གྲུབ་འགྱོ་འོང་ཟེར་ཞུ་ནི་ལགས། གལ་སྲིད་ཏེ་ཡང་ཅིན་ཏེ་མ་དང་ཕུ་ལས་ར་དེ་ནང་མི་དགོཔ་སྦེ་ཏེ་མ་ In the headlines, lifting of subsidized LPG cylinder supply in fourth home days deferred indefinitely. And Pema Gatshel Dzongkhag Tshogdu to request for consideration on eligibility of subsidized timber for rural house construction. Kuzuzangpo, a very warm welcome to BBS News. I'm Samten Dolkar. The Trade Department of Economic Affairs Ministry has deferred the move to lift the supply of subsidized liquefied petroleum gas cylinders in four Thom days until further notice. The department, as per its notice issued on 24th July last year, was supposed to discontinue the supply in Thimphu, Gelephu, Phuentsholing and Samdrup Jongkhar from January this year. The move was to make subsidized gas cylinders easily accessible to rural and low-income households. It was also to address the shortage of LPG cylinders in the country. However, the increase in the monthly quota for subsidized LPG cylinders to 1,000 metric tons from 700 metric tons by the Government of India has improved the ground situation in the country today. The ground situation of LPG supply has changed, and it has had a positive situation. We noticed that the supply has improved drastically, especially the subsidized LPG. The Government of India has approved 300 additional metric tons of subsidized LPG for Bhutan per month. Initiative which we have launched, called Our Gengshu, has been very successful. The general public has well received and responded to the initiative, and it has improved in terms of availing non-subsidized LPG and surrendering their subsidized LPG. Further, the advocacy on switching from fossil fuels usage to electrical ovens and inductions has also reduced the demand for LPG cylinders. The ministry will, however, adopt the policy measure of lifting the supply of subsidized LPG if its shortage arises. From all these factors, we have seen and noted that the stocks of subsidized LPG in the country over the last few months have been very high. The total supply have increased drastically and demand has reduced. So we have seen a lot of stock balance with the distributors, and we did not see the need to implement the discontinuation of the subsidized LPG from 4 Thromdes as of now la. However, having said that, if there is a need, if situation arises in the future, we will adopt the policy measure according to the situation. Today, Bhutan receives 1,000 metric tons each of subsidized and non-subsidized gas cylinders and 500 metric tons of commercial LPG cylinders every month from the Government of India. This is Pasang Dorji for BBS News. Now, against the increasing cases of novel coronavirus cases in the region, the Health Ministry is advising the public to be aware of pneumonia outbreak caused by the virus. As per the reports, almost all the confirmed cases of coronavirus out of China have travel history to Wuhan city, where the disease was first reported. The ministry is asking Bhutanese to avoid traveling to Wuhan city and take cautions in unavoidable circumstances. The ministry also advises tourists and Bhutanese travelers to report to the health desk if they have traveled to Wuhan. Coronavirus is a respiratory illness more like a common cold. And electricity has been on the wish list of the people of Mangdephu in Nubi Gewog of Trongsa for a long time now. In absence of such a facility, people have been depending on solar panels. However, the source of energy being unreliable, oftentimes they have to switch back to using firewood. Located in the extreme north of Trongsa, in Mangdephu, firewood is still an essential source of energy for carrying out daily household chores. Locals say that the power their solar panels generate is not enough to cater to their needs. It has been about a decade since they started using the panels. མཐོང་ས་ཡོད་མི་འདི་ནཱ་ང་བཅས་ནཱ་སོ་ལར་གྱི་མེ་ཨིན་ལགས། ད་ཨ་ནི་ The solar panels do generate power. However, it is not reliable. The voltage supplied is very low when it is cloudy or raining. As a result, we cannot use appliances such as rice cooker and curry cooker. ཨ་ནི་སྦེ་འབདཝ་ད་ཉིམ་ཤརཝ་ད་ཨ་ཙི་དྲག་པས་ལགས། རུམ་འདི་ཚུ་མེ་ཏི་སྦེ་སྡོདཔ་ད་ང་བཅས་མེ་ཏི་ནི་མེད། དེ་ལས་ལྟོ་བཟོ་ནི་ལོ་ག་ར་ཨ་ནི་བཟུམ་འབདཝ་ད་མོ་བཱའིལ་འདི་ཚུ་ཅཱརཇ་རྐྱབ་ནི་ཨ་ནི་བཟུམ་ནང་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི། ད་ཇོང་ཐང་ལྷོད་རུང་ང་བཅས་ནཱ་ལྷོད་མ་ཚུགས་ལགས། The neighboring Jongthang has electricity supply. In our case, the survey was carried out thrice. However, nothing happened after that. འདི་ལས་ད་ལྷོད་ནི་མིན་འདུག་ལགས་ཏེ། ཏེ་ཕར་ཇོང་ཐང་གཡུས་ཚན་ནང་ལས་སྦེ་ནཱ་འཐོན་པ་ཅིན་ཏེ་ཀི་ལོ་མི་ཊར་6་དེ་ཅིག་ར་ཨིན་ལགས། ཏེ་ཨ་ནི་ཅིག་འཐོན་སྦེ་ནཱ་ཚུད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་བས་ལགས། མོ་བཱའིལ་ཅཱརཇ་འབད་བ་ཕར་ཇོང་ཐང་ཚུན། Even for charging our phones, we have to go to Jongthang. And when our phones are dead, it becomes difficult to relay important information about community meetings and other things. There is no electricity here, and to make matters worse, the mobile network is also weak. It is a problem when we do not have access to such facilities. According to Bhutan Power Corporation's division office in Trongsa, The plan to connect Mangdephu to power grid is in the pipeline, and works will be carried out soon. It was on hold due to the lack of fund. Today, including the four households of Mangdephu, there are 40 households in Trongsa that are yet to be electrified. Passang, BBS News, Trongsa. Construction of buildings is in full swing at Denchi town of Pema Council. While this is good news for many, there are others who have been affected by it. Those living within the town's 2-kilometer radius are now no longer eligible for subsidized timber. The rule is as per the Nature Conservation Rules 2006. The Divisional Forest Office in Pema Gatshel put the rule into effect considering that development works at Denchi town have begun. As per the Nature Conservation Rules, subsidized timber for rural house construction shall be supplied throughout the country, except in urban areas covered under township categories A, B and C as declared by the government from time to time, and suburban areas falling with certain kilometer radial distance from the declared boundary of the municipal area. Denchi town has been listed under the township category B. སེམས་ཉམ་ཆུང་འདི་ཚུ་ལུ་འདི་ད་སོ་མིལ་གྱི་ཐོག་ཁ་ལས་ཉོ་སྟེ་འབད་རུང་ཨེ་ནི་ཌི་སི་ལས་ As farmers, it is difficult to afford for timbers either from sawmill or the NRDCL. The rule has come into effect when we are going through a difficult time. Forget about getting a subsidized timber, we are not even eligible for firewood subsidy. Although we fall in the town area, we are still farmers. ང་བཅས་ཀྱིས་ཐབས་ཤེས་ཅིག་གི་པ་སེ་མི་ཐོབ་པས་ཟེར་ཞུ་ནི་ལགས། དཔེར་ན་ང་བཅས་ཀྱི་ For example, if the government wants our land for developmental activities, we are paid the government rate for a rural land. But when it comes to our benefits, our place is categorized as an area sharing boundary with a town. It is inconvenient for us. The issue was also discussed in the recent Dzongkhag Tshogdu. We only have to pay the royalty for subsidized timber for rural construction. But now, for those living within the 2-kilometer radius of the town, they are not eligible for such a subsidy. If this is the case, then our farmers will suffer a lot. The House decided to write to the National Assembly and the Agriculture and Forest Ministry to make the clause flexible and optional. Today, the rule has affected farmers of three gewogs located next to Denchi town. For Thinley Dorji in Pema Gatshel, Pema Tshaldron Tshering, BBS News. His Majesty's Kidu Mobile Medical Unit has treated around 2,000 people in Zhemgang until yesterday. The unit has been conducting a series of medical camp across the district since 15th January. Most patients who availed themselves of the camp services were elderly people. Many were from socio-economically disadvantaged families who could not afford to travel to the National Referral Hospital in Thimphu or nearby referral hospitals. I heard good doctors were coming during the camp. That is why I came here. If I go to Thimphu, I don't think I will be able to get immediate medical attention. The camp is very convenient and we are thankful to His Majesty for the opportunity. དང་པ་གཡུས་ཐག་རིང་གཉིས་པ་ལུ་ཏེ་ད་ཕར་ག་རི་ནང་མ་ཚུད་མི་འདུག་པ་ལགས། Our village is located in a far-flung place and people find it difficult to travel in cars. Moreover, many do not have enough family members to look after their houses when they are away. Therefore, such a camp has made things easier. We get good medical services. We are grateful to His Majesty for sending the team to treat people living in remote places. ཏེ་ང་བཅས་མི་སེར་ཉམ་ཆུང་འདི་ཚུ་ལུ་འདི་གནམ་མེད་ས་མེད་ཕན་ཐོགས་དོ་ཟེར་ཞུ་ནི་ཨིན། The Kidu Medical Unit offers specialized clinical services such as eye test, pap smear, endoscopy, and ultrasound. It provides medical advice, medicine, and recommendations for follow-up treatment. The unit also carries out numerous tests and screenings for diseases prevalent in Bhutan. This helps identify patients at risk. His Majesty's Kidu Mobile Medical Unit was formed in 2009 upon the royal command to provide access to specialized healthcare to people living far from the capital. For Pema Samdrup in Zhemgang, this is Chiku for BBS News. And every community festival is special and celebrated with much grandeur. Moreover, in many ways, they are unique from each other. One such is Seogang Gompa Tshechu of Nyisho Gewog in Wangdue Phodrang. It comes after every 3 years. Raksha Langgu mask dance is one of the main attractions of the festival, but the way the performance starts is different from other parts of the country. In colorful ensemble, women wait in line to receive the mask dancers. Each of them carries a bowl of zao, or roasted rice made from the best harvest. The dancers receive the treatment of a very important guest. Locals believe that the Raksha Langgu mask is a sungjin, meaning it talked once, and so it is one of the most sacred relics in the Gewog. ཏེ་ལོ་གསུམ་གསུམ་བར་ན་ཚར་རེ་ལས་བརྒལ་བཞེས་ནི་མེད་ནི་དེ་གིས་ཉི་ཤོ་རྒེད་འོག་གི་མི་གིས་ཏེ་ང་བཅས་ར་གི་གོངམ་བྱོན་དོ་བཟུམ་ཅིག་སྦེ་ཏེ་གསོལ་ཇ་དང་གསོལ་ད་བཟུམ་ཅིག་སྦེ་ཏེ་ཨམ་སྲུ་ག་ཅི་སྡོད་པའི་འཕྲོ་ལས་ཏེ་ཁོ་ར་ར་ཤ་ལོང་གུ་གི་ཁོ་ར་གི་ཏེ་ཞབས་ཀྱི། This festival happens after every 3 years. We offer zao to the Raksha Langgu mask dancer and welcome him just like the way we receive guests at home. The dancer performs in front of the women and takes zao from each one of them. ཁོང་གིས་ཛའུ་ཕུལ་འཆམ་དེ་གིས་ཏེ་ཨ་ནི་སྦེ་ཕྱག་གིས་སྦེ་ཏེ་བཞེས་དོ་བཟུམ་ཅིག་སྦེ་ཏེ་པད་སྐུ་གིས་བཞེས་སྦེ་ཏེ་དེ་སྦེ་ར་འཆམ་དེ་ཨ་ནི་སྦེ་ཏེ་ལོ་གསུམ་གསུམ་བར་ན་ཤེས་པའི་ཨ་ནི་སྦེ་ཞུ་ཡི་ཟེར་ཞུ་ནི་ཨིན་ལགས། Likewise, the performers of Pole Mole dance also receive the roasted rice. Besides a gesture of welcome, the practice is also a way for young girls in the village to exhibit their beauty. With such performances, Seogang Tshechu is getting popular. Every time there are more spectators. Against this, the Gewog administration is already working on improving the monastery's public infrastructures. 2021ཨིན་ཟླ་བདུན་པ་ནང་ལས་འགོ་བཙུགས་ཏེ་སྦེ་ཏེ་ང་བཅས་ར་ནཱ་ལུ་གྲྭ་ཤག་ཅིག་རྐྱབ་ནི་གི་ཏེ་གཟི་རེ་ཅིག་རྐྱབ་ནི་གི་ཏེ་མ་དངུལ་ཚུ་བཞག་སྟེ་སྦེ་ཡོད་ཟེར་ཞུ་ནི། ཏེ་མགྱོགས་པ་ར། We have already allocated some fund for the monastery. In July this year, we will construct one hostel. We are also looking at improving the shelter for Umze and his team to play the religious instruments during the festival. This time, we had to manage with temporary shelter. We will also allocate some budget and plan on developing the place from next year. ང་བཅས་ཀྱིས་ད་སང་ཕོད་ལས་འབད་བ་ཅིན་ཏེ་དེ་ཅིག་མ་དངུལ་ཅིག་བཞག་སྟེ་གིས་སྦེ་ཏེ་གོང་འཕེལ་ཅིག་བཏང་ནི་གི་ཏེ་ལས་རིམ་དེ་སྦེ་ཏེ་བཟོ་སྟེ་སྦེ་ཡོད་ཟེར་ཞུ་ནི་ཨིན་ལགས། Seogang Lhaga is believed to be founded by Zhabdrung Choden Dewa and Angye Sepe Gyem from Tibet in the 14th century. It is the seat of the local deity Angye Sepe Gyem. Ocheng Dorji in Wangdue Phodrang, Samten Dolkar, BBS News. Now, Kilkhor Thang Gewog defeated Goserling Gewog by 7 goals to 3 to be crowned as the champions of Tsirang's first ever local government ruling trophy. The final was played today. A group of football enthusiasts, in collaboration with the Tsirang Sports Association, organized the tournament for fostering community vitality and to keep youths meaningfully engaged during their winter vacation. 10 teams representing various gewogs of Tsirang took part in the tournament this time. And before leaving, a reminder of our main stories. Lifting of subsidized LPG cylinder supply in four Thromdes deferred indefinitely. And Pema Gatshel Dzongkhag Tshogdu to request for consideration on eligibility of subsidized timber for rural house construction. Well, that's all we have for today. Thanks for watching. The Bhutan Tennis Federation invites everyone for the Tennis Carnival 2020 on 30th of January 2020 at National Tennis Centre in Changlimithang. Age doesn't matter in tennis, so try your hands as it is open to all. The Bhutan Development Bank Limited in Thimphu announces vacancy for the post of one Deputy Chief Executive Officer on initial contract term of 3 years, which may be extended by another term based on the need and performance. Therefore, the interested candidates with minimum of 15 years work experience in banking or financial sector may submit their applications along with the relevant documents within 31st of January 2020 before 4 p.m. For other details, including the terms of reference, please log on to www.bdb.bt. For any queries or clarifications, please call the HR division at 17704737 during office hours. The Gyalpozhing College of Information Technology, Royal University of Bhutan in Mongar invites bids for the supply of furniture for the financial year 2019 to 2020. For further details, please log on to www.gcit.edu.bt or call 04744277 or 77113050 during office hours. The Department of Occupational Standards, MOLHR, will be conducting 3 days accredited training from 3rd till 5th of February 2020 in Thimphu for the ECCD facilitator, spa or massage therapist, hair and beauty therapist, hospitality, food production, river guide, nature guide, commercial accountant, domestic wiring technician, auto electrician, furniture maker, footwear design and product development, home appliance repair technician and traditional musician. Therefore, the interested in-service candidates from government, NGOs, private and corporate company with minimum qualification of diploma or equivalent, minimum age of 25 years with 3 years work experience and fulfilling the other set eligibility criteria may submit their application along with CV to the department within 31st of January 2020 before 4 p.m. For further information, please call Mr. Tandin Dorji at 17518064 during office hour or email at tdorji@molhr.gov.bt. The Jachung Security Services Private Limited announces vacancies for immediate recruitment of 40 security guards, both male and female. The revised salary with effect from 1st of January 2020 with other benefits like PPF, GIS, GPA, gratuity, VD and annual increment will be offered. Ex-armed personnel are also invited. Food and hostel facilities will be provided during the time of training. For more details, please call the hotline numbers at 1834 or 1934, and for TashiCell users, you may call at 17125734. The Dzongkhag administration in Haa announces vacancies for the post of seven national contract teachers, one Dzongkha substitute teacher, one warden, one SFA, one ward boy, one Tinti Dumi, one cook and three caretakers on contract. Therefore, the interested candidates fulfilling the set eligibility criteria may submit their documents along with duly filled RCSC employment application form and other relevant documents to the Dzongkhag HR office within 6th of February 2020. The shortlisted candidates will be informed through telephone, and a copy of the list will also be available on Dzongkhag General Notice Board and in the Dzongkhag website with the date of interview and venue for selection. For further information, please call the Human Resources section at 08375391 or 08375305 or 08375164 or log on to www.haa.gov.bt for online application. The Bhutan Postal Corporation Limited requests post box users to renew your post box within 31st of March 2020. Failure to renew the same within the mentioned deadline shall result in cancellation of your PO box. The Bhutan Post shall not be held responsible for any inconvenience caused due to cancellation of PO box after this notification. For any clarification, please contact the respective post office. The Ministry of Health, in collaboration with Smile Asia Singapore, will be conducting 7th annual Smile Asia Camp at Trashigang Hospital from 6th till 8th of February 2020. Therefore, all the people having problems related to cleft lip and cleft palate may register with Mr. Tenzin, nurse anesthetist in Trashigang Hospital at 17770515 or email at niznet33@gmail.com. Please note that the screening for the camp will happen on 5th of February 2020 at Trashigang Hospital. The Bhutan Tennis Federation invites everyone for the Tennis Carnival 2020 on 30th of January 2020 at National Tennis Centre in Changlimithang. Age doesn't matter in tennis, so try your hands as it is open to all. The Bhutan Development Bank Limited in Thimphu announces vacancy for the post of one Deputy Chief Executive Officer on initial contract term of 3 years, which may be extended by another term based on the need and performance. Therefore, the interested candidates with minimum of 15 years work experience in banking or financial sector may submit their applications along with the relevant documents within 31st of January 2020 before 4 p.m. For other details, including the terms of reference, please log on to www.bdb.bt. For any queries or clarifications, please call the HR division at 17704737 during office hours. The Gyalpozhing College of Information Technology, Royal University of Bhutan in Mongar invites bids for the supply of furniture for the financial year 2019 to 2020. For further details, please log on to www.gcit.edu.bt or call 04744277 or 77113050 during office hours. The Department of Occupational Standards, MOLHR, will be conducting 3 days accredited training from 3rd till 5th of February 2020 in Thimphu for the ECCD facilitator, spa or massage therapist, hair and beauty therapist, hospitality, food production, river guide, nature guide, commercial accountant, domestic wiring technician, auto electrician, furniture maker, footwear design and product development, home appliance repair technician and traditional musician. Therefore, the interested in-service candidates from government, NGOs, private and corporate company with minimum qualification of diploma or equivalent, minimum age of 25 years with 3 years work experience and fulfilling the other set eligibility criteria may submit their application along with CV to the department within 31st of January 2020 before 4 p.m. For further information, please call Mr. Tandin Dorji at 17518064 during office hour or email at tdorji@molhr.gov.bt. The Jachung Security Services Private Limited announces vacancies for immediate recruitment of 40 security guards, both male and female. The revised salary with effect from 1st of January 2020 with other benefits like PPF, GIS, GPA, gratuity, VD and annual increment will be offered. Ex-armed personnel are also invited. Food and hostel facilities will be provided during the time of training. For more details, please call their hotline numbers at 1834 or 1934, and for TashiCell users, you may call at 17125734. The Dzongkhag administration in Haa announces vacancies for the post of seven national contract teachers, one Dzongkha substitute teacher, one warden, one SFA, one ward boy, one Tinti Dumi, one cook and three caretakers on contract. Therefore, the interested candidates fulfilling the set eligibility criteria may submit their documents along with duly filled RCSC employment application form and other relevant documents to the Dzongkhag HR office within 6th of February 2020. The shortlisted candidates will be informed through telephone, and a copy of the list will also be available on Dzongkhag General Notice Board and in the Dzongkhag website with the date of interview and venue for selection. For further information, please call the Human Resources section at 08375391 or 08375305 or 08375164 or log on to www.haa.gov.bt for online application. The Bhutan Postal Corporation Limited requests post box users to renew your post box within 31st of March 2020. Failure to renew the same within the mentioned deadline shall result in cancellation of your PO box. The Bhutan Post shall not be held responsible for any inconvenience caused due to cancellation of PO box after this notification. For any clarification, please contact the respective post office. The Ministry of Health, in collaboration with Smile Asia, Singapore, will be conducting 7th annual Smile Asia Camp at Trashigang Hospital from 6th till 8th of February 2020. Therefore, all the people having problems related to cleft lip and cleft palate may register with Mr. Tenzin, nurse anesthetist in Trashigang Hospital at 17770515 or email at nisnet33@gmail.com. Please note that the screening for the camp will happen on 5th of February 2020 at Trashigang Hospital. Kuzang and very warm welcome to our weekly news magazine program, Bhutan This Week. My name is Cheku. Our top stories this week. His Majesty the King on royal tour to southern Dzongkhags to inspect proposed sites where training centers for Gyalsung will be built. National Council members discuss increasing grading of rape offences. And Paro FC draws against Defenders FC of Sri Lanka in preliminary qualifiers match of Asian Football Confederation Cup. Now the story in details. His Majesty the King granted an audience to ICT teachers from across the country attending a 12-day coding training on Thursday in Gelephu. The training is intended to prepare ICT teachers to teach coding to students. The Education Ministry, Department of Information Technology and Telecom, and Royal Education Council are working with Leap Learner to introduce coding in schools from classes PP to 12 from the 2020 academic session as part of the education flagship program. His Majesty the King also granted audience to teachers attending a workshop on continuous formative assessment as an alternative to examinations organized by the REC and MOE. On 21st January, His Majesty granted an audience to teachers and facilitators conducting the Class 12 exam paper evaluation in Samtse. His Majesty began the royal tour to the southern Dzongkhags on 18th January to inspect proposed sites where the training centers for Gyalsung will be built. On 19th of January, His Majesty granted audience to participants of the 8th Bhutan Executive Service Training at the Royal Institute of Governance in Phuentsholing. During the visit, His Majesty also granted audiences to RBA officers in various wings in the south and to Dzongkhag officials of Samtse and Sarpang. His Majesty will visit Samdrup Jongkhar next and continue the royal tour through the eastern Dzongkhags. With the growing number of fronting cases in the country, the Legislative Committee of the National Council is proposing for a new section related to fronting in the Penal Code Amendment Bill of Bhutan 2019. Fronting is defined as leasing of a license to another party to run a business. As per the new section, a defendant shall be guilty of an offence of fronting if the defendant leases or subleases, hires or otherwise permits another person to use or operate one's license unless otherwise permitted by laws or policies. License includes any clearance, approval, consent, no objection, registration, concession and the likes issued by a competent authority. The offence, as per the proposal, shall be a maximum misdemeanor if the defendants are Bhutanese nationals. And if one of the defendants is a person other than a Bhutanese national, it will be a felony of fourth degree or a value-based sentencing, whichever is higher. སྒྲུབ་དང་སྒྲུབ་ཀྱི་བར་ན་འབདཝ་འདྲཝ་ཅིག་འབད་བ་ཅིན་འདི་ཏེ་ད་སྒྲུབ་མི་གཅིག་གིས་ཆོག་ཐམ་འཆང་ཞིནམ་ལས་སོ་སོ་སྒྲུབ་པའི་གི་མི་ཁུངས་ངོ་མ་ཅིག་ལུ་ཏེ་ལར་ཅིག་ནང་སྤྲོད་འདྲཝ་ཅིག་འབད་བ་ཅིན་འདི་ཚུ་ཨ་ཙི་ཅིག་ཐུགས་ཞིབ་ཅིག་གནང་མི་དགོ་ག་ཟེར། དེ་ཡང་ཉེས་བྱ་བཀལ་ཡར་སོངམ་འདྲཝ་ཅིག་འབད་བ་ཅིན་ད་རེས་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཚོང་རྐྱབ་སྟེ་གི་སྦེ་རང་གིས་ཆོག་ཐམ་འཆང་མ་ཚུགས་པར་སྦེ་ཏེ་རོགས་གཞན་གྱི་ཆོག་ཐམ་གྱི་ཐོག་ཁ་ལས་སྦེ་ལར་ཅིག་ཁ་ལུ་སྦེ་ཚོང་རྐྱབ་མི་ལེ་ཤ་འོང་ལགས། ཏེ་ཨ་ནི་ཚུ་ད་རེས་ང་བཅས་ཀྱི་ཉེས་འགེལ་ཁྲིམས་དེབ་འདི་འཕྲི་སྣོན་འབད་ཞིནམ་ལས་ཆ་འཇོག་གྲུབ་ཡར་སོངམ་འདྲཝ་ཅིག་འབད་བ་ཅིན་ད་ལྟོ་ཡོདཔ་བཟུམ་སྦེ་ཏེ་ད་ཁྲིམས་འགལ་སྦེ་ཚོང་རྐྱབ་མི་ལེ་ཤ་ཅིག་ར་ཐོན་ནི་གི་ཉེན་ཁ་འདུག་ཞུ་ནི་ལགས། ད་ལྟོ་ཚུན་ཚོད་འདི་ང་བཅས་ར་འབྲུག་ནང་འཁོད་ཨིནམ་འདྲཝ་ཅིག་འབད་བ་ཅིན་ཏེ་གནམ་མེད་ས་མེད་ཅིག་ཉེན་ཁ་ཨིནམ་མ་བརྗེད། ཏེ་ད་ཅི་ནཱ་ལས་རོགས་བུམ་ཐང་གི་ཆེ་མཐོ་ཅན་གྱི་འཐུས་མི་གིས་ཞུ་དོ་བཟུམ་སྦེ་ཏེ་ལ་ལུ་ཅིག་ལྕོགས་གྲུབ་ཡོད་དེ་གིས་སྦེ་ལག་ཁྱེར་གྱི་ལེན་ཐབས་དང་འདི་ཚུ་གི་ལྕོགས་གྲུབ་ཡོད་དེ་གིས་སྦེ་ཏེ་ཚ་ཁ་ཚུད་མི་འདུག་ཟེར་ཞུ་ནི་ལགས། ཏེ་ལ་ལུ་ཅིག་ལག་ཁྱེར་ཅིག་ལེན་ནི་གི་དོན་ལུ་ཡང་ཏེ་ཡར་དང་མར་བཅར་ནི་གི་ཟད་འགྲོ་མེད་པར་སྦེ་ཏེ་ཡང་ག་དེ་སྦེ་འགྱོ་ན་མ་ཤེས་པར་སྦེ་ཏེ་ཚོར་བ་གི་དོན་ལུ་བརྟེན་ཏེ་གིས་སྦེ་སྡོད་མི་ཅིག་འདུག་ཟེར་ཞུ་ནི། ད་འདི་འབདཝ་ལས་བརྟེན་ཏེ་གིས་སྦེ་ང་ར་གིས་ཞུ་ནི་ཟེར་རུང་ར་ཏེ་ང་བཅས་ཀྱིས་ཨ་ནི་ཚུལ་མིན་སླ་བཅོས་ཀྱི་ནང་ལུ་ལྷོདཔ་ད་ལུ་ཐད་ཀར་དུ་ཏེ་ང་བཅས་ར་རྒྱལ་ཁབ་ཀྱི་ནང་འཁོད་ཀྱི་འབྲུག་པའི་མི་གི་ནང་འཁོད་ལུ་ཡང་ཏེ་ཨ་ནི་ཉེས་རིམ་ནང་བཙུགས་མ་བཏང་པར་ཞིནམ་ད་ལུ་ འབྲུག་གི་མི་ཁུངས་ཅིག་ཨིན་པས། ཏེ་རྩོད་ཟླའི་ཐད་མཐོ་ཤོས་ཉེས་ཁྲབ་ཕོག་དགོ་ཟེརཝ་ད་ལུ་ཏེ་འདི་མིས་ཌི་མི་ནར་ཨིན་མས་ལགས། ད་ལོ་གཅིག་ལས་གསུམ་ཚུན་ཚོད་ཀྱི་བར་ན་ཏེ་བཙོན་ཁྲིམས་ཕོག་ནི་གི་ཉེན་ཁ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་སྦེ་ཡར་སོང་པ་ཅིན་ཏེ་ད་ལྟོ་ཚུན་ཚོད་ཀྱི་བར་ན་ང་བཅས་ར་ཆང་གི་ཆོག་ཐམ་འཆང་མི་འདི་ཚུ་ལགས་བར་ལའི་སེནསི་ ག་ར་གླ་ཆ་ཁར་ཨིན་པས་ལགས། ལ་ལུ་ཟླཝ་རེ་ལུ་ཨ་ནེམ་ཅིག་ཟེར། ལ་ལུ་ལོ་རེ་ལུ་ཨ་ནེམ་ཅིག་ཟེར། ཏེ་ཨ་ནེ་སྦེ་ཨིན་པ་ཅིན་ཆང་བཙོང་མི་ཚུ་ག་ར་ཏེ་ད་བཙོན་ཁྲིམས་ཕོག་ནི་ཨིན་པས་ཟེར་ཞུ་ནི་ཨིན་ལགས། Some members, however, are of the opinion that it is first important to understand why people are into fronting. Member of Parliament was with the different views as they did not support the idea. འབྲུག་པའི་མི་གཅིག་གིས་ཏེ་འབྲུག་པའི་མི་གཞན་ཅིག་ལུ་གླ་ཆ་ནང་ལུ་ག་ཅི་སྦེ་བཏང་དགོཔ་ཨིན་ན་ཟེར་ཨ་ནི་ཅིག་ཧ་གོ་དགོཔ་འདུག་ལགས། དང་པ་ར་ད་དཔེར་ན་མི་གཅིག་ཚུལ་མིན་གྱི་ལཱ་འབད་ཡང་ཁོང་ཁོ་ར་གི་ཀོན་ཊེཀཊ་འདི་ཚུ་དུས་ཚོད་ཁར་ཕུལ་མ་ཚུགས་ཡང་ངན་ལྷད་ཀྱི་ལཱ་ཐོན་འབདཝ་ད་ལུ་ཏེ་ཉེས་བྱ་ཅིག་འདི་ཁོང་གི་ལའི་སེནསི་ཀེན་སེ་ལེ་ཤཱན་ཟེར་ཡོད་ལགས། ཏེ་གཞུང་གི་ཧོངས་ལས་ཁྲིམས་བཀལ་ཏེ་ཁོང་གི་ལག་ཁྱེར་འདི་ཁོང་གིས་ཆ་མེད་བཏངམ་ད་ལུ་ཏེ་མི་གཞན་ཅིག་གིས་ལག་ཁྱེར་འདི་ལེན་འདི་གིས་གླ་སྤྲོད་སྦེ་འབད་ནི་གི་གོ་སྐབས་ཕུལ་བ་ཅིན་ཏེ་འདི་གིས་སྟབས་བདེཝ་མ་བདེཝ་ག་དེ་སྦེ་ཐོན་འོང་ག། ཏེ་ཁྲིམས་ལུ་ཏེ་གུས་ཞབས་དང་འབྱུང་ཁུངས་མེདཔ་འགྱོ་ནི་གི་ཉེན་ཁ་འདུག་ལགས། ད་ད་རེས་ཀྱི་ཐད་ཁར་ལུ་ལྷོདཔ་ད་ལུ་འབྲུག་པའི་ནང་འཁོད་ནང་ལུ་ཏེ་འབྲུག་པའི་མི་གིས་འབྲུག་པའི་མི་ལུ་ཏེ་ཆོག་ཐམ་འདི་ཚུ་བྱིན་ཏེ་གིས་སྦེ་འབད་མི་ལེ་ཤ་ཡོད་ལགས། ག་ར་འདི་ཚུ་ད་ཚུལ་མིན་གྱི་ཐོག་ལས་ཡར་སོང་པ་ཅིན་ག་ར་ལུ་ཁྲིམས་ཕོག་དགོ་པས་ལགས། ད་ཁྲིམས་མ་ཕོག་ནི་གི་དོན་ལུ་ད་ཨ་ནི་ཁྲིམས་འདི་ད་རེས་ང་བཅས་ཀྱིས་ཏེ་ཆ་འཇོག་སྒྲུབ་དགོ་པ་ཅིན་ཏེ་ང་བཅས་མི་སེར་ཡོངས་ལུ་གོ་བ་བརྡ་སྤྲོད་འདི་ཧིང་སངས་ས་འབད་དགོཔ་ཁག་ཆེ་ལགས། དང་པ་ཟེརཝ་ད་ལུ་ལགས། ད་གཉིས་པ་ཟེརཝ་ད་ལུ་ད་དེ་སྦེ་བཏང་མི་གི་ད་བཏང་དགོ་མི་འདི་གི་ད་གནད་དོན་འདི་ག་ཅི་ཨིན་ན། ཡང་ཅིན་ང་བཅས་ཆོག་ཐམ་ཐོབ་ནི་གི་དོན་ལུ་ར་གནམ་མེད་ས་མེད་ལཱ་ཁག་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་གླ་ཆ་བཏངམ་ཨིན་ན། ཡང་ཅིན་མ་གཞུང་འབད་ས་གཞུང་ལུ་འགྱོ་སྦེ་ཏེ་ང་ཆོག་ཐམ་ཅིག་དགོ་པས་ཟེར་སླབ་ནི་ལུ་ནེམ་འཚོལ་ཏེ་གིས་སྦེ་འགྱོཝ་ཨིན་ན། ཡང་ཅིན་མ་མི་རེ་རེ་བཞིན་དུ་གི་ཁེ་སང་ལུ་བལྟ་སྟེ་གིས་སྦེ་འབདཝ་ཨིན་ན། འདི་ཚུ་ང་བཅས་ཀྱིས་ཧ་གོ་དགོཔ་གལ་ཆེ་ཟེར་ཞུ་ནི་ཨིན་ལགས། While hard facts and statistics are difficult to obtain, information from various government documents and media articles show that fronting is thriving in the border towns despite government's efforts to control it. In January 2006, an internal report of the Ministry of Trade and Industry noted that out of 841 businesses inspected in Phuentsholing, 214 licenses were confirmed to be fronting cases. Likewise, in 2003, more than 48 people were suspected of fronting in Samdrup Jongkhar and Gelephu. The inclusion of the new section will be finalized during the adoption of the Penal Code Amendment Bill of Bhutan 2019 on 7th February. This is Pasang Dorji for BBS News. Deliberating on the Penal Code Amendment Bill of Bhutan 2019, members of the National Council proposed to increase the grading of rape offences. The Member of Parliament of Punakha proposed the amendment along with the suggestion to include two new clauses. According to Punakha's Member of Parliament, Lhakyi Dolma, the offence of rape, including the rape of a married person and pregnant women, should be increased to the third degree felony from the fourth degree felony. ང་བཅས་ར་སྤྱིར་བཏང་འབྲུག་གི་ཉེས་འགེལ་གྱི་ཁྲིམས་དེབ་ལེའུ་14པའི་གི་དོན་ཚན་178པ་ནང་ལུ་སྤྱིར་བཏང་གི་བཙན་གཡེམ་ཟེར་དབང་གཙོ་ལུས་འབྲེལ་གྱི་གནོད་འགེལ་གྱི་དབྱེ་རིམ་འདི་བཞི་པ་སྦེ་ཚུད་དེ་འདུག་ལགས། ད་དབྱེ་རིམ་བཞི་པ་ནང་ལུ་ད་འབྲུག་གི་ཉེས་འགེལ་གྱི་ཁྲིམས་དེབ་ཀྱི་ལེའུ་17པ་དོན་ཚན་236་ལུ་གཟིགསཔ་འདྲཝ་ཅིག་འབད་བ་ཅིན་ཨ་ནི་ཆོམ་རྐུན་ཟེར་ང་བཅས་ར་ཨརཝ་རྐུ་རྐུ་ཨ་ནི་ཚུ་དབྱེ་རིམ་བཞི་པ་ཨིན་པས་ལགས། ད་ཨརཝ་རྐུ་མི་དང་དབང་གཙོ་ལུས་འབྲེལ་འབད་མི་འདི་དབྱེ་རིམ་བཞི་པ་འདྲན་འདྲ་སྦེ་བཞགཔ་ད་ཏེ་ང་ར་གིས་འབད་བ་ཅིན་འདི་ཁྱེད་ཀྱིས་རྩ་ལས་མ་བཏུབ་སྦེ་མཐོང་ཅི། དེ་འབད་ནི་འདི་གིས་དོན་ཚན་དང་པ་འདི་ལགས་ཨ་ནི་དབྱེ་རིམ་བཞི་པ་འདི་ལས་ཏེ་གསུམ་པ་ནང་ཡར་སེང་འབད་དགོ་པའི་གི་གྲོས་འབུལ་ཨིན་ཟེར་ཞུ་ནི་ཨིན་ལགས། She also recommended grading an offence of gang rape, including the gang rape of a pregnant woman, as second degree felony instead of a third degree felony. Recommending two new clauses, she said, should an offence of rape of a pregnant woman cause fetal death, the offence should be graded under second degree felony. And for the same consequence due to gang rape, the offence should be graded as first degree felony. She also said the gao, which is paid as compensation to the victim's husband in case of a rape of a married person, should be replaced by compensation to the victim. ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ལུ་བཙན་གཡེམ་དང་ཡང་ན་དམངས་འདུམ་གྱི་བཙན་གཡེམ་གྱི་གནོད་འགེལ་གྱི་དབྱེ་རིམ་གྱི་ཁྲིམས་འདི་གུ་ལུ་ཁོང་གི་གའུ་གི་ཐོབ་ཐང་ཅིག་ཚུད་དེ་འདུག་ལགས། ད་ཨ་ནི་འདི་ང་ར་གིས་འབད་བ་ཅིན་ཏེ་གའུ་མེན་པར་ཉམས་རྒུད་པ་འདི་ལུ་གུས་བཏུད་ཐོབ་ནི་སྦེ་ཏེ་མ་པ་རྒྱལ་ཡོངས་ཨམ་སྲུ་དང་ཨ་ལུ་གི་ལྷན་ཚོགས་ཀྱི་རྒྱལ་ཡོངས་ཚོགས་འདུ་ལུ་གྲོས་འདེབས་སྦེ་ཕུལ་ཏེ་འདུག་ཟེར་ཞུ་ནི་ཨིན་ལགས། ཨིན་རུང་འདི་ན་ཧིང་གི་ཏེ་འཕྲི་སྣོན་གྱི་ཐོག་ནང་ཚུད་མ་ཚུགས་པས། ཏེ་ང་ར་གིས་བལྟ་སྟེ་འབད་རུང་མཐའ་མཇུག་ལུ་གུས་མི་གུས་འདི་ག་གུས་པས་ཟེར་བ་ཅིན་ཉམས་རྒུད་པ་འདི་གུས་པས་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་ཉམས་རྒུད་པ་འདི་ལུ་ཏེ་གུས་བཏུད་སྦེ་ གའུ་གི་ཚབ་མ་གུ་ཐུབ་སྦེ་གནང་ཐབས་ཅིག་ཡོད་པ་ཅིན་ཏེ་བསྒྱུར་བཅོས་ཅིག་འབད་ཚུགསཔ་ཅིག་ཡོད་པ་ཅིན་ཟེར་བའི་གི་ཞུ་བ་ཨིན་ཟེར་ཞུ་ནི་ཨིན་ལགས། Most members who voiced their opinions on grading rape cases supported the recommendations. Meanwhile, the Legislative Committee of the House is proposing not to repeal Section 213 and 214 of the Penal Code as the National Assembly did during its last session. The sections decriminalize unnatural sex. This, however, gathered a discussion with mixed reactions from the members. Failing to come to a consensus, the House decided to discuss further on the issue on Monday. Kinley Dem for BBS News. Thimphu District Court sentenced two Bhutanese men to a prison term of 3 years each for illegal transportation of immigrants and a non-Bhutanese man to 18 months imprisonment for soliciting the crime. The judgment, based on the Immigration Act of the Kingdom of Bhutan 2007, was passed on 9th January. According to the judgment, the convicts, taxi drivers by profession, transported two Indian workers from Phuentsholing to Thimphu without valid immigration documents in June last year. They had agreed to do so for a total of 15,000 ngultrum. According to the investigation report, the accused had managed to hide the workers from the checkposts and immigration inspections on the way. Similarly, the Indian man was ordered a prison term for arranging the two Indian workers. He had asked his father and one of the convicted taxi drivers over the phone to bring the workers. He had also fixed the taxi fare of 15,000 ngultrum. All five men, including the workers, were arrested from Hongtso following a tip-off. The two foreign workers have already been deported to their country. For Changa Dorji in Wangdue Phodrang, Sonam Pem for BBS News. Almost 12,000 students have passed the Class 10 examinations of 2019. The results were declared on 18th January by the Bhutan Council for School Examinations and Assessment. The overall pass percentage is 93.6%, which is almost 3% less than that of 2018. Namita Giri from Lungten Zampa Middle Secondary School topped the Bhutan Certificate of Secondary Examination 2019 with 93%. With 92.80%, the second toppers are Hari Prasad Acharya from Damphu Central School and Deki Lhamo from Gongzim Ugyen Dorji Central School. Nima Wangdi Weba from Dagapela Middle Secondary School took the third position with 92.60%. With no cutoff point this time, all 11,810 students who passed the examination will be eligible for enrollment in government schools or private schools funded by the government. Prior to the result declaration, the ministry had already asked the interested students opting to apply to any of the private schools to first register online last week. The online registration listed about 8,000 students. But the ministry will provide scholarships to only 2,700 students in private schools and 9,400 students will be absorbed into government high schools. Many students have approached Ministry of Education whether they could withdraw from the registration that they have done. So we told them it is just, we just wanted to know the number, and it is not really mandatory or compulsory for the students to study in the private school. If they now choose not to study, option is left to them. Admissions into private schools will start from Monday next week. Admission into government schools will take place once admission in private schools is complete. More than 12,000 students from 125 secondary schools appeared for the Bhutan Certificate of Secondary Examinations last year, of which 804 failed and 144 were absent. Sonam Pem for BBS News. No cases of novel coronavirus have been reported in Bhutan so far. According to the Health Ministry, measures are already in place to stop the disease from entering the country. The outbreak of the virus, which causes pneumonia, was first detected in the Chinese city of Wuhan last month. Infrared fever scanning and screening of respiratory symptoms at the Paro International Airport and in-flight announcements have been underway since the news of the outbreak was first reported. Besides, the Health Ministry has stepped up the national surveillance system, issued cautionary notification to the public and alerted all health workers in the country. འགྲོ་འགྲུལ་འབད་མི་མི་འདི་ཚུ་ལུ་བརྟེན་ཏེ་སྦེ་ཏེ་གཞན་རྒྱལ་ཁབ་གཞན་འབྲུག་འདི་འདི་ཅིག་ནང་ཡང་ཏེ། The virus has spread to several countries because of people traveling frequently. It is dangerous if one is infected with the virus. However, for now, it has not reached Bhutan. We don't have reports about it. The Health Ministry is well prepared to avoid the virus from coming in. We have officials at the airport monitoring the situation. ཨ་ནི་མི་འདི་ཚུ་ཏེ་ང་བཅས་ཀྱིས་ཧ་ལམ་ཅིག་གྲ་སྒྲིག་འབད་ཚར་ཡི་ཟེར་ཞུ་ནི། As of now, the viral pneumonia has spread to over seven countries, with Thailand and Japan in the list as well. Cases meeting the criteria of the disease have also been reported in Singapore, and as of now, the test results are awaited. According to the Health Ministry, since the preparedness and actions for prevention and control of the pneumonia has been stepped up in all the countries, and China is trying their best to contain it at the earliest, the disease is not likely to reach Bhutan. However, the ministry is vigilant and prepared just in case. Health officials advise that people traveling by air should avoid close contact with people suffering from respiratory infections. Moreover, anyone with travel history showing symptoms of pneumonia should visit a hospital immediately. Tshering Dendup for BBS News. Residents of Chuna in Phuentsho Pelri Gewog of Samtse are refusing to give their clearance to contractors for collection of dolomite and dolomite dust. They are adamant that if community contractors do not get a share of the plot, they will not give public clearance to contractors from outside. Yesterday's was the third meeting in about a week's time held to put an end to the issue. But the villagers made it clear that unless they get to work along with outside contractors, they won't give public clearance. This has been going on since 2018. पहिला उनीहरू जस्तो उनीहरूले लाएको थियो, त्यतिखेर हामीले पनि लाएको थियो त्यही टाइममा, 2018 अगस्त 6मा लाएको थियो। In 2018, they applied and we applied too. But theirs got approved and ours wasn't. Surveys and all were done, but our application was ignored. But we gave our clearance and they worked for 2 years, but they haven't been any help to the village. The village is as it is. पहिला यस्तो, पहिला दिइहाल्यो, लास्ट इयर दिइहाल्यो, 2 इयर्स गरे उनीहरूले, उनीहरूले गर्दाखेरि गाउँलाई केही पनि डेभलपमेन्ट केही दिएन उनीहरूले, जस्तो त्यस्तै छ। This year, seven plots have been identified, from which the villagers are asking for one plot to be given to community contractors. हामी जनता दुःखले काम गर्छौँ, आफ्नो हातले गरेर खान्छौँ भनेर। We want to earn a decent living. Thus, we have followed all formalities and even paid the 10,000 ngultrum fees. But our applications got rejected and other two contractors got approved. And now seven more contractors want the clearance. We are the ones who actually need this work. We hope we get it. अन्याय भएको र दुःख भएको हजुर सरकारबाट पनि हेरी पाऊँ भन्ने हाम्रो चाहिँ ठुलो अनुरोध छ हामी जनताबाट हजुर। Villagers are worried continuous meetings are being conducted to force their hand. आज हामी In previous meetings itself, we have decided not to give public clearance if our demands are not met. But we had meetings on the 15th, 16th and today too. These continuous meetings are like public harassment. This is a concern for us. दुःख भयो हामीलाई चाहिँ। Meanwhile, the Gewog is concerned that if surface collection works are not carried out in time, silting during monsoon, which is excess accumulation of sand and stones along the river banks, will damage agriculture fields. Last year alone, 13 households were affected because of silting. If works can begin quickly, it will only benefit the villagers. But the villagers have their own collective point. They have the willingness to work, but their application got cancelled. How and why their application got cancelled, we at the Gewog have no information. Another concern is the rampant illegal collection happening near the Indian border. Villagers are also questioning the lack of strict vigilance by the Department of Geology and Mines and the Forest Range Office. This is where illegal mining is taking place. Looking at the fresh track marks of excavators and trucks, it is evident that illegal mining has taken place just last night. Now, what the villagers here are saying is that while mining illegally, the workers are Indian nationals, but they are also suspecting that Bhutanese are involved because some of the trucks which come here to get their load are having Bhutanese numbers. The Department of Geology and Mines confirmed that Bhutanese are also involved in illegal mining. Several truckers have been caught as well. But the department says constant monitoring is a challenge and that the place is dangerous to ply at night. For now, back at the village, people have decided they will not back down unless they are given their fair share of the deal. Sherab Dorji, BBS News, Samtse. Paro Football Club had to settle for a draw against Defenders Football Club of Sri Lanka in its first match of the preliminary qualifiers round of the Asian Football Confederation Cup. The two teams scored three goals each in the match played on Wednesday at the Race Course International Stadium in Colombo, Sri Lanka. However, Paro FC will have the away goal advantage when they play the second leg match in Thimphu on Wednesday. As the first leg of the qualifiers kicked off at the Race Course International Stadium, the host team had their noses in front as they shocked Paro FC with an early goal in the 4th minute. However, Paro FC equalized just 8 minutes later through a debut goal from their new forward, the Cameroonian Fabuso. Outside the box, gets the cross in, and that's the goal. That's the equalizer that Paro FC further added on to the home team's dismay as Fabuso scored yet again through a well-taken free kick. However, the goal was disallowed for offside. With the motive to regain the lead, Defenders FC came in close several times with quick counter-attacks but failed to convert. On the other hand, Paro FC began to gain momentum with good ball possession. Taking advantage of this, Chencho Gyeltshen gave his side the much-needed lead with a goal in the 24th minute. But Paro FC could not hold on for long as Defenders FC made it all square in the 36th minute. And just when everyone thought the first half ended in a draw, Paro FC bounced back into the game yet again with a late goal in the added times of the first half. Defenders FC made every effort to make their comeback to the game by frequently getting into the box in the second half. Their hard work finally paid off in the 63rd minute as they equalized yet again. Despite good performance by both sides, the match ended in a draw with a score line of 3-3. For now, Paro FC is currently leading the race considering the away goal advantage. Meanwhile, Defenders FC will have to win the match by at least one goal or draw the match by scoring four goals or more to make it to the next round. Paro FC will host Defenders FC for the second leg of the qualifiers at the Changlimithang National Stadium on Wednesday next week. The winner of the two-legged tie will then face the champions of the Hero Indian Super League, Bengaluru FC, in the round two of the preliminaries next month. This is Pasang Dorji for BBS News. And this brings us to the end of this week's edition of the Bhutan This Week. Until next time, I'm Cheku, signing off only for now. The Bhutan Tennis Federation invites everyone for the Tennis Carnival 2020 on 30th of January 2020 at National Tennis Centre in Changlimithang. Age doesn't matter in tennis, so try your hands as it is open to all. The Bhutan Development Bank Limited in Thimphu announces vacancy for the post of one Deputy Chief Executive Officer on initial contract term of 3 years, which may be extended by another term based on the need and performance. Therefore, the interested candidates with minimum of 15 years work experience in banking or financial sector may submit their applications along with the relevant documents within 31st of January 2020 before 4 PM. For other details, including the terms of reference, please log on to www.bdb.bt. For any queries or clarifications, please call the HR division at 17704737 during office hours. The Gyalpozhing College of Information Technology, Royal University of Bhutan in Mongar invites bids for the supply of furniture for the financial year 2019 to 2020. For further details, please log on to www.gcit.edu.bt or call 04744277 or 77113050 during office hours. The Department of Occupational Standards, MOLHR, will be conducting 3 days accredited training from 3rd till 5th of February 2020 in Thimphu for the ECCD facilitator, spa or massage therapist, hair and beauty therapist, hospitality, food production, river guide, nature guide, commercial accountant, domestic wiring technician, auto electrician, furniture maker, footwear design and product development, home appliance repair technician and traditional musician. Therefore, the interested in-service candidates from government, NGOs, private and corporate company with minimum qualification of diploma or equivalent, minimum age of 25 years with 3 years work experience and fulfilling the other set eligibility criteria may submit their application along with CV to the department within 31st of January 2020 before 4 PM. For further information, please call Mr. Tandin Dorji at 17518064 during office hour or email at tdorji@molhr.gov.bt. The Jachung Security Services Private Limited announces vacancies for immediate recruitment of 40 security guards, both male and female. The revised salary with effect from 1st of January 2020 with other benefits like PPF, GIS, GPA, gratuity, VD and annual increment will be offered. Ex-armed personnel are also invited. Food and hostel facilities will be provided during the time of training. For more details, please call their hotline numbers at 1834 or 1934, and for TashiCell users, you may call at 17125734. The Dzongkhag administration in Haa announces vacancies for the post of seven national contract teachers, one Dzongkha substitute teacher, one warden, one SFA, one ward boy, one Tinti Dumi, one cook and three caretakers on contract. Therefore, the interested candidates fulfilling the set eligibility criteria may submit their documents along with duly filled RCSC employment application form and other relevant documents to the Dzongkhag HR office within 6th of February 2020. The shortlisted candidates will be informed through telephone, and a copy of the list will also be available on Dzongkhag General Notice Board and in the Dzongkhag website with the date of interview and venue for selection. For further information, please call the Human Resources section at 08375391 or 08375305 or 08375164 or log on to www.haa.gov.bt for online application. The Bhutan Postal Corporation Limited requests post box users to renew your post box within 31st of March 2020. Failure to renew the same within the mentioned deadline shall result in cancellation of your PO box. The Bhutan Post shall not be held responsible for any inconvenience caused due to cancellation of PO box after this notification. For any clarification, please contact the respective post office. The Ministry of Health, in collaboration with Smile Asia, Singapore, will be conducting 7th annual Smile Asia Camp at Trashigang Hospital from 6th till 8th of February 2020. Therefore, all the people having problems related to cleft lip and cleft palate may register with Mr. Tenzin, nurse anesthetist in Trashigang Hospital at 17770515 or email at niznet33@gmail.com. Please note that the screening for the camp will happen on 5th of February 2020 at Trashigang Hospital. TVS. ལགས། ད་ཅི་ང་བཅས་རླུང་མེད་བར་ན་ལས་ཆད་སོངམ་ལས་བརྟེན་ཏེ་གིས་སྦེ་མཚམས་འཇོག་ལེན་དགོཔ་ཐལ་སོ་ཡི་ཟེར་ཞུ་ནི་ལགས། ཏེ་གསུང་གྲོས་གནང་མི་འཕྲོ་ག་ར་ཡོད་ཟེར་ཞུ་ནི་ལགས། འབྲུག་གི་ལྷན་རྒྱས་རྒྱུན་ཚོགས་ཀྱི་སྤྱན་2021་མ་གུ་གྲོས་བསྡུར་གནང་མི་ག་ར་ཡོད་ཟེར་ཞུ་ནི་ལགས། ཏེ་མཚམས་འཇོག་འབད་སའི་གི་ས་གོ་འདི་འབད་བ་ཅིན་ང་བཅས་དོན་ཚན་75པ་གུ་ཏེ་རྩོད་དུ་ཚུ་འཐུས་མི་ཚུ་གི་ཁ་ཐུག་ལས་མ་བཏུབ་བཏུབ་སྦེ་ནཱ་ལུ་གྲོས་བསྡུར་འདི་ཚུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། དེ་རུང་ཚོགས་ཆུང་གི་ཁ་ཐུག་ལས་འབད་རུང་ཁོང་ར་ཁ་ཐུག་ལས་དོན་ཚན་འདི་བཙུགས་དགོ་པའི་གི་རྒྱབ་ཁུངས་ག་ཅི་ཨིན་ན་དེའི་སྐོར་ལས་ནཱ་ལུ་ཞུ་དེས། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ང་བཅས་མཐའ་དཔྱད་ཀྱི་དོན་ལུ་ཚོགས་ཆུང་ཁ་ཐུག་ལས་གྲ་སྒྲིག་རྐྱབ་དགོ་མི་འདི་ཏེ་ད་ཐད་ཀར་དུ་ཚོགས་ཆུང་གིས་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ནི་ཨིན་ན། ཏེ་དེ་བཟུམ་སྦེ་ཡང་འཐུས་མི་གཞན་ཚུ་གིས་ནཱ་ལུ་ཞུ་དོ་བཟུམ་སྦེ་ཏེ་དེ་གནད་དོན་འདི་དོན་ཚན་འདི་ཐད་ཀར་དུ་དགོཔ་མིན་ནུག་ཟེར་མི་ཅིག་གི་ཞུ་བ་ཡང་ཕུལ་ཡི་ཟེར་ཞུ་ནི་ལགས། ཨ་ནི་གཉིས་དང་ཏེ་དེ་ལས་དེ་བཟུམ་སྦེ་ར་གལ་སྲིད་ཏེ་གནད་དོན་བཞག་ནི་ཨིན་ཟེར་བ་ཅིན་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ཐ་ན་ཚོགས་ཆུང་གི་ཏེ་གྱངས་ཁ་གི་ཐོག་ལས་སྦེ་བཙུགས་ནུག། ཏེ་གྱངས་ཁ་འདི་ཚུ་ཡང་དགོཔ་ཡོད་ག་ཟེར་བའི་གི་ཡང་ཅིན་གྱངས་ཁ་མེདཔ་སྦེ་ར་ཡང་ཅིན་གྱངས་ཁ་དེ་བ་མངམ་སྦེ་ ཞུ་བ་ཕུལ་ཏེ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་ནཱ་ལུ་ཚོགས་ཆུང་གི་ཁ་ཐུག་ལས་འབད་བ་ཅིན་ཁྱད་རིག་ཅན་གྱི་མི་སྟོབས་ཀྱི་ཟེར་ཞུ་མི་ཐོན། ཏེ་དེ་གི་ཚབ་མ་བཟུམ་ཅིག་སྦེ་ཏེ་ཡང་ཅིན་གྲོས་བསྟུན་པ་ཡང་ཅིན་ཞལ་བཀོད་གནང་མི་གི་བཟུམ་ཅིག་སྦེ་དེ་སྦེ་བཙུགས་ད་རུང་བཏུབ་པས། དེ་ཚུ་ཐུགས་ཁར་བསྣམ་གནང་ཟེར་ཞུ་ནི་ལགས། དེ་བཟུམ་སྦེ་ར་འཐུས་མི་ལ་ལུ་གིས་ནཱ་ལུ་ཞུ་མི་འདི་ཏེ་ང་བཅས་ར་ཞི་གཡོགཔ་ནང་ལུ་ར་མ་དང་ཕུ་ལས་ཏེ་དེ་ནང་ལུ་ཁྱད་ཆོས་ཚང་མི་མེདཔ་འདྲཝ་ཅིག་འབད་བ་ཅིན་ཏེ་ཕྱི་ཁ་ལས་བཙུགས་ནི་སྦེ་ཏེ་ཨ་ནི་ཚུ་ག་ར་ཐུགས་ཁར་བསྣམས་ཞིནམ་ཚོགས་ཆུང་གི་ཁ་ཐུག་ལས་ཏེ་ཐག་བཅད་ཀྱི་དོན་ལུ་ཏེ་མང་མི་གི་ཐོག་ལུ་སྦེ་ཐུགས་ཐག་བཅད་ནི་གི་དོན་ལུ་ཏེ་གྲ་སྒྲིག་རྐྱབ་གནང་ཟེར་ཞུ་ནི་ལགས། ད་དོན་ཚན་76པ་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་གནང་ལགས། མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གི་ལགས་སོ་ཁྱད་ལྡན་གྱི་འཐུས་མི་བཀྲིས་གཤོངམ་ཁ་ཐུག་ལས་ཞུ་གནང་ལགས། ལགས། མི་རྗེ་ཁྲི་འཛིན་ད་ཅི་མ་པ་75པ་འདི་ནང་ལུ་མ་བཏུབ་བཏུབ་སྦེ་ནཱ་ཡར་ལས་བཀའ་རྒྱ་གནང་ཡི། དེ་འབདཝ་71པ་ནང་ལུ་ཏེ་ང་རའི་ཁྱབ་རྒྱབ་སྐྱོར་ཕུལ་བཞིན་དུ་ཏེ་དཔེ་མ་ག་ཚ་ཁྱད་ལྡན་ཅན་གྱི་འཐུས་མི་གིས་འབད་དེ་འབད་ཟེར་ཞུ་རུང་ཏེ་རྒྱབ་སྐྱོར་གནང་ཡི། འདི་ག་དེ་སྦེ་ཨིན་ན་ཟེར་ལགས། བཀའ་དྲིན་ཆེ། ལགས། ཚར་གཅིག་75དང་གཅིག་ཁར་རིགས་བསྒྲེས་ཏེ་གིས་སྦེ་མཛད་དགོཔ་ཡོདཔ་འདྲཝ་ཅིག་འབད་བ་ཅིན་ཚར་གཅིག་གཟིགས་གནང་ལགས། ཚོགས་ཆུང་གི་ཁ་ཐུག་ལས་74པ་འདི་ལགས། ལགས། 76པ་གུ་ཞུ་ནི་མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ལགས། 77པ་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ལགས། 78པ་དྲུང་ཆེ་ཡིག་ཚང་གིས་འབད་དགོཔ་ཚུ་ཡང་ཟེར་ནཱ་ལས་མར་ད་ཏེ་དོན་ཚན་ཁག་ལྔ་དེ་ཅིག་བརྒྱད་དེ་ཅིག་གི་རྩིས་ནཱ་ལུ་ཕུལ་ཏེ་གིས་སྦེ་འདུག་ཟེར་ཞུ་ནི་ལགས། དེ་ནང་ལུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་གནང་ལགས། ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཁ་ཐུག་ལས་ཞུ་གནང་ལགས། ལགས། ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་ལེའུ་78པ་གི་བཞི་པ། ལྷན་རྒྱས་གཞུང་ཚོགས་ཀྱི་གྲོས་གཞི་དང་བཀོད་རྒྱ་ཚུ་ལྷན་ཁག་དང་ལས་སྡེ་ཚུ་གིས་དུས་ཐོག་དང་ཐོགས་ཆགས་མེད་པར་བསྟར་སྤྱོད་ངེས་གཏན་བཟོ་ནི་དང་འགོ་འདྲེན་འཐབ་ནི་ཟེར་མི་འདི་ད་ནཱ་དྲུང་ཆེ་ཡིག་ཚང་གིས་མཛད་ནི་གི་ཅིག་ཨིན་མས་པ་ལགས། ད་ཨ་ནི་དང་ལྟ་དྲངས་ཏེ་གིས་སྦེ་འདི་ཚེ་ལེའུ་བཞི་པ་གི་ནང་ལུ་41གི་ནང་ལུ་འདི་ད་ལས་སྡེ་ཁག་སོ་སོ་གིས་ལྷན་རྒྱས་གཞུང་ཚོགས་ཀྱི་གྲོས་ཆོད་དང་གྲོས་འདེབས་ཚུ་དུས་ཐོག་བསྟར་སྤྱོད་འབད་ཡོདཔ་ངེས་གཏན་བཟོ་ནི་ཟེར། ད་ཨ་ནི་41པ་ལེའུ་བཞི་པ་གི་41པ་དང་ད་ལྟོ་གི་ལེའུ་དགུ་པ་གི་78ཀྱི་ཡན་ལག་བཞི་པ་འདི་ཏེ་ཁོ་ར་ནི་ག་བསྡུར་འབད་ད་པ་ཅིན་ག་དེ་སྦེ་འཚམ་གོ་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཡར་གྱི་ནང་ལུ་འདི་ལས་སྡེ་ཁག་སོ་སོ་གིས་ལྷན་རྒྱས་གཞུང་ཚོགས་ལས་བརྒྱུད་པའི་གི་བཀའ་རྒྱ་འདི་ཚུ་ཁོང་གིས་བསྟར་སྤྱོད་འབད་ནི་གི། མར་གྱི་ནང་ལུ་འདི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེ་ཡིག་ཚང་གིས་ཨ་ནི་ལས་སྡེ་ཁག་ཚུ་གིས་བསྟར་སྤྱོད་འབད་མི་མེད་པས་ག་ཁོང་གིས་དུས་དང་དུས་སུ་ལུ་ཁོང་གིས་བརྟག་ཞིབ་འབད་ནི་གི་མས་པ་ལགས། དོན་མཐར་ཐུག་ལུ་འདི་ལྷན་རྒྱས་གཞུང་ཚོགས་ལས་གནང་མི་གི་བཀའ་རྒྱ་འདི་ལྷན་ཁག་ཚུ་གིས་བསྟར་སྤྱོད་འབད་ག་མ་འབད་ག་འདི་ར་ཨིན་པས་ཟེར་ཞུ་ནི་སྦེ། ད་ཨ་ནི་སྦེ་འབདཝ་ད་ལུ་ལོགས་སུ་སྦེ་ཁེ་དགོཔ་མེནམ་འབད་ཞིནམ་ལས་སྦེ་གཅིག་གིས་ར་ནང་བཞིན་ལྷན་ཁག་འདི་ཚུ་གིས་དེ་སྦེ་མཛད་པས་ན་མི་མཛད་པས་ན་བསྟར་སྤྱོད་འབད་ནི་མས་ཟེར་བ་ཅིན་ཨ་ནི་སྦེ་ཁེ་དེ་ཡོད་པ་ཅིན་དེ་གིས་ར་དགའ་ཚོར་ནི་མས་ཟེར་ང་ར་གི་བསམ་འཆར་འདི་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ཨ་ནི་གུ་ཚོགས་ཆུང་གི་ཁ་ཐུག་ལས་ཅིག་ཞུ་ཚུགས་པ་ཅིན་ཕན་རླབས་ཆེ་ནི་མས་ལགས། དེ་ཧེ་མ་དེ་ནང་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཞུ་ནི་ལགས། ལགས། ངེ་གི་འདི་78ཀྱི་བདུན་པ་ནང་ཨིན་ལགས། ད་འདི་ནང་ལུ་ག་དེ་སྦེ་ཚུད་དེ་འདུག་ཟེར་བ་ཅིན་བཅའ་ཁྲིམས་འདི་དང་འཁྲིལ་ཏེ་ལྷན་རྒྱས་གཞུང་ཚོགས་ཀྱི་དོན་ལུ་བྱ་བའི་གནད་སྤྱོད་ལམ་སྟོན་དང་ལག་དེབ་ཚུ་བཟོ་ནི་ཟེར་ཚུད་འདུག་པ་ལགས། ཏེ་མ་པ་འདི་བཟོ་ནི་ཟེར་རྐྱངམ་ཅིག་འདུག། མ་པ་གནང་བ་གནང་ནི་ཟེར་ཏེ་ཚུད་དེ་མིན་ནུག། ཨིན་རུང་ད་ཁོང་གིས་ཏེ་ཟིན་བྲིས་འཐབ་ནི་འདི་མས་པ་ལགས་མ་པ་འདི། ཏེ་འདི་ནང་ལུ་ཚིག་འདི་ཟིན་བྲིས་འཐབ་ནི་ཟེར་ཡར་སོང་པ་ཅིན་མ་བཏུབ་མིན་ནུག་ཟེར་ཞུ་ནི་ལགས། ཏེ་གཅིག་འདི་འདི་ནང་ལུ་ད་བྱ་བའི་གནད་སྤྱོད་འདི་མ་པ་རུལསི་སྦེ་ཚུད་ནི་མས། ཏེ་འདི་འདི་མར་དོ་རུང་80 ད་མར་ལེའུ་10པ་གི་80ནང་ལུ་ཏེ་བཅའ་ཡིག་བརྩམ་ནི་དབང་ཚད་འདི་རུང་མར་ཁོང་ར་ལྷན་རྒྱས་གཞུང་ཚོགས་ཁོང་ར་ལུ་བཞག་སྟེ་འདུག་པ་ལགས། ཏེ་མ་པ་ད་མར་ཞུ་ནི་ཡོད་ལགས། ཏེ་དེ་འབདཝ་ད་ཡར་ལུ་ཨ་ནི་ལམ་སྟོན་དང་ལག་དེབ་འདི་ད་ཨ་ནི་གནང་བ་འདི་ག་གིས་གནང་ནི་ཨིན་ན་ཧིང་སངས་ས་མིན་ནུག་པ་ལགས། ཏེ་རོགས་ལྷན་རྒྱས་གཞུང་ཚོགས་ཀྱིས་ལག་ལེན་འདི་འཐབ་དགོཔ་ད་ལུ་ཏེ་ང་བལྟ་བ་ཅིན་གནང་བ་གནང་ནི་འདི་ལྷན་རྒྱས་གཞུང་ཚོགས་ལུ་བཞག་སྦེ་ཁོང་གིས་ཏེ་ཟིན་བྲིས་རྐྱངམ་ཅིག་འཐབ་པ་ཅིན་ཨ་ནི་སྦེ་དྲག་འོང་ཟེར་མནོ་ཡི་ལགས། ཨ་ནི་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། གོང་ལས་འཐུས་མི་གཉིས་ཀྱིས་ཞུ་མི་འདི་གུ་ཚོགས་ཆུང་གི་འཐུས་མི་མོང་སྒར་གྱི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་གནང་ལགས། ལགས། མི་རྗེ་ཁྲི་འཛིན་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་འདི་དང་གཅིག་ཁར་ལུ་དང་པ་ཁྱད་ལྡན་གྱི་འཐུས་མི་ཏེ་ཕུན་ཚོགས་རབ་བརྟན་གྱིས་ཞུ་མི་གུ་ལུ་ཏེ་གཅིག་དོན་ཚན་78དང་དེ་ལས་དོན་ཚན་41གི་ཡན་ལག་གུ་ལུ་ཞུ་གནང་སྟེ་ལགས། ད་འདི་གུ་ལུ་མ་པ་ང་བཅས་ར་གི་ཚོགས་ཆུང་གི་ཁ་ཐུག་ལས་ཏེ་འདི་ནང་ལུ་ཁྱབ་ད་ལུ་ད་རྒྱལ་ཡོངས་ཚོགས་འདུ་གི་བཅའ་ཁྲིམས་ལེའུ་26པ་གི་ཏེ་དོན་ཚན་300་དེ་ལས་301་302་303་ཏེ་དེ་བཟུམ་སྦེ་ར་ཏེ་308ཚུན་ཚོད་གུ་ཏེ་རིགས་བསྒྲེས་ཏེ་གི་སྦེ་འདི་ནང་ལུ་བཀོད་ཡི་ཟེར་ཞུ་ནི་ཨིན་ལགས། ད་ཨིན་དེ་སྦེ་ཟེར་ཅི་རུང་ཡང་དོན་ཚན་འདི་གཉིས་དང་པ་འདི་41འདི་ཏེ་ང་བཅས་ར་གི་ཏེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གི་ཁ་ཐུག་ལས་ཨིན། ཏེ་མ་གི་དོན་ཚན་78གུ་ཨིནམ་འདྲཝ་ཅིག་འབད་བ་ཅིན་དྲུང་ཆེན་ཡིག་ཚང་གིས་ཏེ་མཛད་དགོ་པའི་གི་མཛད་བྱ་འདི་ཚུ་འབདཝ་ད་ལུ་ཏེ་འདི་གཉིས་འདི་ཏེ་ང་བཅས་ར་གི་ཁ་ཐུག་ལས་སྦེ་ཏེ་ད་ལྟོ་ནཱ་བཀོད་དེ་ཡོདཔ་བཟུམ་སྦེ་ར་ཏེ་དོན་ཚན་སོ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 ་སྦེ་བཀོད་དགོཔ་གི་དགོས་པ་འདི་དེ་སྦེ་མཇལ་ཡི་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ལུ་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་གིས་ཞུ་མི་འདི་གུ་འབད་བ་ཅིན་ཏེ་ཚིག་གི་ལེགས་བཅོས་ཅིག་ཨིནམ་བཟུམ་སྦེ་དེ་སྦེ་མཇལ་ཡི་ལགས། ང་ར་གི་ཁ་ཐུག་ལས་ཏེ་འདི་ང་བཅས་ཀྱིས་གསུང་གྲོས་གནང་སྟེ་གི་སྦེ་ཏེ་ལེགས་བཅོས་འབད་ད་རུང་མ་བཏུབ་ཅིག་མེད་ཟེར་ཞུ་ནི་ལགས། ཨིན་རུང་ཡང་ཏེ་ད་ལྟོ་ང་ར་གི་ཁ་ཐུག་ལས་ཏེ་དོན་ཚན་གྱི་འགབ་མ་ཚུགས་པ་ཅིན་ཏེ་ང་བཅས་ར་གི་ཚོགས་ཆུང་གི་འཐུས་མི་གཞན་གྱི་ཁ་ཐུག་ལས་འདི་ནང་ལུ་ཁ་སྐོང་བཀོད་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ཀྲོང་གསར་གྱི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་གནང་ལགས། ལགས། མི་རྗེ་ཡང་བསྐྱར་དུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་ད་ཅི་ལེའུ་དགུ་པ་འདི་ལུ་ཏེ་ད་ཅི་ང་བཅས་ར་ད་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱི་ཡིག་ཚང་འདི་དགོཔ་ག་མི་དགོ་ཟེར་ཏེ་ནཱ་གསུང་གྲོས་ལེ་ཤ་ཅིག་ར་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་བྱུང་འབད་ཞིནམ་ལས་ཏེ་ལ་ལུ་གིས་དགོཔ་སྦེ་ཏེ་ཐོན་སོངམ་ལས་བརྟེན་ཏེ་སྦེ་ཏེ་ནཱ་ལས་མར་གསུང་གྲོས་གནང་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་ལགས། ད་དོན་ཚན་72ལས་སྦེ་མར་77ཚུན་ཚོད་འདི་ཏེ་ང་བཅས་ར་ཏེ་ནཱ་ལས་མར་ལུ་ཏེ་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་གི་སྐོར་ལས་དང་ཏེ་བྱ་སྒོ་གི་སྐོར་ལས་ཨིན་མས་ཟེར་ཞུ་ནི་ལགས། ད་མར་དོན་ཚན་78ནང་ལུ་ལྷོདཔ་ད་ལུ་ཏེ་དྲུང་ཆེན་ཡིག་ཚང་གིས་འབད་དགོཔ་འདི་ཚུ་ཟེར་དེ་སྦེ་ཚུད་ནུག་པ་ལགས། ཏེ་ང་ར་གིས་འབད་བ་ཅིན་ཏེ་མར་གྱི་འདི་ཚུ་འདི་ཏེ་ག་ར་དྲུང་ཆེན་ཡིག་ཚང་འདི་ཚུ་གིས་ཡིག་ཚང་གི་ཕྱག་ལཱ་གནངམ་ད་ལུ་རང་རང་སོ་གི་འགན་ཁུར་དང་དབང་ཚད་འདི་ཚུ་ག་ར་རུང་ཞི་གཡོགཔ་གི་སྒྲིག་གཞི་ནང་ལས་ཕར་དེ་ལས་ཁོང་ར་ཡང་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱི་ཡིག་ཚང་གི་ཏེ་སྒྲིག་གཞི་ནང་ཏེ་ཚུད་དེ་ཡོདཔ་འོང་ཟེར་ཞུ་ནི་ལགས། ཏེ་ང་ར་གིས་འབད་བ་ཅིན་ཏེ་72ལས་སྦེ་77ཚུན་ཚོད་བཙུགས་ད་པ་ཅིན་ཏེ་མར་78འདི་ཏེ་དགོཔ་སྦེ་མ་མཇལ་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་མར་གྱི་འདི་ཏེ་སྒྲིག་གཞི་ནང་ལས་ཕར་ལུ་ཏེ་བཅའ་ཡིག་ནང་མེན་པར་ཞིན་ན་ཏེ་སྒྲིག་གཞི་ནང་ལས་ཕར་ལུ་རུང་འགན་ཁུར་དང་དབང་ཚད་ཁོང་ར་གིས་ཕྱག་ལཱ་ག་དེ་སྦེ་གནང་ནི་ན་དེ་ཚུ་ག་ར་དེ་སྦེ་ཡོདཔ་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ལྟོ་གོང་ལས་འཐུས་མི་གསུམ་དེ་ཅིག་གིས་ར་ཞུ་དེས། ད་ཐོ་བཀོད་འབད་མི་གཞན་མེད་པ་ལས་བརྟེན་ཏེ་གིས་སྦེ་ཏེ་དོན་ཚན་78པའི་གི་བཞི་པ་ཨིནམ་བཟུམ་ཅིག་འབད་བ་ཅིན་ཏེ་ནཱ་ཚོགས་ཆུང་གི་ཁ་ཐུག་ལས་འབད་རུང་ཏེ་སེལ་གནང་སྟེ་དེ་ལས་གཞན་མི་འཐུས་མི་གཞན་ཚུ་གིས་ཞུ་མི་མིན་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་དེ་སྦེ་ར་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། དོན་ཚན་བདུན་པ་གི་ཐད་ཁར་ལྷོདཔ་ད་78ཀྱི་ཡན་ལག་དོན་ཚན་བདུན་པ་གི་ཐད་ཁར་ལྷོདཔ་ད་ཏེ་ནཱ་ཚོགས་ཆུང་གི་ཁ་ཐུག་ལས་འབད་རུང་ཏེ་ཚུར་བཟོ་ནི་ཟེར་མི་འདི་གི་ཚབ་མ་ཏེ་ཟིན་བྲིས་འཐབ་ནི་ཟེར་མི་འདི་ཏེ་ནཱ་ལུ་འཐུས་མི་གཅིག་གིས་ཞུ་བ་འབདཝ་བཞིན་དུ་ར་ཏེ་ལེགས་བཅོས་དེ་སྦེ་མཛད་གེ་ཟེར་དེ་སྦེ་ཞུ་བ་ལས་བརྟེན་ཏེ་གིས་སྦེ་ཨ་ནི་བདུན་པ་འདི་ཏེ་ཨ་ནི་ལེགས་བཅོས་མཛད་མི་འདི་ལུ་ཏེ་མ་བཏུབ་མེདཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཚོགས་ཆུང་གིས་ལེགས་བཅོས་མཛད་དེ་གིས་སྦེ་དེ་སྦེ་ཆ་འཇོག་གྲུབ་གེ་ཟེར་ཞུ་ནི་ལགས། ད་གཞན་མི་ཞུ་མི་མ་ཐོནམ་ལས་བརྟེན་ཏེ་གིས་སྦེ་ཏེ་78པ་འདི་ཏེ་ག་ཨིནམ་སྦེ་ར་ཏེ་ཚོགས་ཆུང་གིས་ཕུལ་མི་ནང་ལས་ཡན་ལག་གི་དོན་ཚན་བདུན་པ་འདི་གི་རྐྱངམ་ཅིག་ཏེ་ཨ་ནི་ལེགས་བཅོས་ཅིག་མཛད་སྦེ་ཏེ་ག་ཨིནམ་སྦེ་ར་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། ད་ལེའུ་10པ། སྣ་ཚོགས་ཀྱི་འོག་ལུ་ཞུ་ནི་ཡོདཔ་ཅིག་འབད་བ་ཅིན་སྣ་ཚོགས་ཀྱི་འོག་ལུ་ཐེངས་མ་ར་79པ་ལགས། གོ་དོན་ལེན་ཐངས་འདི་གུ་ཞུ་ནི་མེདཔ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ལགས། དོན་ཚན་80་བཅའ་ཡིག་བརྩམ་ནི་གི་དབང་ཚད་ཟེར་མི་འདི་གུ་ཞུ་ནི་ཡོདཔ་ཅིག་འབད་བ་ཅིན་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཞུ་ནི་ལགས། ལགས། འདི་ནང་ལུ་ད་ཅི་སྔོན་གོང་ལུ་ཞུ་དོ་བཟུམ་སྦེ་ལགས། ད་འདི་ནང་ལུ་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་འདི་དགོངས་དོན་གང་རུང་དུས་མིན་ཅན་སྦེ་ལག་ལེན་འཐབ་ནིའི་དོན་ལུ་བཅའ་ཡིག་བརྩམ་དགོ་ཟེར་མེན་པར་འབད་ཞིནམ་ད་ཏེ་འདི་ཆ་འཇོག་འབད་དགོཔ་སྦེ་ཚུད་སོང་པ་ཅིན་ཏེ་རུང་བརྩམ་ནི་འདི་ཁོང་གིས་མི་བརྩམ་པས་ལགས། ཏེ་ཡར་དྲུང་འཚོ་ཡིག་ཚང་གིས་བརྩམ་ནི་མས་པ། ཏེ་ཆ་འཇོག་འདི་ཁོང་ར་གནང་ནི་མས་པ་ལགས། ཏེ་ཨ་ནེམ་ཅིག་ལེགས་བཅོས་ཅིག་འབད་ཚུགས་པ་ཅིན་ཟེར་ཞུ་ཡི་ལགས། བཀའ་དྲིན་ཆེ་ལགས། ཚོགས་ཆུང་གི་འཐུས་མི་ཐིམ་ཕུག་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། ཏེ་ལགས་ད་ལྟོ་ནཱ་ཁྱད་ལྡན་འཐུས་མི་བཀྲ་ཤིས་ཀརྨ་ཚེ་རིང་གིས་ཞུ་བ་ཕུལ་དོ་བཟུམ་སྦེ་གོང་ལུ་ཡང་ཧེ་མ་གི་དོན་ཚན་འདི་ཚུ་ནང་ལུ་ཡང་བསྒྱུར་བཅོས་འབད་ནི་སྦེ་བཞག་སྟེ་ཡོད་པས། ཏེ་ནི་ཅོག་འཐདཔ་སྦེ་ནཱ་ལས་མར་ཡང་བསྒྱུར་བཅོས་འབད་ནི་སྦེ་ཨིན་ཟེར་ཞུ་ནི་ལགས། ལགས། ནཱ་འཐུས་མི་གིས་ཞུ་བ་འབདཝ་བཞིན་དུ་ཚོགས་ཆུང་གི་འཐུས་མི་གིས་འབད་རུང་ངོས་ལེན་ཡོདཔ་སྦེ་འདུག། དེ་ལུ་མ་བཏུབ་པ་ཅིན་ཐོ་བཀོད་མཛད་གནང་ལགས། དེ་མེན་པ་ཅིན་ཏེ་ལེགས་བཅོས་འབད་དེ་གིས་སྦེ་ཏེ་ཨ་ནི་བརྩམ་དགོ་ཟེར་མི་འདི་གིས་ཚང་མ་ཏེ་ཆ་འཇོག་གྲུབ་དགོ་ཟེར་མི་འདི་ཏེ་ཨ་ནི་གུ་སྦེ་ཆ་འཇོག་གྲུབ་གེ་ཟེར་ཞུ་ནི་ལགས། དོན་ཚན་80་ལེགས་བཅོས་མཛད་དེ་གིས་སྦེ་ཏེ་ཆ་འཇོག་གྲུབ་པས་ལགས། དོན་ཚན་81་འཕྲི་སྣོན་གྱི་ཐད་ཁར་ཡོདཔ་ད་ཞུ་ནི་ཡོདཔ་ཅིག་འབད་བ་ཅིན། མེད་པ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་དེ་སྦེ་ཆ་འཇོག་གྲུབ་གེ་ཟེར་ཞུ་ནི་ལགས། དོན་ཚན་82་ཚིག་དོན་གྱི་དབང་ཚད་ཟེར་མི་འདི་ནང་ལུ་ཞུ་ནི་ཡོདཔ་ཅིག་འབད་བ་ཅིན་ལགས། མེད་པ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ལགས། དོན་ཚན་83པ་ངེས་ཚིག་གི་གྲངས་སུ་ལུ་ཏེ་ངེས་ཚིག་བསྡོམས་ཀྱིས་11་དེ་ཅིག་འདུག་ལགས། ཏེ་ཨ་ནཱ་ལུ་ཞུ་ནི་ཡོདཔ་ཅིག་འབད་བ་ཅིན་1་ལས་11་ཚུན་ཚོད་ཀྱི་ངེས་ཚིག་ནང་ལུ་ཞུ་ནི་ཡོདཔ་ཅིག་འབད་བ་ཅིན་ཐོ་བཀོད་མཛད་གནང་ལགས། པདྨ་དགའ་ཚལ་གྱི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་གནང་ལགས། ལགས་སོ་ལགས། མ་པ་ད་ཚིག་གི་ལེགས་བཅོས་དུམ་གྲ་ཅིག་འབད་དགོ་བཟུམ་སྦེ་ཅིག་ཨིན་ལགས། ད་དེ་ཡང་ད་དོན་ཚན་83པའི་གི་གཉིས་པ་ནང་ལུ་ལགས། ད་ལྷན་ཁག་གི་དྲུང་ཆེན་ཟེར་འདུག་པ་ལགས། རྫོང་ཁ་ནང་འབད་བ་ཅིན། ད་ཨིང་སྐད་ནང་འབད་བ་ཅིན་Secretary of the Ministry ཟེར། ད་རྩ་ཁྲིམས་ཆེན་མོ་ནང་མཇལཝ་འདྲཝ་ཅིག་འབད་བ་ཅིན་དེ་བཟུམ་སྦེ་ཏེ་ང་བཅས་ར་ཞི་གཡོག་གི་བཅའ་ཡིག་ནང་འབད་བ་ཅིན་Secretary to the Government ཟེར་ཡོད་པས་ལགས། གཞུང་དྲུང་ཆེན་ཟེར། ཏེ་ཨ་ནི་ཅིག་ལེགས་བཅོས་མཛད་ཚུགས་པ་ཅིན་ཟེར། བཀའ་དྲིན་ཆེ་ལགས། ད་ལྟོ་ནཱ་པདྨ་དགའ་ཚལ་གྱི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཨ་ནི་ལེགས་བཅོས་མཛད་ནི་ཅིག་ཞུ་ཡི་ཞུ་སྟེ་དེ་མ་ཚད་ཁ་ཙ་ང་བཅས་ཡར་ལུ་གནད་དོན་དེའི་ཐད་ཁར་ཡོདཔ་ད་ཐད་ཀར་དུ་ཐུགས་ཐག་མ་བཅད་ཟེར་ཞུ་ནི་ལགས། མཐའ་དཔྱད་ཀྱི་ནང་ལུ་ཏེ་ཐུགས་ཐག་བཅད་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ཡང་གནད་དོན་དེ་ཏེ་གཞུང་དྲུང་ཆེན་གྱི་ཚོགས་ཆུང་འདི་དགོཔ་མེདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ནང་ལུ་ཅོག་ར་གཅིགཔ་སྦེ་ངེས་ཚིག་ནང་ལུ་ཡང་ཏེ་མི་དགོཔ་བཟུམ་ཅིག་སྦེ་ར་མཇལ་ཡི། ག་དེམ་ཅིག་སྦེ་ཡར་ལུ་དགོཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་ནཱ་པདྨ་དགའ་ཚལ་གྱི་ཆེ་བསྟོད་ཅན་གྱི་འཐུས་མི་གིས་ཞུ་མི་འདི་དོན་གྱི་འགྱུར་བ་མིན་ནུག་ལགས། ཏེ་ཨ་ནི་ལེགས་བཅོས་ཀྱི་དོན་ལུ་སྦེ་ནཱ་ལུ་ཞུ་སྟེ་ཏེ་ཚོགས་ཆུང་གི་ཁ་ཐུག་ལས་ཐུགས་ཁར་བསྣམས་གནང་ཟེར་ཞུ་ནི་ལགས། གཞན་མི་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། ལགས། མེདཔ་འདྲཝ་ཅིག་འབད་བ་ཅིན་ད་རིས་ང་བཅས་ད་སྨོན་ཚིག་གུ་ཅིག་འདུག་ལགས། མཇུག་ར་སྨོན་ཚིག་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན། ལགས། མེད་པ་ཅིན་ཏེ་ད་ང་བཅས་ཉིན་གྲངས་2་ལྷག་ཙམ་ཅིག་གི་དོན་ལུ་ཏེ་འབྲུག་གི་ལྷན་རྒྱས་གཞུང་ཚོགས་ཀྱི་བཅའ་ཡིག་2021་པ་འདི་གུ་ཏེ་ནཱ་མི་སྡེ་དང་ལམ་སྲོལ་ལས་སྡེ་ཚོགས་ཆུང་གི་ཁ་ཐུག་ལས་ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། ཟིན་བྲིས་འདི་ཚུ་མ་བཏུབ་བཏུབ་སྦེ་འཐབ་སྟེ་གིས་སྦེ་ནཱ་ལུ་ཚོགས་ཁང་ནང་ལུ་ངོ་སྤྲོད་ཕུལ། དེ་ལས་གྲོས་བསྡུར་འདི་ཚུ་མ་བཏུབ་བཏུབ་སྦེ་གནང་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་གསུང་གྲོས་གནང་མི་ནང་ལས་དོན་ཚན་ཁག་དག་པ་ཅིག་ཐག་བཅད་བྱུང་མ་ཚུགས་མི་ཚུ་ཚོགས་ཆུང་ཁ་ཐུག་ལས་ཟིན་བྲིས་འཐབ་སྟེ་ཡོད། ཏེ་ཨ་ནི་འབྲེལ་བ་ཡོད་པའི་གི་འཐུས་མི་ཚུ་ཡང་བཅའ་མར་གཏོགས་སྦེ་ཏེ་ང་བཅས་ཐག་བཅད་ཀྱི་དོན་ལུ་སྦེ་ག་ར་གཅིག་ཁར་སྦེ་ཆ་འཇོག་གྲུབ་ནི་གི་དོན་ལུ་ཏེ་ཐུགས་ཐག་བཅད་པས་ཟེར་ཞུ་ནི། ལགས། ད་ནཱ་ལས་མར་འཕྲོ་མཐུད་དེ་ར་ཏེ་ཚེ་གཟའ་སྤེན་པའི་གི་ཚེ་ཞུ་དོ་བཟུམ་སྦེ་ར་ཏེ་ང་བཅས་ར་འབྲུག་གི་ལྷན་རྒྱས་གཞུང་ཚོགས་ཀྱི་བཅའ་ཡིག་2021་པ་འདི་གུ་གསུང་གྲོས་མཇུག་བསྡུ་ཚརཝ་ཅིག་ཏེ་དེ་ལས་ང་བཅས་འབྲུག་གི་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་དང་དེ་ལས་འཐུས་མི་ལྷན་འཛིན་ཚུ་གི་ ཐོབ་ཐང་དང་ལཱ་གཡོག་ཆ་རྐྱེན་གྱི་འཕྲི་སྣོན་དཔྱད་ཡིག་2021 མ་གུ་ངོ་སྤྲོད་ཕུལ། དེ་ལས་ངོ་སྤྲོད་ཕུལ་ཚར་ཤུལ་མ་གྲོས་བསྡུར་གནང་ནི་ཟེར་ཞུ་ནི་ལགས། ཏེ་ད་ང་བཅས་ལཱ་གི་བགོ་བཀྲམ་འདི་ཏེ་གཞུང་སྐྱོང་ལས་དོན་ཚོགས་ཆུང་ལུ་ཏེ་དང་འདོད་ལས་ར་ལཱ་གི་བགོ་བཀྲམ་གཞུང་སྐྱོང་ལས་དོན་ཚོགས་ཆུང་ལུ་ཕུལ་བ་ལས་བརྟེན་ཏེ་གིས་སྦེ་ཏེ་ཧེ་མ་ར་གཞུང་སྐྱོང་ལས་དོན་ཚོགས་ཆུང་གི་ཁྲི་འཛིན་གྱི་ཁ་ཐུག་ལས་ནཱ་འཐུས་མི་ཡོངས་ལུ་ངོ་སྤྲོད་ཞུ་སྟེ་གིས་སྦེ་བཀའ་དྲིན་བསྐྱང་ཟེར་ཞུ་ནི་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ང་བཅས་འབྲུག་གི་རྩ་ཁྲིམས་ཅན་གྱི་སྒོ་ནས་ཕྱག་མི་ཚུ་དང་ཏེ་འཐུས་མི་ལས་འཛིན་ཚུ་གི་ཐོབ་ཐང་དང་ལཱ་གཡོག་གི་ཆ་རྐྱེན་འཕྲི་སྣོན་ཏེ་ང་བཅས་ད་གཞུང་སྐྱོང་ལས་དོན་ཚོགས་ཆུང་ལུ་ཏེ་གནང་སྟེ་ཡོད་ཟེར་ཞུ་ནི་ལགས། ལཱ་འབད་ནི་གི་ད་འདི་ཚུ་གི་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་སེལ་ཚུགས་ག་གི་ཏེ་འཕྲི་སྣོན་འདི་ཚུ་མཛད་དགོ་མི་གི་དོན་ཚན་འདི་ཚུ་ག་ཅི་ར་ཡོད་ག་གི་ང་བཅས་དབྱེ་ཞིབ་དང་ཞིབ་འཚོལ་འབད་ནི་གི་ང་བཅས་ལུ་འགན་ཁུར་གནང་འབདཝ་ད་ལུ་ཏེ་འདི་ཡང་ང་བཅས་ན་ཧིང་སྤ་རོ་ཏེ་ཞལ་འཛོམས་ཉིནམ་གསུམ་གྱི་རིང་ཚོགས་པའི་སྐབས་སུ་དང་དེ་ལས་ང་བཅས་ར་ཚོགས་ཐེངས་23་གྱི་མཇུག་བསྡུ་ཁམས་ཀྱི་མཇུག་བསྡུ་གི་ཏེ་རི་ཕི་ལེག་ཤཱན་ཟེར་ང་བཅས་ཉིནམ་གཅིག་གི་ཏེ་རིང་ལུ་ཏེ་ཞལ་འཛོམས་བྱུང་བའི་སྐབས་སུ་ལུ་ཏེ་འདི་གི་ལོ་རྒྱུས་འདི་ཚུ་ང་བཅས་ར་ད་རྩ་ཁྲིམས་ཅན་གྱི་སྒོ་ནས་ཕྱག་མི་གི་འདེམས་བསྐོ་འབདཝ་ད་ལུ་སྟབས་བདེཝ་མ་བདེཝ་འདི་ཚུ་དུམ་གྲ་རེ་ཐོན་ཏེ་གིས་སྦེ་ཏེ་འབདཝ་ད་ལུ་ཏེ་ང་བཅས་ར་ཁ་ཐུག་ལས་ཏེ་འདི་གི་བཅའ་ཁྲིམས་འདི་འཕྲི་སྣོན་ད་ཏེ་ཡང་ཅིན་འདི་སྒང་ལུ་བཅའ་ཁྲིམས་ཟེར་སྦེ་དེ་སྦེ་མ་ཐོན་ཟེར་ཞུ་ནི་ལགས། ང་བཅས་ནོ་མི་ནེ་ཤཱན་གའིཌ་ལའིནསི་ཏེ་འདེམས་བསྐོ་འབད་བའི་གི་ཏེ་ལམ་སྟོན་འདི་ཚུ་གི་ཐོག་ལས་སྦེ་ཚར་གཅིག་དབྱེ་ཞིབ་དང་འདི་ཚུ་བསྐྱར་གསོ་འབད་དགོ་པའི་གི་ལོ་རྒྱུས་བྱུང་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་ད་ཚོགས་ཆུང་གིས་ད་དབྱེ་ཞིབ་དང་འཕྲི་སྣོན་འདི་ཚུ་ལེགས་ཤོམ་སྦེ་དབྱེ་ཞིབ་མཛད་དེ་འབདཝ་ད་ལུ་ཏེ་ད་བཅའ་ཁྲིམས་ར་ཏེ་ང་བཅས་ཀྱིས་འཕྲི་སྣོན་མཛད་དགོཔ་ཡོད་པའི་གི་ཏེ་འདི་མཁྱེན་རྒྱ་བྱུང་ཡི་ཟེར་ཞུ་ནི་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཞལ་འཛོམས་ནང་ལུ་ཏེ་ད་མ་བཏུབ་བཏུབ་སྦེ་ར་ལེགས་ཤོམ་སྦེ་ཏེ་རྗེས་དྲན་ཞལ་འཛོམས་འདི་ཚུ་ཡང་ཁ་རོགས་ལེ་ཤ་ཏེ་ད་མི་ངོམ་རོགས་འདེམས་བསྐོ་གནང་མི་གི་ཏེ་འཐུས་མི་ཚུ་དང་གཅིག་ཁར་ཡང་ཏེ་ང་བཅས་ཀྱིས་མི་ངོམ་རེ་རེ་བཞིན་དུ་དང་གཅིག་ཁར་ལུ་གསུང་གྲོས་མཛད་ཅི་ཟེར་ཞུ་ནི་ལགས། ཏེ་ང་བཅས་ད་རེས་ད་གཞུང་སྐྱོང་ལས་དོན་ཚོགས་ཆུང་ནང་ལུ་ཏེ་ད་འཐུས་མི་སྦེ་ཕྱག་ཞུ་མི་ཏེ་ད་ངེ་གི་རྒྱབ་ཁུངས་འདི་ཚུ་རྒྱས་ཤིང་རྒྱས་པ་སྦེ་མ་ཞུ་ངེ་ལས་ཏེ་ངོ་སྤྲོད་ཅིག་ཕུལ་བ་ཅིན་ཆེ་བསྟོད་ཅན་གྱི་འཐུས་མི་ང་བཅས་ར་བུམ་ཐང་གི་ཆེ་བསྟོད་ཅན་གྱི་འཐུས་མི་ཉི་མ། དེ་ལས་ཆུ་ཁ་གི་ཆེ་བསྟོད་ཅན་གྱི་འཐུས་མི་སངས་རྒྱས་རྡོ་རྗེ། དེ་ལས་ད་ང་བཅས་ཁེངས་ལྡན་གྱི་འཐུས་མི་བཀྲ་ཤིས་དབང་མོ། དེ་ལས་དར་དཀར་ན་གི་ཆེ་བསྟོད་ཅན་གྱི་འཐུས་མི་སུར་ཇ་མཱན། ད་འཐུས་མི་ང་ར་ང་བརྩིཝ་ད་ལུ་ལྔ་ཨིན་ཟེར་ཞུ་ནི་ལགས། དེ་ལས་ང་བཅས་ར་ད་ཚོགས་ཆུང་གི་དྲུང་ཆེན་སྦེ་ཕྱག་ཞུ་མི་རྣམ་རྒྱལ་དཔལ་བཟང་། དེ་ལས་ད་ཞིབ་འཚོལ་འགོ་དཔོན་ཚུ་འབད་བ་ཅིན་ཏེ་སངས་རྒྱས་ཆོས་སྒྲོན། རྟ་མགྲིན་བི་དྷ། འཇིགས་མེད་ཆོས་སྒྲོན། སྤྱན་སྔ་ཟླ་བ། དེ་ལས་ཀརྨ་ཕུན་ཚོགས། ཏེ་ཁོང་ག་ར་གིས་ང་བཅས་ར་གི་འཐུས་མི་ད་ཆེ་བསྟོད་ཅན་གྱི་འཐུས་མི་འདི་ཚུ་ང་བཅས་ར་གི་གཞུང་སྐྱོང་ལས་དོན་ནང་ལུ་ཏེ་གནམ་མེད་ས་མེད་མཁས་རིག་དང་དེ་ལས་ཉམས་མྱོང་ཅན་ཁོང་ར་ཤེས་རབ་དང་རིག་པ་ཅན་ཚུ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ང་ར་གི་ལཱ་འདི་ཁྲི་འཛིན་གྱི་ལཱ་འདི་གནམ་མེད་ས་མེད་འཇམ་ཏོང་ཏོ་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་འདི་ལུ་ཏེ་གནམ་མེད་ས་མེད་དགའ་ཚོར་ཏེ་ཕུལ་ནི་ཨིན་ཟེར་ཞུ་ནི། འདི་དང་འདྲཝ་སྦེ་ང་བཅས་ར་གི་གཅིག་ཁར་སྦེ་ཏེ་ལཱ་འབད་མི་རྒྱབ་སྐྱོར་མཛད་གནང་མི་ཏེ་ཁོང་ཞིབ་འཚོལ་འགོ་དཔོན་དང་དེ་ལས་ང་བཅས་ར་ཚོགས་ཆུང་དྲུང་ཆེན་གྱི་ཁ་ཐུག་ལས་འབད་དེ་གིས་ར་འབད་རུང་ཁོང་ར་གིས་ཏེ་ཤེས་ཤེསཔ་མཐོང་མཐོངམ་དང་དེ་ལས་ནམ་ར་དགོ་དེ་གིས་ར་འབད་རུང་ཁོང་གིས་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་མཛད་དེ་གིས་སྦེ་ཏེ་ཡིད་ཆེས་ངལ་རངས་སྦོམ་སྦེ་ར་བྱུང་སྟེ་ཡོད་ཟེར་ཞུ་ནི་ལགས། ང་བཅས་ར་ཚོགས་ཆུང་ཁ་ཐུག་ལས། ད་ང་བཅས་ཀྱི་འབྲུག་གི་རྩ་ཁྲིམས་ཅན་གྱི་སྒོ་ནས་ཕྱག་མི་གི་ད་འཐུས་མི་ཚུ་གི་མ་པ་འཕྲི་སྣོན་འདི་ང་བཅས་རྒྱས་ཤིང་རྒྱས་པ་སྦེ་ར་མེད་ཟེར་ཞུ་ནི་ལགས། འཕྲི་སྣོན་འདི་ཏེ་དོན་ཚན་གཉིས་གུ་ཡོད་ཟེར་ཞུ་ནི་ལགས། འདི་ཡང་ཏེ་ད་ལེའུ་གཉིས་པ་དོན་ཚན་བཞི་པ་དང་དེ་ལས་ལེའུ་གསུམ་པ་དོན་ཚན་ལྔ་པ་ཆ་གི་ནང་ལུ་ཨིན་ཟེར་ཞུ་ནི་ལགས། ཏེ་ང་བཅས་ར་མང་གཙོ་རིང་ལུགས་ཀྱི་ནང་ལུ་ཏེ་རྩ་ཁྲིམས་ཅན་གྱི་སྒོ་ནས་ད་ཕྱག་མི་དང་དེ་ལས་རྩ་ཁྲིམས་ཅན་གྱི་འདུ་ཚོགས་ཡིག་ཚང་ཚུ་ཏེ་ག་དེ་ཅིག་ཁག་ཆེཝ་ཨིན་ན། ང་བཅས་ར་དགག་བཤེར་དང་ཚད་མཉམ་གྱི་སྒོ་ལས་ང་བཅས་ར་གཞུང་སྐྱོང་ལས་དོན་འདི་སྒྲིང་སྒྲིང་འདི་བཟོ་དགོཔ་འདྲ་ཅིག་འབད་བ་ཅིན་ང་བཅས་ར་ད་རྩ་ཁྲིམས་ཅན་གྱི་སྒོ་ནས་ཕྱག་མི་གི་མི་ངོམ་འདི་ཚུ་ཡང་ཏེ་གནམ་མེད་ས་མེད་སྒྲིང་སྒྲིང་དང་ལྕོགས་གྲུབ་ཅན་འཇོན་ཐང་ཅན་དོན་སྙིང་ཅན་ཅིག་སྦེ་ཕྱག་ལཱ་མཛད་མི་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འདི་ཚུ་གྲུབ་འབྲས་འདི་ག་ཅི་ད་ལེགས་ཤོམ་སྦེ་བྱིན་དགོཔ་འདྲ་ཅིག་འབད་བ་ཅིན་ཏེ་འདི་ནང་ལུ་དུམ་གྲ་ཅིག་ང་བཅས་ར་གི་ལོ་གཉིས་ཀྱི་ཧེ་མ་ཏེ་ཉམས་མྱོང་དང་འཁྲིལ་ཏེ་ཏེ་མཇལ་ཏེ་བལྟཝ་ད་ལུ་ཏེ་བསྐོ་བཞག་མཛདཔ་ད་ལུ་ཏེ་དུམ་གྲ་ཅིག་སྟབས་བདེཝ་མ་བདེཝ་དེ་རེ་ཐོན་ནུག་ཟེར་ཞུ་ནི་ལགས། ལ་ལུ་ཏེ་དོན་ཚན་བཞི་པ་ནང་བཟུམ་ཅིག་འབད་བ་ཅིན་ང་བཅས་ལེའུ་གཉིས་པ་དོན་ཚན་བཞི་པ་ནང་བཟུམ་ཅིག་འབད་བ་ཅིན་འདི་ཏེ་དེའི་སྒང་ལུ་ཏེ་བཅའ་ཁྲིམས་འདི་ནང་ལུ་ཏེ་ལོག་སྟེ་ཁོང་དགོངས་ཞུ་དེ་ལས་ད་རུང་ལོག་སྟེ་བསྐོ་བཞག་འབད་ནི་གི་ཏེ་ས་གོ་མེད་པ་ལས་བརྟེན་ཏེ་གིས་སྦེ་ཏེ་ཁོང་ར་གི་ལོ་ཚད་འདི་མ་ཚང་སྟེ་གིས་ར་འབད་རུང་ལྕོགས་གྲུབ་དང་དེ་ལས་ཁོང་ར་གི་ཕྱག་ལཱ་མཛད་ཐངས་འདི་ཚུ་གནམ་མེད་ས་མེད་སྒྲིང་སྒྲིང་སྦེ་ཡོད་པའི་གི་དུས་ཚོད་ནང་ལུ་དགོངས་ཞུ་འབདཝ་ད་ལུ་ཏེ་དུམ་གྲ་ཅིག་མ་བཏུབ་པའི་གི་ལོ་རྒྱུས་བྱུང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཚོགས་ཆུང་ཁ་ཐུག་ལས་ཏེ་འདི་ལེའུ་གཉིས་པ་དོན་ཚན་བཞི་པ་ནང་ལུ་ཏེ་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ཚུ་འདི་མ་པ་ཁོང་ར་གི་ཏེ་ཧེ་མ་གི་གཡོག་ལས་དགོངས་ཞུ་ནི་དང་དེ་ལས་འཐུས་མི་དང་ལས་འཛིན་འདི་ཚུ་འདི་དགོངས་ཞུ་འབད་མ་དགོ་པའི་གི་ཏེ་གྲོས་འབུལ་ཨིན་ཟེར་ཞུ་ནི་ལགས། ད་འདི་ད་ལྟོ་གོང་ལས་ཞུ་དོ་བཟུམ་སྦེ་ཨིན། ཁོང་ར་གི་ཏེ་ལོ་ཚད་ལས་བཅད་དེ་གིས་ར་འབད་རུང་འདྲ་ཏེ་ག་ཅི་ར་ཐད་ལས་འབད་དེ་གིས་ར་འབད་རུང་ཏེ་འདི་གནམ་མེད་ས་མེད་དར་བའི་སྒང་ལུ་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་དུམ་གྲ་ཅིག་ཏེ་ཁྱེད་ཀྱིས་མི་སྙོམས་པས། ཏེ་ང་བཅས་ར་གི་རིང་ལུགས་ནང་ལུ་ཡང་འདི་གིས་གནས་ནི་ཨིན་མས་ཟེར་ཏེ་གིས་སྦེ་ཏེ་འདི་འཕྲི་སྣོན་ཅིག་མཛད་དེ་གིས་སྦེ་ཏེ་ཁོང་ར་ཧེ་མ་གི་ཕྱག་ལཱ་འབད་བའི་གི་ཏེ་ལས་སྡེ་ནང་ལས་ལས་ཁུངས་འབད་རུང་འདྲ་ཏེ་འདི་ནང་ལས་དགོངས་ཞུ་མ་དགོཔ་སྦེ་དེ་སྦེ་ཨིན་ཟེར་ཞུ་ནི་ལགས། ཏེ་གཅིག་ནང་ལུ་ཏེ་དོན་ཚན་ལེའུ་གསུམ་པ་དོན་ཚན་ལྔ་པ་ཕྱག་གི་ནང་ལུ་འབད་བ་ཅིན་འདི་ཏེ་མ་པ་ཧེ་མ་བཟུམ་ཅིག་འབད་བ་ཅིན་ཏེ་ཁོང་བསྐོ་བཞག་མཛདཔ་ད་ལུ་ཉམས་མྱོང་ཏེ་མི་མང་གི་ཏེ་ལས་གཡོག་གི་ཉམས་མྱོང་ཏེ་ཡོདཔ་ཅིག་དང་ལས་འཛིན་འབད་བ་ཅིན་འཐུས་མི་དང་ལས་འཛིན་འབད་བ་ཅིན་ལོ་ངོ་20དེ་ཅིག་ཨིན་ཟེར་ཞུ་མི་ཨིན་ལགས། ཏེ་ད་རེས་ང་བཅས་ཀྱི་གྲོས་འབུལ་འདི་ཏེ་ལོ་ངོ་ཏེ་ཁོང་ར་གི་ཉམས་མྱོང་འདི་ལོ་ངོ་25ལས་ཡན་ཆད་ཟེར་ཏེ་ཏེ་བཙག་འཐུ་ཏེ་ཁོང་ར་གི་ད་རྩ་ཁྲིམས་ཅན་གྱི་གོ་གནས་འཆང་མི་གི་འདི་ཚུ་གི་ཏེ་ལོ་ངོ་30ལས་ཡར་བཅད་སྦེ་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་ཡང་ཏེ་ད་རེས་ནངས་པ་གི་ཏེ་དུམ་གྲ་རེ་སྟབས་མ་བདེཝ་འདི་ཚུ་ཡོད་མི་འདི་ཚུ་ཏེ་དཀའ་ངལ་སེལ་ནི་གི་གོ་སྐབས་གནམ་མེད་ས་མེད་སྦོམ་སྦེ་འདུག། ཏེ་ང་བཅས་གྲོས་བསྟུན་ཞལ་འཛོམས་ཡང་ཏེ་རོགས་ད་ལྟོ་ང་བཅས་ནཱ་ཏེ་གདམ་ཁ་གི་གྲོས་ཚོགས་ཀྱི་འཐུས་མི་ང་ཚུ་དང་གཅིག་ཁར་ཡང་ཏེ་གྲོས་བསྟུན་རེ་རེ་བཞིན་དུ་ལུ་འབདཝ་ད་ལུ་མ་པ་ཏེ་ང་གིས་ཏེ་དྲན་གསོ་བཟུམ་ཅིག་སྦེ་བྱས་པ་ཅིན་ཏེ་གདམ་ཁ་གྲོས་ཚོགས་ཀྱི་འཐུས་མི་ག་ག་ར་ཨིན་ན་ཏེ་མི་མང་གིས་མཁྱེན་ནི་གི་དོན་ལས་ཞུ་ར་ཅིག་འབད་བ་ཅིན་ཏེ་ང་བཅས་འབྲུག་གི་བློན་ཆེན་དེ་ལས་འབྲུག་གི་ཁྲིམས་སྤྱི་བློན་པོ་མི་རྗེ་ཚོགས་དཔོན་དེ་ལས་མི་རྗེ་ལྡོག་ཕྱོགས་འགོ་ཁྲིད་མི་རྗེ་ཁྲི་འཛིན་ཏེ་ང་ཨིན་ཟེར་ཞུ་ནི་ལགས། ཏེ་ང་བཅས་ཀྱི་རོགས་གྲོས་བསྟུན་འཐུས་མི་གི་ཚོགས་འཐུས་ཀྱི་ཏེ་གྲོས་ཚོགས་ཀྱི་འཐུས་མི་ང་རེ་རེ་བཞིན་དུ་ཡིག་ཚང་ལུ་བཅར་ཏེ་གིས་སྦེ་ང་བཅས་དུས་ཡུན་ཏེ་ཡོདཔ་ཅིག་གང་དྲག་གསུམ་གསུམ་བཞི་བཞི་དེ་རེ་གསུང་གྲོས་བྱུངམ་ད་ལུ་ཏེ་གཙོ་བོ་འདི་ང་བཅས་དོན་ཚན་གཉིས་གུ་ར་ཏེ་ཁོང་ར་ཁ་ཐུག་ལས་འབད་དེ་གིས་ར་འབད་རུང་ཐུགས་ལན་འདི་ཚུ་བསམ་འཆར་དང་དེ་རེ་བསམ་ལན་འདི་ཚུ་དེ་སྦེ་ར་གནང་དེས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཁ་ཐུག་ལས་འབད་དེ་གིས་ར་འབད་རུང་ཏེ་འདི་ཚུ་ནང་ལུ་ཏེ་ང་བཅས་ཀྱིས་སྒྲིང་སྒྲིང་ཧིང་སངས་ས་སྦེ་ཁ་གསལ་ཏེ་གིས་བཟོ་ཚུགསཔ་འདྲ་ཅིག་འབད་བ་ཅིན་ཏེ་དཀའ་ངལ་འདི་སེལ་ཚུགསཔ་སྦེ་དེ་སྦེ་མཇལཝ་མས་ཟེར་ཞུ་ནི། དེ་ལས་ང་བཅས་ཚོགས་ཆུང་ཁ་ཐུག་ལས་དོན་ཚན་ཁག་དག་པ་ཅིག་ཏེ་གསརཔ་སྦེ་དེ་སྦེ་བཙུགས་དགོཔ་སྦེ་དེ་སྦེ་ཕུལ་ཏེ་ཡོད་ལགས། དེ་ཡང་ཏེ་ལམ་ལུགས་འདི་ཚུ་སྒྲིང་སྒྲིང་བཟོ་ནི་དང་རྩ་བརྟན་བཟོ་ནི། དེ་ལས་འདི་གིས་སྦེ་ཏེ་ང་བཅས་ར་གི་འཐུས་མི་འདེམས་བསྐོ་འབདཝ་ད་ལུ་ཏེ་མིང་ཐོ་བཀོདཔ་ད་ལུ་ཁོང་གི་ཁ་ཐུག་ལས་འབད་དེ་གིས་ར་འབད་རུང་དྭངས་གསལ་གྱི་ཐོག་ལས་ཏེ་རང་དབང་ཏེ་ངོ་ཤེས་དྲན་ཤེས་ཀྱི་ཐོག་ལས་མེན་པར་འབད་ཞིནམ་ལས་ཏེ་འདི་དང་འདྲཝ་སྦེ་ང་བཅས་ཀྱི་སྲིད་ཀྱི་དབང་ལུ་མ་ཤོར་སྦེ་དེ་སྦེ་མཛད་ཐབས་ཀྱི་ཏེ་དོན་ཚན་ཙང་ཙང་ཨིན་ཟེར་ཞུ་ནི་ལགས། ཏེ་ཨ་ནི་དོན་ཚན་ཚུ་ལུ་ཏེ་མི་ད་ཚོགས་མི་ཡོངས་ཀྱིས་ཏེ་རྒྱབ་སྐྱོར་མཛད་དེ་གིས་སྦེ་ཏེ་འཕྲི་སྣོན་འདི་ཏེ་ལེགས་ཤོམ་སྦེ་བྱུང་ནི་གི་རེ་བ་ཨིན་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་ལྟོ་གཞུང་སྐྱོང་ལས་དོན་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་ཏེ་ད་ཐད་ཀར་དུ་འབྲུག་གི་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་ཚུ་དང་དེ་ལས་འཐུས་མི་ལྷན་འཛིན་ཚུ་གི་ཐོབ་ཐང་དང་ལཱ་གཡོག་ཆ་རྐྱེན་གྱི་འཕྲི་སྣོན་སྤྱི་ལོ་2021མ་འདི་ནང་ལུ་ག་ཅི་སྦེ་ཕུལ་དགོཔ་ཨིན་ན་དེ་རུ་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་གཞུང་སྐྱོང་ལས་དོན་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་མ་བཏུབ་བཏུབ་སྦེ་ནཱ་ལུ་ཞུ་དེས་ཟེར་ཞུ་ནི་ལགས། ཏེ་གཙོ་བོ་འདི་ར་ང་བཅས་ཏེ་ནང་འཁོད་ཀྱི་ཞལ་འཛོམས་ཁག་གཉིས་གཉིས་དེ་རེ་བྱུང་མི་སྐབས་སུ་ལུ་གཙོ་བོ་འདི་ར་ཧེ་མ་ཏེ་ལམ་སྟོན་ད་ལྟོ་བཟུམ་ཅིག་འབད་བ་ཅིན་གདམ་ཁའི་ ཏེ་གྲོས་ཚོགས་ཀྱི་འཐུས་མི་ཟེར་འཐུས་མི་བསྡོམས་ཀྱིས་ལྔ་ཡོད་ཟེར་ནཱ་ལུ་ཞུ་བཞིན་དུ་ར་ཏེ་ཨ་ནི་ལྔ་པོ་འདི་གིས་ཏེ་ལམ་སྟོན་གྱི་ཐོག་ལུ་མཛད་པའི་སྐབས་སུ་ལུ་ཏེ་དྭངས་གསལ་འདི་ཚུ་ག་དེ་སྦེ་ཡོད་ག་ཚར་ཅིག་དབྱེ་ཞིབ་རྐྱབ་པའི་སྐབས་སུ་ལུ་ཏེ་གཙོ་བོ་འདི་ར་བཅའ་ཁྲིམས་འཕྲི་སྣོན་འབད་དགོ་པའི་གི་དོན་ཚན་ཁག་གཉིས་དེ་ཅིག་དེ་སྦེ་བྱུངམ་མ་ཚད་ཏེ་དེ་ལས་དོན་ཚན་གསརཔ་ཁག་དག་པ་ཅིག་ནཱ་ལུ་བཙུགས་དགོཔ་བྱུང་ཡི་ཟེར་ནཱ་ལུ་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཚོགས་ཆུང་གི་ཁ་ཐུག་ལས་མ་བཏུབ་བཏུབ་སྦེ་བསྐྱར་ཞིབ་མཛད་དེ་འཕྲི་སྣོན་དང་ཏེ་དེ་ལས་ནཱ་ལུ་དོན་ཚན་གསརཔ་བཙུགས་ཏེ་མ་བཏུབ་བཏུབ་སྦེ་ནཱ་ཚོགས་མི་ཡོངས་ལུ་ཕུལ་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ངོ་སྤྲོད་འདི་ད་ལྟོ་ནཱ་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཨ་ནི་ནཱ་ལས་མར་ད་ང་བཅས་འཕྲི་སྣོན་ཚོགས་ཆུང་གི་ཁ་ཐུག་ལས་ཕུལ་ཡོད་མི་འདི་གུ་ཏེ་གལ་སྲིད་ག་དེམ་ཅིག་སྦེ་དོ་རུང་དེ་ལས་ལྷག་སྟེ་གིས་སྦེ་ཏེ་ཕར་ང་བཅས་ར་གི་བཅའ་ཁྲིམས་ད་ལྟོ་ཡོད་པའི་གི་བཅའ་ཁྲིམས་འདི་ནང་ལུ་ཏེ་འཐུས་མི་ཚུ་གི་ཁ་ཐུག་ལས་ཏེ་འཕྲི་སྣོན་གྱི་ཐུགས་འཆར་རེ་ཏེ་ཡང་དོན་ཚན་གསརཔ་རེ་བཙུགས་དགོ་པའི་གི་ཐུགས་འཆར་རེ་འཆརཝ་འདྲཝ་ཅིག་འབད་བ་ཅིན་ཏེ་ནཱ་ལས་མར་ད་གོ་རིམ་སྦེ་ཞུ་གེ་ལགས། ཏེ་མ་པ་ཧེ་མ་ར་ང་བཅས་ཚོགས་ཆུང་གིས་ཕུལ་མི་གི་གནད་དོན་འདི་གུ་ཏེ་འགྱོ་གེ་ལགས། རེ་རེ་བཞིན་རེ་རེ་བཞིན་དུ་སྦེ་ལགས། ཏེ་གལ་སྲིད་ག་དེམ་ཅིག་སྦེ་དེ་དང་རིགས་འགྲེ་བའི་གི་དོན་ཚན་གསརཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་དེ་དང་གཅིག་ཁར་སྦེ་ར་ཞུ་ད་རུང་བཏུབ་པས་ལགས། ཏེ་གལ་སྲིད་མེན་པར་ཏེ་མ་པ་ལས་ར་གསརཔ་དོན་དག་ར་གསརཔ་ཨིནམ་འདྲཝ་ཅིག་འབད་བ་ཅིན་ཏེ་མཇུག་བསྡུ་ད་ང་གིས་གོ་སྐབས་ཕུལ་གེ་ལགས། ད་ཅི་ནཱ་ཚོགས་ཆུང་གི་ལགས་ཚོགས་ཆུང་གི་ཁྲི་འཛིན་ཁ་ཐུག་ལས་ཐོ་བཀོད་མཛད་འདུག། ཚར་ཅིག་ཞུ་ན་ལགས། ཚོགས་ཆུང་གི་ཁྲི་འཛིན་བཀྲིས་སྒང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག། ལགས་བཀའ་དྲིན་ཆེ་ལགས། ང་ད་ཅི་ཨ་ནི་ཅིག་ཞུ་ནི་བརྗེད་སོ་ནུག་ལགས། ང་བཅས་ཨ་ནི་དོན་ཚན་གསརཔ་འདི་ཚུ་ཏེ་ད་རེ་རེ་བཞིན་དུ་ཨ་ནི་ཨང་གྲངས་དུམ་གྲ་ཅིག་ང་བཅས་ཕར་ཚུར་སྦེ་ཨ་ཙི་དུམ་གྲ་ཅིག་བརྗེད་སོ་ནུག་ལགས། ཏེ་ཨ་ནི་འདི་ང་བཅས་ལེགས་བཅོས་འབད་ནི་ཟེར་ཞུ་ནི་ལགས། ད་ཨ་ནི་ཅིག། ལགས། ཏེ་ཚོགས་ཁང་ཁ་ཐུག་ལས་ཏེ་ཚོགས་ཆུང་ལུ་ང་བཅས་མཐའ་དཔྱད་ནང་ལུ་ཏེ་ནཱ་ཕུལ་སྐབས་སུ་ལུ་ལེགས་བཅོས་མཛད་སྦེ་ཕུལ་ད་རུང་བཏུབ་ཟེར་ཞུ་ནི་ལགས། ལགས་དང་པ་ར་ལེའུ་གཉིས་པ་གི་དོན་ཚན་བཞི་པ་ཏེ་ཚོགས་ཆུང་གི་ཁ་ཐུག་ལས་ནཱ་ལུ་ཧེ་མ་བཅའ་ཁྲིམས་དོན་ཚན་གྱི་རང་འཇགས་ནང་ལུ་བཟུམ་ཅིག་འབད་བ་ཅིན་ཏེ་འཐུས་མི་དང་ལྷན་འཛིན་ཚུ་ཟེར་མི་འདི་ཏེ་བཏོག་བཏང་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནཱ་ལུ་ལེའུ་བཞི་པ་ནང་ལུ་ལེའུ་གཉིས་པའི་གི་དོན་ཚན་བཞི་པ་ནང་ལུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་གནང་ལགས། ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཞུ་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་འདི་ནང་ལུ་མི་ངོམ་ཅིག་ཏེ་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་རྩ་ཁྲིམས་ཅན་གྱི་ཡིག་ཚང་གི་གོ་གནས་ཁར་བསྐོ་བཞག་གྲུབ་ཞིནམ་ལས་ཁོ་མོའི་ཧེ་མའི་ཡིག་ཚང་གི་གོ་གནས་ལས་དགོངས་ཞུའི་ཁེ་ཕན་ཡོད་ཐོག་དགོངས་ཞུ་འབད་དགོ་ཟེར། ད་འདི་ནང་ལུ་ཁ་གསལ་ཅིག་ཚུད་དགོཔ་འདི་ད་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ང་བཅས་ར་རྩ་ཁྲིམས་ཆེན་མོ་ནང་འབད་བ་ཅིན་31པ་ནང་ཚུད་དེ་འདུག་པ་ལགས། ད་འདི་ནང་ལུ་ག་དང་ག་ཚུད་དེ་འདུག་ཟེར་བ་ཅིན་ང་བཅས་ར་མངོན་མཐོ་གི་ཁྲིམས་སྤྱི་བློན་པོ་དང་དྲང་དཔོན་དེ་ལས་ཆེ་མཐོ་གི་ཁྲིམས་སྤྱི་བློན་པོ་དང་ཁྲིམས་སྤྱི་དང་དེ་ལས་དྲང་དཔོན་ཚུ་ག་ར་འདི་ནང་ཚུད་དེ་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ང་བལྟ་བ་ཅིན་ཨ་ནཱ་གི་དོན་ཚན་འདི་ཏེ་རུང་ཁོང་ལུ་འདི་མི་དགབ་དོ་བཟུམ་ཅིག་ཨིན་ལགས། ཁོང་གིས་རུང་སོ་སོ་སྦེ་ར་དོན་ཚན་རྩ་ཁྲིམས་ཀྱི་རྩ་ཁྲིམས་ཆེན་མོ་གི་རྩ་ཚན་21པ་ནང་ལུ་ཏེ་ག་དེ་སྦེ་བཀོད་ནི་ཨིན་ན་དུས་ཡུན་ག་དེ་སྦེ་ཨིན་ན་ག་ར་ཧིང་སངས་ས་འདུག། ཨ་ནི་འབདཝ་ད་ཨ་ཙི་ཅིག་ཁ་གསལ་སྦེ་ཨ་ནཱ་ཚུད་མི་འདི་ཏེ་རུང་ཆེ་མཐོ་དང་མངོན་མཐོ་གི་ཁྲིམས་ཀྱི་འཐུས་མི་ཚུ་མེན་པས། ཨ་ནི་སྦེ་གོ་དགོ་ནི་བཟུམ་ཅིག་འདུག་ལགས། ཏེ་ཨ་ནི་ཏེ་དོགས་སེལ་ཅིག་ཞུ་དགོ་པས་ལགས། ཚོགས་ཆུང་ལས་ལགས། བཀའ་དྲིན་ཆེ་ལགས། ཚོགས་ཆུང་གི་འཐུས་མི་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་མོ་ཁ་ཐུག་ལས་ཞུ་གནང་། ལགས་སོ། མི་རྗེ་ཁྲི་འཛིན་བཀའ་དྲིན་ཆེ་ལགས། ད་ལྟོ་ཐད་ཀར་གྱི་དོགས་སེལ་མ་ཕུལ་བའི་སྔོན་མ་ད་ཅི་ངེ་གི་ཚོགས་ཆུང་གི་ཁྲི་འཛིན་གྱིས་ཞུ་བཞིན་དུ་ཏེ་ཨ་ནི་བཟུམ་ཏེ་འཕྲི་སྣོན་མཛད་དགོ་མི་འདི་ཏེ་མ་པ་ཏེ་རྩ་ཁྲིམས་ཆེན་མོ་གི་གཙུག་སྡེ་ནང་ལུ་ཏེ་རྩ་ཁྲིམས་ཆེན་མོ་གི་ཏེ་གོ་གནས་འཆང་མི་དང་ལྷན་འཛིན་ཏེ་འཐུས་མི་འདི་ཚུ་ཏེ་བསྐོ་བཞག་གནང་མི་འདི་རུང་མི་དབང་མངའ་བདག་རིན་པོ་ཆེ་གིས་གནང་མི་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ནཱ་ལས་ཀྱི་ཏེ་ཡར་བསྐོ་བཞག་གནང་ནི་གི་དོན་ལས་ཏེ་མིང་ཐོ་ཏེ་བཟོ་མི་འདི་ཏེ་འཐུས་མི་ཏེ་ད་ཅི་རུང་འཐུས་མི་ལྔ་ཏེ་ད་ཅི་ང་བཅས་བཀྲ་ཤིས་སྒང་ཆེ་བསྟོད་ཅན་གྱི་འཐུས་མི་ང་བཅས་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་ང་བཅས་ད་ནཱ་ད་ལྟོ་ནཱ་བསྒྱུར་བཅོས་འབད་མི་འདི་མང་ཆེ་ཤོས་ཅིག་ཏེ་ཨ་ནི་འཐུས་མི་ལྔ་པོ་འདི་གིས་འདི་ཚུ་ལུ་ཏེ་ལམ་སྟོན་བྱིན་ནི་གི་དོན་ལས་ཨིན་ཟེར་ཞུ་ནི་ཨིན་ལགས། ད་ལྟོ་ལེགས་བཅོས་འབད་དེ་གིས་ཏེ་འཐུས་མི་ལྔ་པོ་འདི་གིས་ཏེ་ཨ་ནི་གི་བཀོད་ཚོགས་ཀྱི་འཐུས་མི་ལྔ་པོ་འདི་གིས་ད་མིང་ཐོ་བཀོད་པའི་སྐབས་འདི་ལུ་ཏེ་ག་དེ་སྦེ་བཀོད་དགོཔ་ཨིན་ན་ཨ་ནི་གི་ལམ་སྟོན་གྱི་དོན་ལས་ཨིན་ཟེར་ཞུ་ནི་ལགས། ད་རུང་ཁ་གསལ་སྦེ་ཞུ་དགོ་པས་ལགས། ཏེ་བསྐོ་བཞག་གནང་མི་གི་དེ་མེན་ཟེར་ཞུ་ནི་ལགས། ཏེ་ཐད་ཀར་གྱི་ཏེ་ད་ལྟོ་གི་དོགས་སེལ་ཞུ་དགོཔ་ཅིག་འབད་བ་ཅིན་ཏེ་ཧིང་སངས་ས་སྦེ་ར་ཡོད་ཟེར་ཞུ་ནི་ལགས། ད་ཏེ་དོན་ཚན་བཞི་པ་འདི་ད་ ད་ལྷན་འཛིན་དང་འཐུས་མི་རྐྱངམ་ཅིག་ཨིན་ལགས། ད་དྲང་ཁྲིམས་ལྷན་སྒྲིག་གི་ནང་ལུ་ཏེ་ཆེ་མཐོའི་ཉན་ཐོས་ཁྲིམས་ཀྱི་འདུན་ས་དང་ཆེ་མཐོའི་ཁྲིམས་ཀྱི་འདུན་ས་གི་འཐུས་མི་བཟུམ་ཅིག་འབད་བ་ཅིན་ཕྲང་ཕྲང་ས་ར་ཁོང་འདི་ constitutional post holder ཨིན་ཟེར་ཞུ་ནི་ཨིན་ལགས། ཏེ་བཙུགས་ཏེ་གིས་ཨ་ནི་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཨིན། འདི་མི་དགའ་ཟེར་ཞུ་ནི་ཨིན་ལགས། ད་ལྟོ་གི་འདི་ད་གཞན་དང་གཞན་ད་ང་བཅས་རྩ་ཁྲིམས་ཆེན་མོ་གི་གཙུག་སྡེ་ད་དཔེར་ན་འབད་བ་ཅིན་ཞི་གཡོག་ལྷན་ཚོགས་ཡོད། དེ་ལས་ངན་ལྷད་བཀག་སྡོམ་ལྷན་ཚོགས། ཏེ་བཙག་འཐུ་ལྷན་ཚོགས། དེ་ལས་ཏེ་རྩིས་ཞིབ་དབང་འཛིན། ཏེ་ཨ་ནི་བཞི་གི་དོན་དུ་འབད་བ་ཅིན་རྩིས་ཞིབ་དབང་འཛིན་གྱི་རིགས་མིན་ནུག་ལགས། ཏེ་ཨ་ནི་གཞན་མི་གསུམ་གྱིས་འབད་བ་ཅིན་ཏེ་ད་ལྟོ་འཐུས་མི་དང་ལྷན་འཛིན་སྦེ་ཡོད་ལགས། ཨ་ནི་རུ་རྐྱངམ་ཅིག་མ་གཏོགས་ཅིག་ཏེ་གཞན་འདི་ཏེ་རྩ་ཁྲིམས་ཆེན་མོ་གི་སྒོ་ནས་འཆང་མི་འདི་རུ་དྲང་ཁྲིམས་ལྷན་སྡེ་དང་ལྷན་སྡེ་ནང་ལུ་ཏེ་ཆེ་མཐོའི་ཁྲིམས་ཀྱི་འདུན་ས་དང་ཉན་ཐོས་ཁྲིམས་ཀྱི་འདུན་ས་གི་དྲང་དཔོན་ཆ་ཁྱབ་ག་ར་ཏེ་རྩ་ཁྲིམས་ཆེན་མོའི་སྒོ་ནས་འཆང་མི་ནང་ཚུད་འོང་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ལྟོ་ནཱ་ཁྱད་ལྡན་གྱི་འཐུས་མི་དོ་རུང་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཐོ་བཀོད་མཛད་དེ་འདུག། ཚར་ཞུ་ན་ལགས། ལགས་བཀའ་དྲིན་ཆེ་ལགས། དོགས་སེལ་ཕུལ་གནང་མི་འདི་ལུ། ཨིན་རུང་ད་ནཱ་ལུ་ད་ཚིག་ད་ནི་དགོངས་ཞུ་འབད་དགོཔ་སྦེ་ཚུད་སོ་ནུག་པ་ལགས། ཨ་ནི་འབད་ནི་འདི་གིས་ཏེ་ང་ཞུ་མི་འདི་ཏེ་རུང་ཆེ་མཐོ་དང་མངོན་མཐོ་གིས་འབད་བ་ཅིན་དགོངསམ་ཞུ་སྟེ་གིས་སྦེ་ལོག་ཡར་བྱོན་དགོཔ་མེད་པ་ལགས། ཁོང་རུང་དྲང་ཁྲིམས་ལྷན་སྡེ་ནང་ར་ཕྱག་ཞུ་སྟེ་གིས་སྦེ་བྱོན་མས་པ། ད་ཨ་ནི་གི་དོ་རུང་ཨ་ཙི་ཅིག་ཁ་གསལ་སྦེ་མ་ཚུད་པ་ཅིན་ནམ་ལངས་སུ་གོ་བ་བརྡ་ལོག་མི་འགྱོ་ག་ཟེར་ཨ་ནི་གིས་སྦེ་ཞུ་ཞུ་ཡི་ལགས། བཀའ་དྲིན་ཆེ་ལགས། ལགས་ཚོགས་ཆུང་གི་འཐུས་མི་བུམ་ཐང་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ཞུ་ན། ལགས་བཀའ་དྲིན་ཆེ་ལགས། ད་མ་པ་ད་ང་ར་གི་མཉམ་རོགས་ཚོགས་ཆུང་གི་འཐུས་མི་ཁྱད་ལྡན་གྱི་མི་ངོམ་བཀྲ་ཤིས་དབང་གིས་ཡང་ནཱ་ལུ་དོགས་སེལ་ཅིག་འབད་ཡི། ཏེ་ཨིན་དེ་གིས་ར་འབད་རུང་ད་ལྟོ་ད་ཁྱད་ལྡན་གྱི་མི་ངོམ་ཀརྨ་ཚེ་རིང་གིས་ནཱ་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གི་ཁ་ཐུག་ལས་ཡང་ཏེ་ད་འདི་ཧིང་སངས་ས་ཕྱི་གསལ་ནང་གསལ་རྐྱབ་ཞིནམ་སྦེ་ཧིང་སངས་ས་བཟོ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། དེ་ཡང་ག་དེ་སྨོ་ཟེར་ཞུ་དགོཔ་ཅིག་འབད་བ་ཅིན་ད་ང་བཅས་ར་གི་ཆེ་མཐོ་དང་མངོན་མཐོ་གི་ཏེ་དྲང་དཔོན་འདི་ཚུ་འདི་ནང་ལུ་ཏེ་ད་ག་བི་གི་གྲལ་ཁར་བཙུགས་ཡར་སོངམ་འདྲཝ་ཅིག་འབད་བ་ཅིན་འདི་གིས་ཡང་ཏེ་ད་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་གིས་ཞུ་དོ་བཟུམ་སྦེ་ཁོང་ཁོང་ར་གི་ལམ་ལུགས་སོ་སོ་སྦེ་ར་ཡོད། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་ལྟོ་ག་མི་འདི་རྩ་ཁྲིམས་ཆེན་མོའི་གི་སྒོ་ནས་འཆང་མི་ཏེ་ད་དཔེ་འབད་བ་ཅིན་ང་བཅས་ར་གི་ད་ཞི་གཡོག་ལྷན་ཚོགས་དང་ངན་ལྷད་བཀག་སྡོམ་དང་དེ་ལས་བཙག་འཐུ་ལྷན་ཚོགས་འདི་ཚུ་གི་ལུ་གཞི་བཞག་སྟེ་གིས་སྦེ་འབད་མི་འདི་གིས་ཏེ་ཁོང་ལུ་མ་དགའ་མི་འདི་ཏེ་མི་དགའ་ཟེར་མི་ཅིག་གནམ་མེད་ས་མེད་ཧིང་སངས་ས་སྦེ་བཙུགས་རུང་མ་བཏུབ་མིན་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ལགས། ད་མ་པ་ནཱ་ཚོགས་ཆུང་གི་འཐུས་མི་ཁ་ཐུག་ལས་ཞུ་དེ་ལགས། ཏེ་ཐད་ཀར་དུ་དོན་ཚན་དེའི་ཐད་ཁར་ཡོདཔ་ད་ཏེ་གཞན་མི་གིས་ཏེ་མ་བཏུབ་པའི་ནང་ལུ་ཞུ་མི་མ་ཐོན། ཏེ་འཐུས་མི་གཅིག་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཏེ་ནཱ་ལུ་མངོན་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་དང་དེ་ལས་ཆེ་མཐོ་ཁྲིམས་ཀྱི་འདུན་ས་གི་དྲང་དཔོན་འདི་ཚུ་ལུ་ཏེ་ཨིནམ་འདྲཝ་ཅིག་འབད་བ་ཅིན་ཁ་གསལ་སྦེ་སོ་སོ་སྦེ་དོ་རུང་གོ་བ་ཨེ་མི་གོ་ག་ཟེར་བའི་གི་ཏེ་ནཱ་ལུ་དོགས་སེལ་ཞུ་མི་འདི་ཏེ་ཨ་ནི་ཚོགས་ཆུང་གིས་ཚར་གཅིག་ཨ་ནི་ཐུགས་ཁར་བསྣམས་སྦེ་ཏེ་ཨ་ནི་མཐའ་དཔྱད་ཀྱི་དོན་ལུ་སྦེ་ང་བཅས་ཐུགས་ཐག་བཅད་ནི་གི་དོན་ལུ་ཚར་གཅིག་གཟིགས་གནང་ཟེར་ཞུ་ནི་ལགས། ཏེ་མ་པ་ད་ཅི་ནཱ་ཚོགས་ཆུང་གི་འཐུས་མི་ཁྱད་ལྡན་གྱི་འཐུས་མི་བཀྲ་ཤིས་དབང་གི་ཁ་ཐུག་ལས་ཞུ་མི་བཟུམ་འབད་བ་ཅིན་རྩ་ཁྲིམས་ཅན་གྱི་སྒོ་ནས་འཆང་མི་ནང་ལུ་ཏེ་ག་ར་དེ་ནང་ལུ་ཚུད་པའི་ཏེ་ད་ཚུདཔ་ད་ལུ་གོ་བ་དེ་དགོངས་ཞུ་མཛད་དེ་གིས་སྦེ་ཚུད་དོ་བཟུམ་སྦེ་ར་གོ་བ་དེ་སྦེ་ཞུ་དེས་ཟེར་ཞུ་ནི་ལགས། ཨིན་དེ་སྦེ་ཞུ་རུང་ཚོགས་ཆུང་ཁ་ཐུག་ལས་ཚར་གཅིག་གཟིགས་ཚུགས་པ་ཅིན་ལགས་ལེགས་བཅོས་འབད་བའི་དོན་ནི། དོན་ཚན་གཞན་གུ་མ་འགྱོ་ཧེ་མ་ད་ལྟོ་ཀྲོང་གསར་གྱི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ཐོ་བཀོད་མཛད་དེ་འདུག། ཚར་གཅིག་ཞུ་གནང་ལགས། ལགས། མི་རྗེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནི་གི་དེ་ནང་ལུ་དོན་ཚན་བཞི་པ་གི་ནང་ར་ཨིན་ཟེར་ཞུ་ནི་ལགས། ད་ནི་ང་བཅས་ར་གིས་ཡར་ལས་མར་ལུ་ཏེ་མཇལ་སྦེ་བལྟ་བ་ཅིན་ཏེ་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཚུ་དང་འཐུས་མི་ལྷན་འཛིན་ཚུ་གི་ཐོབ་ཐང་ཟེར་ཊའི་ཊལ་འདི་ད་མཚན་གནས་འདི་ཨ་ནི་སྦེ་འདུག་པ་ལགས། ཏེ་མཚན་གནས་འདི་ལས་མར་བལྟ་འབད་བ་ཅིན་འདི་ང་བཅས་ར་གོ་བ་འདི་ག་དེ་སྦེ་ལེནམ་སྨོ་ཟེར་བ་ཅིན་ཏེ་ག་ར་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཚུ་ཏེ་པུ་ར་ནཱ་ཚུད་དོ་བཟུམ་སྦེ་ར་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ཏེ་དུམ་གྲ་ཅིག་འདི་ནང་ལུ་ཏེ་ང་བཅས་ར་དབྱེ་བ་འདི་ཕྱེ་དགོཔ་བཟུམ་སྦེ་ར་ཏེ་ད་ཅི་ཡང་གོང་ལས་ཡང་འཐུས་མི་གཉིས་དེ་ཅིག་གིས་ཞུ་དོ་བཟུམ་སྦེ་ཏེ་ངེའི་ཁ་ཐུག་ལས་འབད་རུང་ཏེ་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། དེ་མེན་པ་ཅིན་ང་བཅས་ར་ཏེ་འདི་ནང་ལུ་གནམ་མེད་ས་མེད་ཅིག་ཏེ་བཅའ་ཡིག་འདི་བརྩམ་བརྩམསམ་ཏེ་འདི་ནང་ལུ་ཏེ་གོ་བ་འདི་སོ་སོ་སྦེ་ཏེ་ཧ་གོ་དོ་བཟུམ་སྦེ་ཏེ་ངེའི་ཁ་ཐུག་ལས་ད་ང་ར་གིས་ག་དེ་སྦེ་གོཝ་སྨོ་ཟེར་བ་ཅིན་འདི་ནང་འདི་ག་ར་ཏེ་རྩ་ཁྲིམས་ཅན་གྱི་སྒོ་ནས་འཆང་མི་ཏེ་མངོན་མཐོ་ཁྲིམས་ཀྱི་འདུན་ས་གི་ཏེ་ཁྲིམས་དཔྱད་དང་དྲང་དཔོན་ཚུ་འབད་རུང་འདྲ། དེ་ལས་ཆེ་མཐོ་ཁྲིམས་ཀྱི་འདུན་ས་གི་ཁྲིམས་དཔྱད་དང་དྲང་དཔོན་ཚུ་འབད་རུང་ཏེ་ག་ར་ཚུད་དོ་བཟུམ་སྦེ་ཏེ་མཇལ་ཡི་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ཏེ་དུམ་གྲ་ཅིག་ཏེ་ཅིག་ང་བཅས་ར་ངོ་སྤྲོད་ནང་ལུ་ཏེ་དུམ་གྲ་ཅིག་ཨ་ནི་ཏེ་དྲང་དཔོན་འདི་ཚུ་མི་ཚུད་ཟེར་ཨ་ནཱ་ལུ་ཚུད་ཚུགས་པ་ཅིན་ཏེ་དེ་གིས་སེལ་ནི་བཟུམ་ཅིག་སྦེ་འདུག་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ། ཁྱད་ལྡན་གྱི་འཐུས་མི་ཕུན་ཚོགས་རབ་བརྟན་ཁ་ཐུག་ལས་ཞུ་ནི་ལགས། ལགས་ཡང་ཅིག་ཏུ་བཀའ་དྲིན་ཆེ་ལགས། ད་ལྟོ་ཨ་ནི་གི་ཐད་ཁར་ལུ་ལྷོདཔ་ད་ལུ་འདི་ཏེ་གནམ་མེད་ས་མེད་འདི་ནང་ལུ་མགུ་མ་ངོམ་ཅིག་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ང་བཅས་ར་གི་རྩ་ཁྲིམས་ཆེན་མོ་གི་རྩ་ཚན་31པ་རྩ་ཁྲིམས་ཅན་གྱི་སྒོ་ནས་ཆང་མིན་ཟེར། འདི་ནང་ལུ་ལེའུ་གཉིས་པ་ནང་གཟིགསཔ་འདྲཝ་ཅིག་འབད་བ་ཅིན་འདི་ནང་ལུ་ཧིང་སངས་ས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། རྩ་ཁྲིམས་ཅན་གྱི་སྒོ་ནས་ཆང་མིན་ནང་ལུ་ག་དང་ག་ཚུདཔ་ཨིན་ན། དེ་ལས་འཐུས་མི་ཨིནམ་འདྲཝ་ཅིག་འབད་བ་ཅིན་ག་དང་ག་མ་ཚུདཔ་ཨིན་ན། ཏེ་ཨ་ནི་ལུ་གཞི་བཞག་སྟེ་སྦེ་འབད་བ་ཅིན་ཏེ་མགུ་མ་ངོམ་མེད་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་མ་པ་ད་འཐུས་མི་ག་གིས་ར་ཞུ་སྟེ་འབད་ཞུ་ར་འདི་ནང་ལུ་ཏེ་ཨ་ཙི་རེ་ད་མ་བསྟར་སྤྱོད་ཀྱི་སྐབས་སུ་ལུ་གོ་བ་ཕྱི་འགྱུར་སྦེ་ལེན་ཡང་མི་འོང་ག་ཟེར་བའི་གི་དོགས་སེལ་བཟུམ་ཅིག་སྦེ་ནཱ་ལུ་ཞུཝ་མས་ལགས། ད་ཨ་ནི་ཚོགས་ཆུང་གི་ཁ་ཐུག་ལས་ད་ཅི་འཐུས་མི་ཅིག་གི་ཁ་ཐུག་ལས་འབད་རུང་ཡང་ངོས་ལེན་མཛད་དེ་ཏེ་ཚོགས་ཆུང་འཐུས་མི་གཞན་ཚུ་གི་ཁ་ཐུག་ལས་འབད་རུང་ཡང་དོ་རུང་དོགས་པ་ཡོད་པ་ལས་བརྟེན་ཏེ་གིས་སྦེ་ད་གལ་སྲིད་ག་དེམ་ཅིག་སྦེ་དོ་རུང་ད་མ་འདི་ཚུདཔ་དང་མ་ཚུདཔ་གི་གོ་བ་སྦེ་སོ་སོ་ལེན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་མི་བཏུབ་ནི་བཟུམ་ཅིག་སྦེ་དེ་སྦེ་ནཱ་སྦེ་ཞུ་དེས་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གིས་སྦེ་མ་པ་ད་ཨ་ནི་རྩ་ཁྲིམས་ཆེན་མོ་གི་སྒོ་ནས་ཆང་མིན་ཟེརཝ་ད་འདི་ནང་ལུ་ཏེ་དྲང་ཁྲིམས་ལྷན་སྡེ་གིས་ཚུ་འདི་ནང་ལུ་ཚུདཔ་སྦེ་ར་ཏེ་ངོས་ལེན་མཛད་པ་ཅིན་ཏེ་ལེགས་བཅོས་འབད་དགོཔ་ག་ནི་ཡང་མིན་ནུག་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་སོ་སོ་སྦེ་བཟོ་ནི་ཟེར་རུང་ད་ཨ་ནི་ཚར་ཅིག་ཚོགས་ཆུང་ཁ་ཐུག་ལས་གཟིགས་གནང་ཟེར་ཞུ་ནི་ལགས། ལགས། ད་དོན་ཚན་བཞི་པ་འདི་ང་བཅས་ཏེ་ད་ཨ་ནི་ལེགས་བཅོས་མཛད་ནིའི་དོན་ལུ་ཚོགས་ཆུང་ལུ་ལོག་ཕུལ་ཡི་ཟེར་ཞུ་ནི་ལགས། ད་ལེའུ་བཞི་པའི་གི་དོན་ཚན་ལྔ་པ་འདི་གུ་ཏེ་གཤམ་འཁོད་ཀྱི་མི་གཞི་ཨིན་ན་མ་གཏོགས་དེ་མིན་རྩ་ཁྲིམས་ཅན་གྱི་སྒོ་ནས་ཆང་མ་ཆོགཔ་འདི་ཡང་ཟེར་མི་ཏེ་ཁྱབ་པ་འདི་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། སྤུ་ན་ཁ་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་ལགས། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་མ་གཞི་ནཱ་གཞུང་སྐྱོང་ལས་དོན་ཚོགས་ཆུང་གི་ཁ་ཐུག་ལས་ཏེ་དོན་ཚན་གཉིས་འཕྲི་སྣོན་དང་དོན་ཚན་མང་རབས་ཅིག་ཏེ་གསརཔ་བཙུགས་དགོ་པས་ཏེ་ནཱ་ལུ་སྙན་ཞུ་ཕུལ་ཡི་ཟེར་ཞུ་ནི་ལགས། ཏེ་མ་པ་དོན་ཚན་ད་ལྟོ་གོང་ལུ་ཞུ་མི་དོན་ཚན་བཞི་པ་འདི་དང་ཏེ་དོན་ཚན་གསརཔ་ལེ་ཤ་ཏེ་བཙུགས་དགོཔ་ཡོད་མི་འདི་ལུ་ག་ར་ཁག་ཆེ་ཏོག་ཏོ་ཨིནམ་ལས་བརྟེན་ཏེ་ང་རའི་ཁ་ཐུག་ལས་ཚོགས་ཆུང་གིས་ཕུལ་མི་འདི་ལུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ད་ད་ལྟོ་ང་ར་གིས་ཞུ་ནི་འབད་མི་འདི་ཏེ་ཨ་ནི་ལེའུ་གསུམ་པ་ཨིན་མས་ལགས། དོན་ཚན་ལྔ་པ་གི་ནང་གསེས་ཁྱབ་པ་འདི་ནང་ལུ་ཏེ་ཚོགས་ཆུང་གི་ཁ་ཐུག་ལས་ཏེ་འཐུས་མི་དང་ལྷན་འཛིན་གྱི་དོན་ལུ་ལོ་ངོ་ཉུང་ཤོས་ཧེ་མ་20ཡོད་མི་འདི་25དང་ཏེ་རྩ་ཁྲིམས་ཅན་གྱི་འགོ་འཛིན་ཚུ་ལུ་ཏེ་ལོ་25ཡོད་མི་འདི་30ལུ་སྦེ་ཏེ་གཞུང་དང་མི་མང་ལུ་ལཱ་གཡོག་ནང་ཕྱག་ཞུ་དགོ་པའི་ཏེ་འཕྲི་སྣོན་སྦེ་དེ་སྦེ་ཕུལ་ཏེ་འདུག་ཟེར་ཞུ་ནི་ལགས། ད་ང་ར་གིས་འབད་བ་ཅིན་མ་པ་རོགས་ཚོགས་ཆུང་གི་ཁ་ཐུག་ལས་འདི་དེ་སྦེ་ཡར་སེང་འབད་དགོ་པའི་གི་ཁུངས་དང་དགོས་པ་ཏེ་ལེ་ཤ་ར་ཡོདཔ་འོང་ཟེར་ཞུ་ནི། ད་ཨིན་རུང་མ་པ་སྤྱིར་བཏང་གི་ད་མ་མཇུག་ལུ་ཚོགས་མི་ཡོངས་ཀྱིས་ཐུགས་ཐག་བཅད་མི་འདི་ལུ་མ་བཏུབ་མིན་འདུག་ལགས། ཨིན་རུང་ང་ར་གི་སེམས་ཁར་མནོ་མི་འདི་ནཱ་ཞུ་བ་ཅིན་ལགས། ཏེ་ང་ར་གིས་འབད་བ་ཅིན་ཧེ་མ་བཟུམ་སྦེ་ར་ཏེ་ལོ་ངོ་འཐུས་མི་དང་ཏེ་ལྷན་འཛིན་འདི་ཚུ་ལུ་20དང་དེ་ལས་རྩ་ཁྲིམས་ཅན་གྱི་འགོ་འཛིན་ལུ་ཏེ་25སྦེ་ར་བཞག་པ་མ་བཏུབ་མིན་ནུག་ཟེར་ཞུ་ནི་ལགས། ད་དེ་བཟུམ་གྱི་ཏེ་ག་ནི་བ་ཁག་ཆེ་བའི་གི་ཏེ་གོ་གནས་ཀྱི་དོན་ལུ་ཏེ་ང་བཅས་ར་བཙག་འཐུ་གི་ཚད་གཞི་འདི་ཨ་ཙི་ཙི་གོ་ལྡོག་སུ་སྦེ་རྒྱ་ཆུང་ཡང་མི་འགྱོ་ག་ཟེར་ལགས། ལོ་ཚད་འདི་དེ་སྦེ་ཡར་སེང་འབད་ད་པ་ཅིན་ཟེར་ཨ་ནི་གི་ཚ་གྱང་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ཧེ་མ་བཟུམ་སྦེ་ར་བཞག་ད་པ་ཅིན་ཏེ་བཙག་འཐུ་གི་དོན་ལུ་ཏེ་ཚད་གཞི་གི་གོ་དེ་ཨ་ཙི་ཙི་ཡངས་སུ་སྦེ་བཞག་ད་པ་ཅིན་ཏེ་ཕན་རླབས་མི་ཆེ་ག་ཟེར་ཏེ་ང་ར་གི་སེམས་ཁར་ཡོད་མི་འདི་ནཱ་ཞུ་དོ་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ་ལགས། ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཞུ་ནི་ལགས། ལགས་ཡང་བསྐྱར་དུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་དོན་ཚན་ལྔ་པ་གི་ཐད་ཁར་ལྷོདཔ་ད་ཏེ་ང་ར་ཁ་ཐུག་ལས་འབད་རུང་ད་ལྟོ་སྤུ་ན་ཁ་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་མི་འདི་ལུ་རྒྱབ་སྐྱོར་ཅིག་ཕུལ་ནི་སྦེ་ཨིན་ལགས། ཏེ་དེ་ག་དེ་སྨོ་ཟེར་བ་ཅིན་ཏེ་དང་པ་འདི་ཚོགས་ཆུང་གི་ཁ་ཐུག་ལས་དོ་རུང་གནས་ཚད་ཚད་གཞི་འདི་ཏེ་ཁ་སྐོང་ཡང་བཀལ་ནུག་པ་ལགས་མར་ལས་མར། ཏེ་ཁ་སྐོང་ཅིག་གཟིགས་པ་ཅིན་ཏེ་དོ་རུང་ར་དྲང་བདེན་ལོ་ཁྱད་རིག་ཅན་ལོ་དབུ་ཁྲིད་ཀྱི་གོ་གནས་འཆང་བའི་ཉམས་མྱོང་དགོ་ལོ། དེ་ལས་རྒྱལ་ཁབ་དང་མི་སྡེ་ལུ་དོ་རུང་ཕན་ཐོགས་ཅན་གྱི་གྲུབ་འབྲས་སྟོན་ཐུབ་ཀྱི་མི་ངོམ་དགོ་ཟེར་འདི་ཚུ་ག་ར་ཚུད་འདུག་པ་ལགས། ཏེ་དེ་སྦེ་ཚུདཔ་ད་ལུ་ཏེ་ད་མ་ང་བཅས་ཀྱི་ལོ་ཚད་འདི་20ཡོད་མི་འདི་25གུ་བཀལ། 25ཡོད་མི་འདི་30གུ་བཀལ་ད་པ་ཅིན་མི་ངོམ་འདི་བཟུམ་གྱི་ཏེ་ཁྱད་ཚད་ག་ར་ཚང་མི་གིས་ཐོབ་ཚུགས་ག་ཏེ་ལངམ་སྦེ་ཐོབ་ཚུགས་ག་ཟེར་བའི་དོགས་པ་ཅིག་ཆགསཔ་མས་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་ར་ཁ་ཐུག་ལས་འབད་རུང་ར་ཏེ་འདི་20དང་25པོ་འདི་ཧེ་མ་ག་ཨིནམ་སྦེ་བཞག་པ་ལུ་མ་བཏུབ་ཅིག་མི་མཇལ་ཟེར་ཞུ་ནི་ལགས། ཏེ་ད་ཉམས་མྱོང་འདི་20ཡོད་དེ་འབད་རུང་འདྲ་25འབད་དེ་འབད་རུང་འདྲ་ཏེ་ད་རེས་ནངས་པ་ང་བཅས་ར་གིས་བལྟ་སྟེ་ར་འབད་རུང་ར་ཏེ་ལཱ་འདི་འབད་བའི་ཐད་ཁར་ལུ་རོགས་རང་སར་འགན་ཁུར་འདི་ཕོག་པའི་སྐབས་ལུ་ཏེ་ག་ར་གིས་ལེགས་ཤོམ་སྦེ་ར་མཛད་ས་མཇལ། ཏེ་ཨ་ནི་འབད་ནི་འདི་ངེའི་ཁ་ཐུག་ལས་འབད་རུང་ར་ ཏེ་འདི་ལོ་ཚད་འདི་ཧེ་མ་བཟུམ་སྦེ་ར་བཞག་རུང་མ་བཏུབ་ཅིག་མིན་ནུག་ཟེར། ཏེ་ཨིན་རུང་རུང་ཏེ་ཁྱབ་ཁོངས་ཅིག་རུང་ད་མར་ཚོགས་ཆུང་གི་ནང་ཞུ་ནི་འོང་ལགས། བཀའ་དྲིན་ཆེ་ལགས། རྩི་རང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ན་ལགས། བཀའ་དྲིན་ཆེ་ལགས། མི་སེར་ཆེ་ཟིན་གོ་སྐབས་གནང་མི་འདི་ལུ། ཨ་ནི་རྩ་ཁྲིམས་ཅན་གྱི་འགོ་འཛིན་ཚང་མི་ཚུ་ལུ་འབད་བ་ཅིན་ད་ལྟོ་39ཏེ་སེལ་མི་འདི་གུ་རྒྱབ་སྐྱོར་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་འཐུས་མི་དང་ལྷན་འཛིན་གྱི་ཐད་ཁར་ལྷོདཔ་ད་ལུ་ད་ཅི་གོང་ལས་དོན་ཚན་བཞི་པ་དང་ཏེ་ཨ་ཙི་ད་མ་མཐུན་ཟེར་ཞུ་ནི་ཨིན་ལགས། དོན་ཚན་བཞི་པ་ནང་འབད་བ་ཅིན་འཐུས་མི་དང་ལྷན་འཛིན་འདི་དེ་ནང་ལས་ཏེ་ལོག་བསྐོ་བཞག་མཛད་ནི་གི་ཐབས་ལུ་དམིགས་ཏེ་གིས་སྦེ་དེ་ནང་ལས་བཏོན་བཏང་ནུག་ལགས། དེ་འབདཝ་ད་ལུ་ནཱ་ལུ་དོ་རུང་ཁོང་གི་ལོ་ཕྱག་ཞུ་བའི་གི་ལོ་ཚད་འདི་རིང་དྲགས་འདི་དོ་རུང་ཡང་ལོ་ལྔ་གི་ཡར་སེང་སྟེ་གིས་སྦེ་ཁལ་གཅིག་ལྔ་བཀལ་ནུག་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཁོང་ལྷན་འཛིན་དང་འཐུས་མི་འདི་ཚུ་ཁོང་ལོ་ཏེ་དགོངས་ཞུ་ནི་གི་ལོ་མ་ལྷོད་པའི་ཧེ་མ་ཏེ་དོ་རུང་ལོག་བསྐོ་བཞག་མཛད་དེ་གིས་སྦེ་ཕྱག་ཞུ་ནི་གི་གོ་སྐབས་ཕུལ་དགོ་པ་ཅིན་ང་འབད་བ་ཅིན་རོགས་ཧེ་མ་བཟུམ་སྦེ་ར་ལོ་འདི་ལོ་གི་རིང་དྲགས་འདི་ཁོང་ཕྱག་ཞུ་ནི་གི་ལོ་གི་རིང་དྲགས་འདི་ཏེ་ཁལ་གཅིག་སྦེ་ར་བཞག་པ་ཅིན་དེ་གིས་ཏེ་ལེགས་ཤོམ་འགྱོ་ནི་མས་ཟེར་ངེའི་ཧོངས་ལས་འདི་ཨིན་ལགས། བཀའ་དྲིན་ཆེ། སྤ་རོ་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ན་ལགས། ལགས་སོ་ལགས། མི་རྗེ་ཁྲི་འཛིན་ཡང་བསྐྱར་དུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི། ད་དང་པ་ར་ང་རའི་དོན་ཚན་འདི་གུ་མ་འགྱོ་ཧེ་མ་ལས་ཏེ་རོགས་གཞུང་སྐྱོང་ལྷན་སྡེ་གི་ཚོགས་ཆུང་གི་ཁ་ཐུག་ལས་ཁྲི་འཛིན་གྱིས་དབུ་གཙོས་པའི་འཐུས་མི་འདི་ཚུ་གིས་ཏེ་མ་བཏུབ་བཏུབ་སྦེ་ཏེ་ཞིབ་གསན་དུས་ཚོད་གཟིགས་ཏེ་ད་རེས་ནཱ་སྙན་ཞུ་ཕུལ་འབདཝ་ད་ཏེ་ཁོང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་དང་གཅིག་ཁར་སྦེ་བཀྲ་ཤིས་བདེ་ལེགས་སྦོམ་སྦེ་ཡོད་ཟེར་ཞུ་ནི་ལགས། ད་ཨིན་རུང་ང་ར་གིས་ད་ལྟོ་ནཱ་གི་ཁོང་གི་སྙན་ཞུ་འདི་ཚུ་ལེགས་ཤོམ་སྦེ་ཏེ་ང་ར་གིས་མཇལ་སྦེ་བལྟ་བ་འབདཝ་ད་འདི་ད་ཨ་ནི་གི་ད་ལྟོ་ང་བཅས་ཀྱི་ལོ་ཚད་འདི་ལགས། ད་དང་པ་ར་ལོ་ཚད་འདིའི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི། ད་ཅི་གི་སྤུ་ན་ཁ་དང་ཏེ་ང་བཅས་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་གིས་ཞུ་དོ་བཟུམ་སྦེ་ར་ང་རའི་ཁ་ཐུག་ལས་འབད་རུང་ཏེ་ད་ཁལ་གཅིག་ལས་ཁལ་གཅིག་ལྔ་གུ་བཀལ་ལགས། འཐུས་མི་དང་ཏེ་མར་ལྷན་འཛིན་འདི་ཚུ་ལུ། ཏེ་ཨ་ནི་ལས་གཙོ་འཛིན་འདི་ཚུ་གིས་འབད་བ་ཅིན་ཁལ་གཅིག་ལྔ་ལས་30གུ་བཀལ་ད་ནུག་པ་ལགས། ད་ཨ་ནི་ཁོང་གིས་ཞིབ་འཚོལ་ག་དེ་སྦེ་མཛད་དེ་ཏེ་མ་པ་ད་མར་ཁོང་ར་གི་ཚོགས་ཆུང་ཁ་ཐུག་ལས་ང་བཅས་ཚོགས་མང་ལུ་ཏེ་གསུང་ནི་འོང་གོ་མི་ཤེས། ད་ཨ་ནི་ཅིག་གསུང་དགོ་པས་ཟེར་ཞུ་ནི། ག་ཅི་ང་ར་གིས་འབད་བ་ཅིན་ད་ཅི་ང་ར་གི་ཏེ་ཧེ་མ་གི་ཆ་རོགས་ཏེ་ང་བཅས་འཐུས་མི་ཅིག་གིས་ཞུ་ཡང་ཞུ་དེས། ཏེ་ང་བཅས་མི་མངམ་ཨ་ནེ་སྦེ་མཐོང་ག་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་ད་མཐོང་ག་ཟེར་གསུང་མ་ནི་ལཱ་ཁག་ཡོད་ལགས། ད་ང་བཅས་ལོ་ཚད་འདི་ཡར་བཀལ་བ་ཅིན་གཞུང་གཡོག་ནང་ཕྱག་ཞུ་མི་ཨ་ནེ་ཚུ་མི་ག་ལས་འོང་ག། ད་རུང་ཨ་ནི་ང་བཅས་ཀྱི་ཏེ་ད་རེས་ནངས་པ་ང་བཅས་རྩ་ཁྲིམས་ཆེན་མོ་གི་ཡིག་ཚང་འདི་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་ཏེ་ད་གྲོས་འདེབས་གསརཔ་ཅིག་ཏེ་ཁ་སྐོང་དང་འབྲེལ་ཏེ་སྦེ་ང་བཅས་ཀྱི་ཏེ་ཨ་ནཱ་ཕྱག་ལཱ་གནང་མི་གཞུང་དང་མི་མང་གི་ལཱ་གཡོག་ནང་ཕྱག་ལཱ་གནང་མི་ཟེར་འདུག་པ་ལགས། ཏེ་ཨ་ནི་དང་གཅིག་ཁར་སྦེ་ཅིག་ང་བཅས་སྒེར་སྡེ་འདི་གཙུག་ཏོ་མ་གི་ག་དེ་སྦེ་འཚམས་པས་ག་ཟེར་ཨིན་ལགས། ང་རའི་ཁ་ཐུག་ལས་པ་རའི་ཝེཊ་སེཀ་ཊར་འདི་ད་ནཱ་རོགས་གོ་ཝར་མེནཊ་དང་པབ་ལིཀ་སེཀ་ཊར་འདི་འདུག་པ་སྨོ་ལགས། ད་ཨ་ནི་སྦེ་ག་དེམ་ཅིག་སྦེ་ང་བཅས་ཀྱི་སྒེར་སྡེ་འདི་ད་ད་རེས་ནངས་པ་ང་བཅས་གསུང་གྲོས་ག་ཏེ་ལས་ཕར་གནང་དོ། ཏེ་ང་བཅས་སྒེར་སྡེ་འདི་ཏེ་ད་ང་ར་གི་རྩ་ཁྲིམས་ཆེན་མོ་འདི་ལེགས་ཤོམ་སྦེ་མཇལ་ཡི་ཟེར་ཞུ་ནི་ལགས། རྩ་ཁྲིམས་ཆེན་མོ་ནང་བལྟཝ་ད་ཏེ་ཨ་ནཱ་མི་མང་གི་སྐོར་ལས་སྒེར་སྡེ་ནང་ལུ་མ་ཚུདཔ་སྦེ་དགོ་ཟེར་མིན་འདུག་ལགས། ཏེ་ཨ་ནི་འབད་ནི་གོ་སྐབས་ཅིག་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་ད་གཞུང་ཏེ་ཡང་ཅིན་མི་མང་གི་ལཱ་གཡོག་པབ་ལིཀ་སེཀ་ཊར་མས། ཡང་ན་ཏེ་ང་བཅས་སྒེར་སྡེ་ཟེར་ཨ་ནི་པབ་ལིཀ་སེཀ་ཊར་འདི་གཙུག་ཏོ་མ་གི་ག་དེ་སྦེ་འཚམས་པས་ག་ཟེར་ལགས། ང་རའི་ཁ་ཐུག་ལས་གྲོས་འདེབས་ཨ་ནི་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྒེར་སྡེ་ནང་ཕར་ཕྱག་ལཱ་གནང་མི་གནམ་མེད་ས་མེད་ཁྱད་ཆོས་ཡོད་ལགས། ཕྲང་སྟེ་ཞུ་དགོ་ལགས། ཨ་ནི་འབདཝ་ལས་བརྟེན་ཏེ་ད་ག་ར་གིས་ད་ཐུགས་བསམ་ཅིག་བཞེས་ཞིནམ་སྦེ་ང་བཅས་ར་ད་རིས་ནཱ་ལུ་ད་ད་རིས་འབདན་ལ་མ་གི་ལབ་རྩ་སྦུག་ཆུ་མ་གི་ཟམ་པའི་སྦུག་ཟེར་སླབ་དོ་བཟུམ་སྦེ་ད་རིས་ནཱ་ཚུ་སྦེ་ག་འདུག་ལགས། ཏེ་ཨ་ནི་བཟུམ་ཅིག་ང་བཅས་ར་གིས་བཙུགས་གནང་ཚུགས་པ་ཅིན་ག་དེ་སྦེ་འཚམས་པས་ག་ཟེར་ང་རའི་ཁ་ཐུག་ལས་ནཱ་གྲོས་འདེབས་ཅིག་ཕུལ་དོ་ལགས། ཏེ་ཨིན་རུང་ཏེ་མ་པ་ནཱ་གི་ང་བཅས་ར་འཐུས་མི་ག་ར་གིས་ཏེ་ད་གཟིགས་ཞིནམ་ལས་ང་གིས་ཞུ་མི་འདི་ལུ་འོས་འབབ་ཅིག་འདུག་ཟེར་སླབ་པ་ཨིན། ཏེ་ད་ང་བཅས་ར་ཆ་རོགས་ཅིག་འབད་ཚུགས་པ་ཅིན་ང་བཅས་ཀྱི་སྒེར་སྡེ་ནང་ཕར་ལེ་ཤ་ཡོད་ཟེར་ཞུ་ནི་ལགས། རོགས་གནམ་མེད་ས་མེད་ཁྱད་ཆོས་ལེ་ཤ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་ཁ་ཐུག་ལས་གྲོས་འདེབས་གསརཔ་ཅིག་ཨ་ནི་གུ་ཁ་སྐོང་སྦེ་ཞུ་དོ་ཟེར་ཞུ་ནི། བཀའ་དྲིན་ཆེ། ཁྲི་འཛིན་གྱི་ཁ་ཐུག་ལས་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ད་ལྟོ་ནཱ་ཏེ་རོགས་ཚོགས་ཆུང་གི་ཏེ་ཚ་གྱང་ངོ་མ་ར་ག་ཅི་སྨོ་ཟེར་བ་ཅིན་འདི་ཏེ་རྩ་ཁྲིམས་ཆེན་མོ་གི་གོ་གནས་ཆགས་མི་ཚུ་ཏེ་དགོངས་ཞུ་དུས་ཚོད་མ་རན་པའི་གི་ཧེ་མ་ཏེ་རང་གི་དེ་ནང་ལུ་འཁོད་པའི་གི་ཏེ་ལོ་ཚད་ལྷོདཔ་ད་ལུ་དགོངས་ཞུ་མང་ཤོས་འགྱོ་དགོ་པས་པ་ལགས། དེ་མ་ཚད་དཔྱེ་འབད་བ་ཅིན་ཏེ་ལྷན་འཛིན་མས། ཏེ་ཧེ་མ་འབད་བ་ཅིན་ཏེ་ལྷན་འཛིན་ཚུ་ཏེ་ལོ་ཁལ་གཅིག་ནང་ལུ་བཞུགས་ན་ཕྱག་ཞུ། དེ་ནང་ལས་དགོངས་ཞུ་དགོ་ལགས། དགོངས་ཞུ་སྦེ་ཕར་ལྷན་འཛིན་འབད་བ་ཅིན་ཏེ་ལོ་ལྔ་ཕྱག་ཞུ། དེ་ནང་ལས་ཏེ་ཁོ་རང་གི་གནས་ཡུན་ཚང་པ་ཅིན་ཏེ་ལོག་ཕར་འགྱོ་ཐབས་མེད་པ་ལགས། ཨ་ནི་འབད་ནི་དེ་གིས་ད་ལྟོ་ཚུ་ངོ་མ་ར་ཏེ་དཀའ་ངལ་ང་བཅས་ཚོགས་ཆུང་གི་ནང་ལུ་འཁོད་མི་འདི་དཀའ་ངལ་ང་བཅས་སེལ་ཚུགས་མི་འདི་ཏེ་ལྷན་འཛིན་ཚུ་འདི་ ད་ལྷན་འཛིན་དང་འཐུས་མི་ཚུ་འདི་མར་དགོངསམ་ཞུ་མ་དགོ་པ་ཅིན་འདི་འདི་གིས་ཨ་ཙི་ཅིག་གནམ་མེད་ས་མེད་ཕན་རླབས་ཆེ་ནི་མས་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་འདི་ཧེ་མ་འབད་བ་ཅིན་འདི་ལྷན་འཛིན་ཚུ་འདི་ལོ་20ནང་ལུ་ཕར་གཞུང་འོག་ནང་ཕྱག་ཞུ། དེ་ལས་ཕར་ལུ་ཨིན་ཅི་མིན་ཅི་དགོངསམ་ཞུ་དགོ་ལགས། དགོངསམ་ཞུ་ཕར་རྩ་ཁྲིམས་ཅན་ལྷན་འཛིན་སྦེ་ཕྱག་ཞུ། དེ་ལས་ལོ་5ཚང་ཞིནམ་ལས་ལོག་འགྱོ་ས་ག་ཏེ་མེད་ལགས། ཨ་ནི་གི་དཀའ་ངལ་ང་བཅས་མི་ལྕོགས་གྲུབ་ཡོད་མི་ཚུ་གུ་མང་ཤོས་ར་ལོག་བསྐོ་བཞག་མེད་པར་ཇག་སེ་ར་ལུས་ཏེ་ཡོད་ཟེར་ཞུ་ནི་ལགས། ད་ལྟོ་ད་དོན་ཚན་ལྔ་པ་ནང་ལྷོདཔ་ད་ལུ་ད་མ་པ་ལྷན་འཛིན་ཚུ་འདི་དགོངསམ་ཞུ་མ་དགོ་པ་ཅིན་འདི་ལོ་21གིས་བཏུབ་པས་ལགས། ད་ག་དེམ་ཧེ་མ་ད་ཁོང་ར་ཧེ་མ་ག་དེ་སྦེ་ཅིག་འབད་བ་ཅིན་འདི་གཞུང་ནང་ལོ་20ཕྱག་ཞུ། དེ་ནང་ལས་ང་བཅས་ཀྱིས་ད་ལྟོ་ཁ་ཐུག་བཟུམ་སྦེ་ར་དགོངསམ་ཞུ་མ་དགོ་པར་ཏེ་རྩ་ཁྲིམས་ཅན་གྱི་ལྷན་འཛིན་དང་འཐུས་མི་སྦེ་ཕྱག་ཞུ་ལོག་སྟེ་ར་ཕར་འགྱོ་ནི་ཡོད་པ་ཅིན་འདི་འདི་ཁར་ད་ལོ་20འབད་རུང་བཏུབ་པས་ཞུ་ནི་ཨིན་ལགས། དེ་འབདཝ་ད་ལུ་ད་ལྟོ་ནཱ་ལོ་ཨ་ནི་30བཙུགས་མི་འདི་ཏེ་འདི་ནང་ལུ་རྒྱབ་སྐྱོར་ཡོད་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ཧེ་མ་ང་བཅས་རྩ་ཁྲིམས་ཆེན་མོ་འཆང་མི་གོ་གནས་འཆང་མི་གིས་ཧེ་མ་ཁྲིམས་ཅིག་ལས་འདྲེབ་ཚུ་འབད་རུང་ཧེ་མ་ལྷན་འཛིན་རྩ་ཁྲིམས་ཅན་གྱི་གོ་གནས་འཆང་མི་ཁྲི་འཛིན་ཚུ་འབད་རུང་མང་ཤོས་ར་ཁོང་གི་དགོངསམ་ཞུ་ནི་གི་ལོ་ཚད་འདི་65འབད་དོ་བ་ལགས། དེ་འབདཝ་ད་ལུ་ག་གིས་ར་འབད་རུང་65ལུ་ལོ་ཚད་ཧེ་མ་ཚུ་ལགས། མང་ཤོས་ར་གིས་ར་60གི་འོག་རྒྱུ་ལུ་ཁོང་ཨ་ནི་དགོངས་ཞུ་དགོཔ་ཐལ་སྲིད་ལགས། ཨ་ནི་འབད་ནི་དེ་གིས་ད་ལྟོ་ནཱ་ཏེ་ལོ་30བཙུགས་མི་འདི་ང་གིས་འབད་བ་ཅིན་ཏེ་བཏུབ་ར་བཏུབ་པས་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་ཁོང་གི་ལོ་ཚད་མ་ད་ཕྱག་ཞུ་ནི་གི་དང་འདོད་དང་ལྕོགས་གྲུབ་ཡོད་དེ་ར་འབད་རུང་ཁྲིམས་ནང་ཁྱད་དུ་ཡོད་དེ་ར་འབད་རུང་དེ་ནང་ལུ་ཨ་ནི་གི་ལོ་25དེ་ཅིག་ལས་གདམ་འཐུ་འབད་བཞག། དེ་ལས་ལོ་30སྦེ་ཕྱག་ཞུ་འབདཝ་ད་ལུ་རང་བཞིན་གྱིས་ར་ཁོ་ར་གིས་ཏེ་ཨ་ནི་དགོངས་ཞུ་འགྱོ་དགོ་པས་ལགས། ཨ་ནི་འབད་ནི་དེ་གིས་འདི་ཏེ་30བཏུབ་ར་བཏུབ་པས། དེ་འབདཝ་ད་ལུ་ཏེ་ཨ་ནི་25བཀལ་མི་འདི་20ནང་བཞག་རུང་ཏེ་མ་བཏུབ་ཅིག་མིན་འདུག་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཀྲོང་གསར་གྱི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ཡང་བསྐྱར་དུ་ད་ནི་གི་འདི་ཏེ་ད་ཅི་ང་བཅས་ནཱ་སྤ་རོ་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་མི་འདི་གུ་ཡང་ཏེ་རྒྱབ་སྐྱོར་ཕུལཝ་ཨིན་ཟེར་ཞུ་ནི་ལགས། ང་བཅས་ར་ཏེ་ལྕོགས་གྲུབ་ཡོད་མི་འདི་ཏེ་འབྲུག་རྒྱལ་ཁབ་ཀྱི་མི་སེར་ག་ར་འབད་རུང་ཏེ་སྒེར་སྡེ་ནང་ཕྱག་ཞུ་མི་འབད་རུང་ལས་འགུལ་སོ་སོ་ནང་འབད་རུང་ཡང་ཏེ་ཁོང་ཡང་ལྕོགས་གྲུབ་ཡོད་མི་ཏེ་ལེ་ཤ་ཅིག་ར་ཡོད་ཟེར་ཞུ་ནི། དེ་ལས་བརྟེན་ཏེ་སྦེ་ཏེ་ད་ཅི་སྤ་རོ་གིས་ཞུ་མི་འདི་ལུ་ཏེ་རྒྱབ་སྐྱོར་ཕུལཝ་ཨིན་ཟེར་ཞུ་ནི་ལགས། དེ་དང་འབྲེལ་ཏེ་སྦེ་ད་ནཱ་དོན་ཚན་བཞི་པ་དང་ལྔ་པ་གི་ནང་ལུ་ཏེ་དོན་ཚན་བཞི་པ་གི་ནང་འབད་བ་ཅིན་ཏེ་ད་ཅི་ནཱ་ང་བཅས་གོང་ལས་ཞུ་མི་གི་འཐུས་མི་ཚུ་གིས་ཞུ་དོ་བཟུམ་སྦེ་ར་ཏེ་ཡར་ལུ་ལྷན་འཛིན་དང་འཐུས་མི་འདི་ཚུ་ཏེ་ནཱ་ལས་བཏོན་བཏང་ད་འདུག་ལགས། ཏེ་དགོངསམ་ཞུ་མི་དགོ་ཟེར་བའི་གི་ཏེ་ཧ་གོ་དེ་སྦེ་གོ་ཡི་ཟེར་ཞུ་ནི་ལགས། ཨིན་རུང་མར་ལྷོདཔ་ད་ལུ་དོན་ཚན་ལྔ་པ་ནང་ལུ་དོ་རུང་མར་ལུ་ཡང་ཏེ་ལོ་གྲངས་འདི་ཏེ་25གུ་སེང་དགོཔ་སྦེ་ཨིན་མས། ཏེ་ཨ་ནི་གུ་འདི་ཏེ་དུམ་གྲ་ཅིག་ང་བཅས་རྒྱབ་སྐྱོར་ཕུལ་མི་ཚུགས་པས་ཟེར་ཞུ་ནི་ལགས། ཏེ་ཡར་གྱི་འདི་དགོངསམ་ཞུ་མི་དགོ་དགོངསམ་ཞུ་དགོཔ་སྦེ་འབད་མར་གྱི་འདི་ལོ་གྲངས་ཡར་སེང་ད་པ་ཅིན་ཏེ་དེ་གུ་འདི་རྒྱབ་སྐྱོར་ཡོད་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་མི་འཐུས་མི་ཚུ་ལུ་རྒྱབ་སྐྱོར་ཕུལཝ་ཨིན་ཟེར་ཞུ་ནི་ལགས། དེ་འབདཝ་ད་དུམ་གྲ་ཅིག་ཨ་ནི་གཉིས་འདི་ཁ་གསལ་སྦེ་ར་ཏེ་ལེགས་ཤོམ་སྦེ་ཏེ་གོ་བ་ལེན་དགོཔ་སྦེ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། བཀྲ་ཤིས་གཡང་རྩེ་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ལྟོ་དོན་ཚན་ལྔ་པ་གི་ཁྱབ་པ་ནང་ལུ་ཏེ་ང་ར་གི་ནཱ་ཚོགས་ཆུང་གིས་ག་བཀོད་དེ་ཡོད་མི་འདི་ལུ་ཏེ་རྒྱབ་སྐྱོར་ཕུལ་ཞུ་ནི་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ང་བཅས་ར་གི་ད་ལྷན་ཚོགས་ནང་ཕྱག་ཞུ་མི་འདི་ཚུ་རྩ་ཁྲིམས་ཅན་གྱི་གོ་གནས་འཆང་མི་འདི་ཚུ་ཕྱག་ཞུ་མི་འདི་ཚུ་གི་ཏེ་ད་གནས་ཡུན་འདི་ག་དེ་སྦེ་སྨོ་ཟེར་བ་ཅིན་ཏེ་འཐུས་མི་ཁྲི་འཛིན་འབད་རུང་འདྲ་ཏེ་འཐུས་མི་འབད་རུང་འདྲ་འདི་ཚུ་གི་ཏེ་ད་གནས་ཡུན་འདི་ལོ་ངོ་5ཡང་ཅིན་ཏེ་སྐྱེས་ལོ་65འདི་གཉིས་ལས་ཏེ་ག་ཧ་མི་འདི་ལུ་གནས་དགོ་ཟེརཝ་ད་ལུ་ཏེ་ད་འདི་ནང་ལུ་བཀོད་དེ་ཡོད་མི་ནང་ལུ་ཏེ་ང་ར་གིས་ད་རྩིས་ཅིག་ཕབ་སྦེ་བལྟ་སྦེ་འབདཝ་ད་ལུ་ག་དེ་སྦེ་ཚུད་དེ་ཡོད་ཟེར་བ་ཅིན་ད་ལོ་ངོ་25སྦེ་བཞག་སྟེ་འབད་བ་ཅིན་ད་གཞུང་གཡོག་ནང་ལུ་ཕྱག་ཞུ་བའི་གི་ནམ་འདི་ནམ་ལས་འགོ་བཙུགསཔ་སྨོ་ཟེར་བ་ཅིན་དཔྱེ་སྦེ་བཞག་པ་ཅིན་ཏེ་དགུང་ལོ་25ལས་ཕྱག་ཞུ་ནུག་ལགས། ཏེ་25གི་ཤུལ་ལས་ད་རེས་25འདི་གུ་བཀལ་སྦེ་འབདཝ་ད་ལུ་50ཡར་སོ་ཡི་ལགས། དེ་ལས་ཕྱག་ཞུ་ནི་གི་ལོ་འདི་ད་ལོ་ངོ་5འབད་བ་ཅིན་ཏེ་ད་55དེ་ཅིག་ཁ་ལས་ར་དགོངསམ་ཞུ་དགོཔ་ཐོནམ་མས། ཏེ་དེ་ཨ་ཙི་ཅིག་ཧ་ཡ་ས་ཏེ་ད་མར་ཕབ་སྟེ་ར་འབད་བ་ཅིན་ཏེ་ཧ་ལམ་ཅིག་ཏེ་ད་50དེ་ཅིག་ཁ་ལས་ར་ཏེ་ད་ང་བཅས་ར་གི་ཁྱད་ཆོས་འདི་ཚུ་ཏེ་ད་དགོངསམ་ཞུ་སྦེ་དེ་སྦེ་ལུས་ནི་མས། ཏེ་ད་ཅོག་ར་འཐདཔ་སྦེ་ཏེ་ད་མར་འགོ་འཛིན་ལུ་ཡང་དེ་སྦེ་གོ་ནི་མས་ལགས། ད་དཔྱེ་འབད་བ་ཅིན་འགོ་འཛིན་གྱི་གོ་གནས་འཆང་མི་འདི་ཏེ་ད་འཆང་ནི་ཨིན་མི་གི་མི་ངོམ་འདི་ད་ལོ་25ལུ་ཏེ་ད་གཞུང་གཡོག་ནང་ཕྱག་ཞུ་ནི་གི་འགོ་བཙུགསཔ་འདྲཝ་ཅིག་འབད་བ་ཅིན་དེ་ལས་ཏེ་ད་དེའི་ཐོག་ཁ་ལུ་ཏེ་ད་ལོ་30གཞུང་གཡོག་ནང་ཕྱག་ཞུ་སྦེ་འབདཝ་ད་ལུ་ཏེ་ད་དེ་གཉིས་བསྡོམས་ད་ལུ་ཏེ་55དེ་ཅིག་ལས་མ་འགྱོ་ཞུ་ནི་ལགས། ཏེ་ལོ་5ཏེ་འགོ་འཛིན་སྦེ་ཕྱག་ཞུ་སྦེ་འབདཝ་ད་ལུ་ཏེ་ད་དེ་གིས་60། ད་རེས་དེ་རུ་གཞུང་ནང་ལུ་ཕྱག་ཞུ་ནི་གི་གོ་སྐབས་འདི་ཏེ་ལོ་5དེ་ཅིག་འདུག་པ་ལགས། ཏེ་ད་ནཱ་རྩ་ཁྲིམས་ཆེན་གྱི་རྩ་ཁྲིམས་ཆེན་དང་འཁྲིལ་སྦེ་འབདཝ་ད་ལུ་ཨ་ནི་འབདཝ་ད་ལུ་ཏེ་ད་ཧེ་མ་ལས་དགོངས་ཞུ་སྦེ་ཞུ་དགོ་ནི་མས། ཏེ་ད་ནཱ་ཡོད་མི་འདི་ཁེབ་མ་ཚད་ཏེ་ད་ང་ར་གིས་དེའི་ཐོག་ལུ་ད་རེས་ལོ་རེ་རེ་གཉིས་གཉིས་དེ་ཅིག་ད་ཡར་སེང་སྟེ་འབད་རུང་ཏེ་འདི་ལུ་མ་བཏུབ་མེད་ཞུ་ནི་ལགས། ད་འདི་དང་གཅིག་ཁར་ལུ་ཏེ་གོང་ལས་ཞུ་མི་ཏེ་ང་ར་གི་ང་བཅས་ར་གི་ནཱ་སྤ་རོ་གི་ཆེ་བསྟོད་ཅན་གྱི་འཐུས་མི་དང་ཏེ་ད་ཀྲོང་གསར་གྱི་ཆེ་བསྟོད་ཅན་གྱི་འཐུས་མི་གཉིས་ཀྱིས་ཏེ་ནཱ་ཚོགས་མང་ལུ་ཞུ་མི་ད་ང་བཅས་ར་གི་ད་སྒེར་སྡེ་ནང་ལུ་ཡང་ད་ཁྱད་ཆོས་དང་ འདི་ཚུ་ཚངམ་སྦེ་ཡོད་པ་ཅིན་ཏེ་ད་ལྷན་འཛིན་ནང་ལུ་ཏེ་ད་འགོ་འཛིན་དང་དེ་ལས་ཏེ་ད་རྩ་ཁྲིམས་ཅན་གྱི་གོ་གནས་འཆང་མི་ནང་ལུ་ཏེ་ད་གོ་སྐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ལུ་ཡང་ཏེ་ད་ཕན་ནི་མས་ཟེར་ཏེ་ང་ར་གིས་རྒྱབ་སྐྱོར་བཟུམ་ཅིག་སྦེ་ནཱ་ཞུ་ཡི་ལགས། བཀའ་དྲིན་ཆེ་ལགས། མོང་སྒར་གྱི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ། མི་རྗེ་ཁྲི་འཛིན་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ད་ང་ར་གིས་ཞུ་ནི་ཨིན་མི་འདི་དོན་ཚན་ལྔ་པ་ཆ་པ་གི་གུ་ལུ་ཏེ་ད་ཅི་གོང་ལུ་སྤ་རོ་གི་ཆེ་བསྟོད་ཅན་གྱི་འཐུས་མི་གིས་ཞུ་མི་དང་དེ་ལས་ཀྲོང་གསར་གྱིས་ཞུ་མི་གུ་ལུ་རྒྱབ་སྐྱོར་སྦེ་ཞུ་ནི་ཨིན་ཟེར་ཞུ་ནི་ཨིན་ལགས། ད་དེ་སྦེ་རྒྱབ་སྐྱོར་འབད་དགོ་མི་འདི་ཡང་ཏེ་དང་པ་ཅིག་ལུ་རྩ་ཁྲིམས་ཆེན་མོ་གི་ཏེ་རྩ་ཚན་31པ་ནང་འབད་བ་ཅིན་ལགས། ད་མི་ག་ར་ཨིན་རུང་རྩ་ཁྲིམས་ཆེན་མོ་འདི་ནང་གསལ་ལྟར་རྩ་ཁྲིམས་ཅན་གྱི་ཡིག་ཚང་ཡང་ན་གོ་གནས་འཆང་ཆོག་པ་འདི་ཡང་ཟེར་ཏེ་ཀ་པ་རང་བཞིན་སྐྱེ་ལུང་ལས་བརྟེན་པའི་གི་འབྲུག་པའི་གི་མི་སེར་དང་ཏེ་ཁ་པ་འབད་བ་ཅིན་འབྲུག་པའི་མི་སེར་མེན་མི་དང་གཉེན་དུ་མ་འདུམ་མི་ཟེར་ཏེ་འདི་གཉིས་ཁྱད་ཚད་འབད་བ་ཅིན་འདི་གཉིས་ཏེ་རྩ་ཁྲིམས་ཆེན་མོ་ནང་ལུ་ཁྱད་དེ་གི་འདུག། ཏེ་འདི་ནང་ལུ་མ་པ་ང་བཅས་ར་གི་སྒེར་གྱི་ཁ་ཐུག་ལུ་ཏེ་ཕྱག་ལཱ་གནང་མི་འདི་ཚུ་ལུ་ཏེ་མ་བཏུབ་སྦེ་ཁྱད་དེ་གི་མིན་ནུག་ཟེར་ཞུ་ནི་ལགས། ཏེ་དེ་སྦེ་ཨིན་པ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་ག་ཅི་གི་ཐད་ཁར་ལས་འབད་རུང་ཏེ་སླབ་ས་ལས་འདུག་ལགས། ཏེ་འཇིག་རྟེན་ཆོས་རྣམས་རྟེན་ཅིང་འབྲེལ་བ་ཟེར་ཏེ་གཅིག་གིས་གཅིག་ལུ་བརྟེན་དགོཔ་དང་ཏེ་གཅིག་གིས་གཅིག་ལུ་འབྲེལ་བ་བརྟེན་པ་དང་འབྲེལ་བ་འདི་ཏེ་རང་བཞིན་ཅིག་ཨིན་མས་ཟེར་ཞུ་ནི་ལགས། དེ་ཡང་ང་བཅས་ར་གཟུགས་ཀྱི་ཆ་ཤས་བཟུམ་ཅིག་འབད་རུང་ཡང་ཏེ་དབང་པོ་སྒོ་ལྔ་བཟུམ་སྦེ་ར་ཏེ་མིག་ཏོ་ཡོད་པ་ཅིན་ཏེ་ལྷ་པ་མེད་རུང་ཡང་མ་བཏུབ་ཅིག། ཏེ་ལྷ་པ་དང་མིག་ཏོ་ཡོད་པ་ཅིན་ཁ་མེད་རུང་ཡང་མ་བཏུབ་ཅིག་སྦེ་ཏེ་གཅིག་གིས་གཅིག་ལུ་བརྟེན་པ་དང་འབྲེལ་བ་འབད་དགོཔ་འདི་གནམ་མེད་ས་མེད་ཁག་ཆེ། ཏེ་ང་བཅས་ར་གིས་ག་ཅི་གི་ཐད་ཁར་ལས་འབད་རུང་ཡང་ཏེ་སླབ་ད་ལུ་ཡང་གཞུང་དམངས་སྒེར་གསུམ་ཟེར་ཏེ་གཞུང་དང་ཏེ་དམངས་ཏེ་སྒེར་གསུམ་འདི་ཏེ་གཅིག་ཁར་སྦེ་ར་དེ་སྦེ་མཐུན་འབྲེལ་སྦེ་ར་འགྱོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ད་གསུམ་པ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་གི་སྒེར་གྱི་ལས་སྡེ་དང་དེ་ལས་ལས་འགུལ་གཞན་འདི་ཚུ་ནང་ལུ་ཡང་ཏེ་ཕྱག་ལཱ་གནང་མི་འདི་ཚུ་ཡང་ཏེ་ལྕོགས་གྲུབ་ཀྱི་ཐད་ཁར་ལས་འབད་རུང་ཡོན་ཏན་གྱི་ཐད་ཁར་ལས་འབད་རུང་ཏེ་མཁས་མཆོག་གི་ཐད་ཁར་ལས་འབད་རུང་ཏེ་ག་ར་ལྕོགས་གྲུབ་དང་ཡོན་ཏན་མཁས་མཆོག་འདི་ཚུ་ཏེ་ང་བཅས་ར་གཞུང་དང་ཏེ་དམངས་ཀྱི་ལཱ་གཡོག་གནང་མི་དང་ཏེ་འདྲན་འདྲ་སྦེ་ར་ཏེ་ག་ར་དེ་བཟུམ་སྦེ་ར་འདུག་ཟེར་ཞུ་ནི་ལགས། ཏེ་དེ་སྦེ་ཨིན་པ་ལས་བརྟེན་ཏེ་གིས་སྦེ་ཏེ་ད་ཅི་གོང་ལུ་འཐུས་མི་གཉིས་ཀྱིས་ཞུ་མི་གུ་ལུ་ཏེ་ང་ར་གི་ཁ་ཐུག་ལས་འབད་རུང་ཡང་ད་འགོ་འཛིན་ཚུའི་དོན་ལུ་སྒེར་གྱི་ལས་སྡེ་འདི་ཚུ་ནང་ལུ་འབད་རུང་ཡང་ཏེ་ལོ་ངོ་25དང་30 གི་30 ལུ་ཏེ་ཕྱག་ཞུ་ཞུཝ་ཡོད་པ་ཅིན་ཏེ་འདི་ནང་ལུ་གཞུང་དང་མི་མང་ཏེ་ཡང་ཅིན་གཞུང་འཐུས་མི་དང་ལྷན་ཚོགས་ལྷན་འཛིན་ཚུའི་དོན་ལུ་ཉུང་ཤོས་ལོ་ལོ་25དང་ཏེ་རྩ་ཁྲིམས་ཅན་གྱི་འགོ་འཛིན་ཚུའི་དོན་ལུ་ལོ་ངོ་30 ཏེ་གཞུང་དམངས་སྒེར་གསུམ་གྱི་ལཱ་གཡོག་ནང་ཕྱག་ཞུ་མི་ཟེར་ཚུད་ད་རུང་ཏེ་ཕན་རླབས་ཆེ་ནི་མས་ཟེར་རྒྱབ་སྐྱོར་སྦེ་ཞུ་ཡི་ལགས། བཀའ་དྲིན་ཆེ། གཞལམ་སྒང་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་ཁྲི་འཛིན། ད་ཨ་ནི་དོན་ཚན་ལྔ་པའི་གི་ཆ་པ་ལུ་ལྷོདཔ་ད་ལུ་ཏེ་ནཱ་བློ་གསལ་གྱི་དོན་ལས་ཨིན་པས། དེ་ཡང་ཏེ་གཞུང་ནང་ཏེ་མི་སྡེ་དང་ཕྱག་ཞུ་མི་འདི་མེན། ད་སྒེར་གྱི་ཏེ་འཐུས་མི་ཏེ་དག་པ་ཅིག་གིས་ར་ཏེ་སྒེར་གྱི་མི་ཚུ་ཏེ་ནཱ་གོ་སྐབས་ཐོབ་ནི་གི་ཞུ་བ་འབདཝ་མས། ཏེ་ང་ར་ཁོང་ལུ་དུམ་གྲ་ཅིག་ཏེ་ནཱ་རྒྱབ་སྐྱོར་ཕུལ་མ་ཚུགས་མི་གི་ཏེ་ཁུངས་ཅིག་དྲག་གེ་ཟེར་ཞུ་ནི། ད་འདི་ནང་སྒེར་གྱི་ཏེ་འབདཝ་ད་ལུ་ད་ཨ་ནི་གི་ཡིག་ཚང་གི་རྩ་ཁྲིམས་ཆེན་མོའི་སྒོ་ནས་འཆང་མི་ཡིག་ཚང་འདི་རྩིས་ལྡན་དང་འབྲེལ་བ་མེདཔ་ཨིན་ལགས། ཏེ་གཞུང་གཡོག་དང་ཕྱག་ལཱ་ཞུ་མི་འདི་རྩིས་ལྡན་དང་འབྲེལ་བ་མེདཔ་ཨིན། ཏེ་སྒེར་སྡེ་ནང་ལུ་ཏེ་ཕྱག་ཞུ་མི་འདི་རྩིས་ལྡན་དང་འབྲེལ་བ་ཡོདཔ་དང་མེདཔ་འདི་ང་བཅས་ཀྱིས་མི་ཤེས་ཟེར་ཞུ་ནི་ལགས། དེ་གི་ཐོ་འདི་ང་བཅས་ག་ར་ལུ་མི་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དུམ་གྲ་ཅིག་སྒེར་གྱི་མི་འདི་ལས་བཙག་འཐུ་འབདཝ་ད་ལུ་ཏེ་ཨ་ནཱ་རྩིས་ལྡན་དང་འབྲེལ་བ་མེད་པའི་ནང་ཏེ་མི་འདི་འཐུཝ་ད་ལུ་ང་བལྟ་བ་ཅིན་ཏེ་ག་དེ་སྦེ་ཁྱད་ཆོས་འདི་ཚང་ཚུགས་ག་ཏེ་ང་བཅས་ཚུགས་པ་ལཱ་ཁག་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་བཅའ་ཁྲིམས་འདི་ནང་ལུ་ཏེ་ག་ཅི་ར་མ་པ་གཙོ་བོ་ར་བཅའ་ཁྲིམས་ཀྱི་ནང་བཅའ་ཡིག་ནང་བཅའ་ཁྲིམས་ནང་བཟོ་དགོཔ་ཨིན་པས། ང་བཅས་ར་སྤྱི་ཚོགས་ཁ་ཐུག་ལས་ཏེ་ང་ཏེ་གོ་བདེ་གོ་ལེ་ར་འདི་ཏེ་དུམ་གྲ་ཅིག་ཏེ་ང་བཅས་ར་གཟབ་གཟབ་འབད་དྲག་འོང་ཟེར་ཞུ་ནི་ལགས། ག་ཅི་ཅིན་ཨ་ནི་རྩིས་ལྡན་དང་འབྲེལ་བ་མེདཔ་སྦེ་ར་བཞག་དགོཔ་འདི་ཁག་ཆེ། རྩིས་ལྡན་འབྲེལ་བ་མེདཔ་འདི་ད་ལྟོ་ག་ཨིན་ཟེར་བ་ཅིན་ཞི་གཡོགཔ་དང་ཞི་གཡོགཔ་ལུ་ཕྱག་ཞུ་མི་རྐྱངམ་ཅིག་ར་ཨིན་ཟེར་ཞུ་ནི། ད་ཨ་ནི་འབད་བའི་སྐབས་ལུ་ཏེ་ཤུལ་ལས་ཏེ་གཙོ་བོ་ར་རྩ་ཁྲིམས་ཆེན་མོའི་སྒོ་ནས་འཆང་མི་ཚུ་གི་ཕྱག་ལཱ་འདི་ཏེ་ང་བཅས་ར་སྤྱི་ཚོགས་ལུ་སྤྱི་ཚོགས་ཏེ་རྒྱལ་ཡོངས་ཚོགས་འདུ་རྒྱལ་ཡོངས་ཚོགས་སྡེ་ལུ་ཏེ་དགའ་བཞི་དང་བསོད་ནམས་ཏེ་ག་དེ་དྲག་དྲག་ཏེ་བྱིན་ཚུགས་པའི་གི་ཏེ་ཕྱག་ལཱ་ཨིན་པས་ཟེར་ཞུ་ནི། ཏེ་ཨ་ནཱ་ལུ་ཏེ་ང་བཅས་ར་ག་དེ་དྲག་དྲག་རྩིས་ལྡན་འདྲ་བ་མེད་མི་འདི་ཐུག་དགོ་པ་ཅིན་ཞི་གཡོགཔ་ནང་ར་འབདཝ་དྲག་འོང་ཟེར་ཞུ་ནི་ལགས། ཏེ་ངེ་ར་བསམ་འཆར་སྦེ་ཞུ་དོ་ཟེར་ཞུ་ནི་ལགས། མཇུག་ར་ཚོགས་ཆུང་གི་ཁྲི་འཛིན་བཀྲ་ཤིས་སྒང་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། བཀའ་དྲིན་ཆེ་ལགས། ཏེ་བསམ་འཆར་འདི་ཚུ་གནམ་མེད་ས་མེད་རྒྱས་ཤིང་རྒྱས་སྦེ་ར་གསུངས་གནང་ཡི་ལགས། ལ་ལུ་གིས་རྒྱབ་སྐྱོར་ཡོདཔ་སྦེ་ཏེ་ལ་ལུ་གིས་ཏེ་དགོངས་ཞུ་འབད་མ་དགོ་པ་ཅིན་ཏེ་ལོ་ཚད་འདི་ཉམས་མྱོང་གི་ལོ་ཚད་འདི་ཁལ་གཅིག་སྦེ་བཞག། དེ་ལས་ད་རྩ་ཁྲིམས་ཅན་གྱི་གོ་གནས་འཆང་མི་གི་འདི་ཚུ་གིས་ཏེ་ཡོདཔ་ཅིག་ཧ་ལམ་ཏེ་ལོ་ངོ་30་ཏེ་ཉམས་མྱོང་ཡོད་པའི་གི་ཏེ་ག་ར་གིས་ཏེ་མཁྱེན་མ་ཤེསཔ་བཟུམ་སྦེ་དེ་སྦེ་མ་མཇལ་ཟེར་ཞུ་ནི་ལགས། ཏེ་ད་རིས་ད་ཚོགས་ཆུང་གི་ཁ་ཐུག་ལས་བཟུམ་འབད་བ་ཅིན་ཏེ་མ་པ་མི་ངོ་རྐྱང་གིས་ཏེ་ཁོང་ར་དགོངསམ་ཞུ་ནི་གི་ལོ་ཚད་མང་ལམ་ལས་བརྟེན་ཏེ་གིས་སྦེ་ཏེ་ང་བཅས་བསྐོ་བཞག་ག་དེམ་ཅིག་སྦེ་ཏེ་ལུགས་འདི་ལ་ལུ་བསྐོ་བཞག་རེ་ཏེ་མཛད་དེ་མ་ཚུགསཔ་འདྲ་ཅིག་འབད་བ་ཅིན་ཏེ་ད་རུང་ཏེ་ཁོང་ར་གིས་རོགས་ལྕོགས་གྲུབ་ཡོད་པའི་གི་ཏེ་ཡོན་ཏན་དང་ཁྱད་རིག་འདི་ཚུ་བསྟན་མ་ཚུགསཔ་ལས་ར་ཏེ་དགོངསམ་ཞུ་འབདཝ་ད་ལུ་ཏེ་དུམ་གྲ་ཅིག་ཁྱེད་ཀྱིས་མི་ཉོ་མས་ཟེར་ཏེ་གིས་སྦེ་ཨིན་ཟེར་ཞུ་ནི་ལགས། ང་བཅས་ཀྱི་རིང་ལུགས་ལུ་ཡང་ཏེ་དེ་གིས་སྦེ་ཏེ་ཁོང་ར་གི་དགོ་པའི་གི་ཡོན་ཏན་འདི་ཏེ་སྤྱོད་མ་ཚུགསཔ་འདྲ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ཏེ་ད་ཕྱག་ཞུ་ནི་འདི་ལུ་ཡང་ཏེ་ཐོ་ཕོགཔ་བཟུམ་སྦེ་དེ་སྦེ་མཇལ་ཟེར་ཞུ་ནི། ཨིན་དེ་གིས་ར་འབད་རུང་ཏེ་ད་ལྟོ་ཏེ་བསམ་འཆར་འདྲ་མིན་སྣ་ཚོགས་སྦེ་དེ་སྦེ་མཇལ་བལྟཝ་ད་ལུ་མ་པ་གནམ་མེད་ས་མེད་ཏེ་མ་བཏུབ་སྦེ་ཏེ་དེ་སྦེ་མེན་པས། ཏེ་ཨ་ནི་སྦེ་འབདཝ་ད་ལུ་བསམ་འཆར་དུམ་གྲ་ཅིག་མ་འདྲཝ་འབདཝ་ད་ལུ་ང་བཅས་མཐའ་དཔྱད་ཀྱི་ཏེ་ད་གསུང་གྲོས་ནང་ལུ་འབད་དེ་གིས་ར་འབད་རུང་ཏེ་འདི་སྟབས་མ་བདེཝ་ཅིག་སྦེ་དེ་སྦེ་མ་མཐོང་ཟེར་ཞུ་ནི་ལགས། མཐའ་དཔྱད་ཀྱི་གྲོས་བསྡུར་ཅིག་བཞག་གནང་པ་ཅིན་དེ་ལས་ང་བཅས་ཀྱིས་ད་ཁོང་ར་གིས་ཞུ་མི་བསམ་འཆར་འདི་ཚུ་བསྡུ་ལེན་ལེགས་ཤོམ་སྦེ་ལེགས་བཅོས་འབད་དེ་གིས་སྦེ་དེ་ལས་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོད་ཟེར་ཞུ་ནི་ལགས། ལགས། ད་གནད་དོན་དེ་གི་དོན་ཚན་ལྔ་པ་གི་ཐད་ཁར་ལྷོདཔ་ད་ཏེ་ནཱ་འཐུས་མི་མང་རབས་ཅིག་གིས་ཏེ་གནད་དོན་ཁག་གསུམ་སྦེ་ཞུ་དེས་ཟེར་ཞུ་ནི་ལགས། ཨ་ནི་ཚོགས་ཆུང་གིས་ཟིན་བྲིས་འཐབ་ཞིནམ་ད་ང་བཅས་ད་ལྟོ་ནཱ་ཚོགས་ཆུང་གི་ཁྲི་འཛིན་གྱིས་ཞུ་དོ་བཟུམ་སྦེ་མཐའ་དཔྱད་ནང་ལུ་ཐུགས་ཐག་བཅད་གེ་ཟེར་ཞུ་ནི་ལགས། ཏེ་དང་པ་འདི་ད་ཅི་ནཱ་སྤུ་ན་ཁ་སྤ་རོ་ཀྲོང་གསར་རྫོང་ཁག་གི་ཆེ་མཐོ་ཅན་གྱི་འཐུས་མི་དང་ཏེ་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཞུ་དོ་བཟུམ་སྦེ་ཏེ་ད་ལོ་གི་ཚད་གཞི་འདི་ཏེ་ཧེ་མ་གི་བཅའ་ཁྲིམས་ནང་ར་བཟུམ་སྦེ་ར་ཏེ་ལྷན་འཛིན་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁལ་གཅིག་ལྔ་ལགས། ཏེ་རྩ་ཁྲིམས་ཅན་གྱི་གོ་གནས་འཆང་མི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁལ་གཅིག་ལྔ། ཏེ་དེ་ལས་འཐུས་མི་ཚུ་གི་ཐད་ཨིནམ་འདྲཝ་ཅིག་འབད་བ་ཅིན་ཁལ་གཅིག་ག་ཨིནམ་སྦེ་ར་ཏེ་དེ་སྦེ་ཞུ་བ་ཕུལ་ཏེ་ཨ་ནི་ཅིག་ཚར་ཅིག་གཟིགས་གནང་ཟེར་ཞུ་ནི། དེ་བཟུམ་སྦེ་ར་ནཱ་རྩི་རང་དང་དེ་ལས་ཁྲི་འཛིན་འོགམ་གི་ཁ་ཐུག་ལས་ག་ཅི་ཞུ་དེས་ཟེར་བ་ཅིན་ཏེ་ལྷན་འཛིན་ཚུ་གི་ཐད་ཁར་ལྷོདཔ་ད་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་གི་ཐད་ཁར་ལྷོདཔ་ད་ཏེ་ཉུང་མཐའ་30་སྦེ་ར། དེ་ལས་གཞན་མི་འཐུས་མི་ཚུ་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཏེ་ཁལ་གཅིག་འདི་ཏེ་ག་ཨིནམ་སྦེ་རང་འཇགས་སྦེ་ར་བཞག་ད་རུང་བཏུབ་པས་ཟེར་ཞུ་བ་གཉིས་སྦེ་བྱུང་ཡི་ཟེར་ཞུ་ནི་ལགས། ཨ་ནི་ཅིག་ཐུགས་ཁར་བསྣམས་གནང་ཟེར་ཞུ་ནི་ལགས། དེ་བཟུམ་སྦེ་ར་ནཱ་སྤ་རོ་ཀྲོང་གསར་དང་བཀྲ་ཤིས་གཡང་རྩེ་རྫོང་ཁག་གི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་དེ་ལས་ཏེ་མོང་སྒར་གྱི་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ཏེ་ད་ཨ་ནཱ་ལུ་གཞུང་དང་མི་མང་ཟེར་ཚུད་དགོ་མི་འདི་གུ་ཏེ་ད་སྒེར་སྡེ་འདི་ཚུད་ཚུགས་པ་ཅིན་ཟེར་བའི་གི་ཏེ་ཞུ་བ་ཕུལ་ཏེ་ཏེ་ཚར་ཅིག་ཏེ་མ་པ་ཨིན་ཏེ་ཏེ་ནཱ་གཞལམ་སྒང་ཆེ་མཐོ་ཅན་གྱི་འཐུས་མི་ཁ་ཐུག་ལས་ཏེ་སྒེར་སྡེ་ཟེར་མི་འདི་ཏེ་དོ་རུང་རྒྱལ་སྲིད་གམ་ཅིག་སྦེ་སྲིད་དོན་དང་གཅིག་ཁར་འབྲེལ་གཏོགས་མཛད་ཡར་སོངམ་འདྲཝ་ཅིག་འབད་བ་ཅིན་ཨ་ནི་ཚུ་དོ་རུང་བརྟག་དཔྱད་འབད་ནི་གི་ཏེ་དཀའ་ངལ་མི་འབྱུང་ག་ཟེར་བའི་གི་དོགས་སེལ་ནཱ་ལུ་ཕུལ་དེས་ཟེར་ཞུ་ནི་ལགས། དེ་ཚུ་ག་ར་ཐུགས་ཁར་བསྣམས་སྦེ་ཨ་ནི་གནད་དོན་ཁག་གསུམ་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ཐུགས་ཐག་བཅད་གེ་ཟེར་ཞུ་ནི་ལགས། ཨ་ནི་ཚོགས་ཆུང་ཁ་ཐུག་ལས་ཏེ་ཟིན་བྲིས་འཐབ་སྟེ་གིས་སྦེ་བཞག་གནང་ལགས། ལགས། ད་དོན་ཚན་ལྔ་པའི་གི་འོག་ལུ་ཁ་སྐོང་གི་ནང་གསེས་དོན་ཚན་གསརཔ་བརྒྱ་པ་ཟེར་མི་འདི་ནང་ལུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ལགས། ད་དོན་ཚན་ལྔ་པའི་གི་ཤུལ་ལས་དོན་ཚན་གསརཔ་ཚུ་བཙུགས་དགོཔ་འདི་ཡང་དོན་ཚན་གསརཔ་ལྔ་པ་གི་ཀ་པ་མིང་ཐོ་ཕུལ་ནི་ཟེར་མི་འདི་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། ད་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་གི་འགོ་ཁྲིདཔ་ཚུ་ཚུད་པའི་གི་གདམ་བསྐོའི་གྲོས་ཚོགས་འཐུས་མི་ལྔ་གིས་རྩ་ཁྲིམས་ཅན་གྱི་ཡིག་ཚང་ནང་བསྐོ་བཞག་གི་དོན་ལུ་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་མིང་ཐོ་ཚུ་འབྲུག་རྒྱལ་པོ་མཆོག་ལུ་ཕུལ་དགོ་ཟེར་མི་འདི་ནང་ལུ་ཞུ་ནི་མེདཔ་འདྲཝ་ཅིག་འབད་བ་ཅིན་ཏེ་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས། དོན་ཚན་གསརཔ་ལྔ་པ་གི་ཁ་པ་འདི་ནང་ལུ་ཁྱད་རིག་ཀུན་སྤྱོད་རྣམ་གཞག་འདི་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་དབྱེ་ཁག་བཞི་སྦེ་ཀ་ཁ་ག་ང་སྦེ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། འདི་ནང་ལུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ཐོ་བཀོད་མཛད་གནང་ལགས། མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་དོན་ཚན་གསརཔ་ལྔ་པ་གི་ཁ་པ་འདི་དེ་སྦེ་ར་ཆ་འཇོག་གྲུབ་པས་ཟེར་ཞུ་ནི། དོན་ཚན་གསརཔ་ལྔ་པ་གི་ག་པ་ནང་ལུ་ཚོགས་ཐུན་གྱི་ཐོག་ལུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་བསྐོ་བཞག་གི་དོན་ལུ་གྲོས་འདེབས་ཕུལ་བའི་མིང་ཐོ་ཚུ་གཏན་འཁེལ་བཟོ་ཐབས་ལུ་གདམ་ཁའི་གྲོས་ཚོགས་ཀྱི་འཐུས་མི་ཚུ་དུས་དང་དུས་སུ་འཛོམས་དགོ་ཟེར་མི་འདི་གུ་ཞུ་ནི་མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས། དོན་ཚན་གསརཔ་ལྔ་པ་གི་ང་པ་ནང་ལུ་ཁྱད་ལྡན་གྱི་འཐུས་མི་ཀརྨ་ཚེ་རིང་ཁ་ཐུག་ལས་ཞུ་ནི་ལགས། ལགས་སོ། ད་ནི་དོན་ཚན་གསརཔ་ལྔ་པ་གི་ང་པ་འདི་ཏེ་ཚོགས་ཐུན་གྱི་འོག་ལུ་སྦེ་ཚུདཔ་མས་པ་ལགས། གསརཔ་སྦེ་ཕུལ་གནངམ་ཨིན་པས། ད་འདི་ནང་ལུ་དང་པ་ར་ཨ་ནི་དོན་ཚན་ལྔ་པ་གི་ང་པ་དང་མར་ཆ་པ་འདི་འདྲ་སུ་ཅིག་སྦེ་མཐོང་ཡི་ལགས། ད་ཨ་ནི་གཉིས་འདི་མ་པ་ཨིན་ནི་འདི་མར་འདི་བྱ་སྒོའི་རིམ་པ་ཟེར་ཚུད་དེ་འདུག། ཨིན་རུང་འདི་མ་པ་ཚོགས་ཐུན་གྱི་ར་ཨིན་པས། ད་ཨ་ནི་འབདཝ་ད་འདི་གཉིས་འདི་མ་པ་གཅིག་ཁར་སྦེ་ཏེ་བརྡབ་ད་རུང་མ་བཏུབ་པས་མ་མཇལ་ཟེར་ཞུ་ནི་ལགས། ཨ་ནི་ཅིག་ཚོགས་ཆུང་གིས་གཟིགས་གནང་བ་ཅིན་ད། ད་གཉིས་པ་གི་ཐད་ཁར་ལྷོདཔ་ད་འདི་ནང་ལུ་ཚིག་ཅིག་གསརཔ་ག་ཅི་ཐོནམ་སྨོ་ཟེར་བ་ཅིན་ཁྲི་འཛིན་ཟེར་མི་ཅིག་ཨ་ནི་ཚོགས་ཆུང་གི་ཁྲི་འཛིན་གྱི་འགོ་འདྲེན་ཐོག་ཟེར་མི་ཅིག་ཐོན་དེས་པ་ལགས། ཏེ་ཨ་ནི་འབདཝ་ད་ལུ་ད་ཁྲི་འཛིན་འདི་ག་དེ་སྦེ་བསྐོ་ནི་ན་ག་ཟེར་མི་འདི་གིས་འབད་ནི་ན་འདི་ཧིང་སངས་ས་སྦེ་ཚུད་དེ་མིན་འདུག་པ་ལགས། ད་ཨ་ནི་གི་ཅིག་ཚུད་དགོ་ནི་བཟུམ་སྦེ་མཐོང་ཡི་ལགས། ཏེ་ཁྲི་འཛིན་གྱི་འགོ་འདྲེན་ཐོག་ཡང་ན་འཐུས་མི་གསུམ་ཆ་གཉིས་ཀྱིས་ཞུ་བ་ཕུལཝ་ད་ཏེ་ཚོགས་དགོ་ཟེར་འདུག་པ་ལགས། ཏེ་ཨ་ནི་ཁྲི་འཛིན་འདི་ག་ཟེར་མི་འདི་གིས་འབད་ནི་ན་ད་ལྟོ་ག་ཏེ་ཧིང་སངས་ས་མིན་འདུག་པ་ལགས། ཁྲི་འཛིན་འདི་འདི་ཨིན་ཟེར་ཨ་ནི་ཚོགས་ཆུང་གིས། ཏེ་ཡང་ཅིན་ཁོང་ར་ནང་འཁོད་ལས་ཁྲི་འཛིན་ཅིག་བསྐོ་ནི་ན་ཡང་ཅིན་མི་ངོམ་ཅིག་འདི་ནང་ར་ཚུདཔ་སྦེ་ཁྲི་འཛིན་ཅིག་བསྐོ་ནི་ན་ཏེ་ཨ་ནི་ཧིང་སངས་ས་ཅིག་དགོ་ནི་བཟུམ་སྦེ་མཇལ་ཡི་ལགས། ཨ་ནི་ཅིག་ཞུ་ནི་ལགས། བཀའ་དྲིན་ཆེ་ལགས། གནད་དོན་ཁག་གཉིས་ལུ་ཚོགས་ཆུང་གི་ཁ་ཐུག་ལས་ལན་གསལ་ཅིག་ཞུ་ཚུགས་པ་ཅིན་ལགས། དང་པ་ཨ་ནི་ལྔ་པ་གི་ང་པ་འདི་མར་ལྔ་པ་གི་ཆ་པ་ནང་ལུ་གཅིག་ཁར་བརྡབ་ད་རུང་མ་བཏུབ་མེད་ག་ཟེར་མི་ཅིག་དང་དེ་ལས་ནཱ་ལུ་དཔྱད་རྩོམ་འདི་ཁྲི་འཛིན་ཟེརཝ་ད་ཏེ་ཁྲི་འཛིན་འདི་དོ་རུང་ག་ལུ་གོ་ནི་ན་ཨ་ནི་ཅིག་ཏེ་དོགས་སེལ་ནཱ་ལུ་ཞུ་ཚུགས་པ་ཅིན་ལགས། ཚོགས་ཆུང་གི་ཁ་ཐུག་ལས་བུམ་ཐང་རྫོང་ཁག་གི་ཆེ་བསྟོད་ཅན་གྱི་འཐུས་མི་ཁ་ཐུག་ལས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ལྟོ་ཁྱད་ལྡན་གྱི་འཐུས་མི་གིས་ནཱ་ལུ་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་དོན་ཚན་ལྔ་པའི་གི་ང་པ་དང་ཏེ་ད་ལྔ་པའི་གི་ཆ་པ་ད་གཉིས་འདི་ང་བཅས་རའི་གི་ཏེ་ནང་གི་གསུང་གྲོས་གནང་སྦེ་ཏེ་གཅིག་ཁར་བརྡབ་ད་རུང་མ་བཏུབ་མེདཔ་བཟུམ་སྦེ་མཇལ་ཡི་ལགས། ཏེ་འདི་ང་བཅས་ཀྱི་ནང་འཁོད་ད་གསུང་གྲོས་གནང་བའི་གི་སྐབས་ལུ་ང་བཅས་ཀྱིས་ཏེ་ལེགས་བཅོས་འབད་གེ་ཟེར་ཞུ་ནི་ལགས། དེ་ལས་ད་ཁྲི་འཛིན་གྱི་སྐོར་ལས་ཞུ་མི་འདི་ད་ང་བཅས་ཀྱི་ད་རེས་ཀྱི་ལམ་ལུགས་འདི་ཏེ་ག་དེ་སྦེ་མཛདཔ་ཨིན་ན་དེ་ཚུ་གི་སྐོར་ལས་ང་བཅས་ཚོགས་ཆུང་ནང་ལུ་གནམ་མེད་ས་མེད་ཅིག་ང་བཅས་ཀྱིས་མནོ་བསམ་བཏང་མ་ཚུགས་པས་ལགས། ཏེ་ཨིན་དེ་གིས་ར་འབད་རུང་ད་རེས་ཀྱི་ལམ་ལུགས་ག་དེ་སྦེ་འབད་ན་འདི་དང་འཁྲིལ་ཏེ་གིས་སྦེ་ལམ་ལུགས་གསརཔ་བཟོ་དགོ་པ་ཅིན་གསརཔ་ག་དེ་སྦེ་བཟོ་ནི་ན་ཏེ་ང་བཅས་ཚོགས་ཆུང་གི་ཁ་ཐུག་ལས་ཁ་སྐོང་ཐེབས་ལཱ་ཅིག་འབད་ཞིནམ་ལས་ཏེ་འདི་ཧིང་སངས་ས་བཟོ་བ་ལུ་མ་བཏུབ་མིན་འདུག་ཞུ་ནི་ལགས། འདི་ནང་ལུ་ཏེ་ས་ལུ་ཤོར་མི་འདི་ལུ་ཏེ་དགོངསམ་མ་ཁྲེལ་ཞུ་ནི། བཀའ་དྲིན་ཆེ་ལགས། ལགས། ནཱ་ཚོགས་ཆུང་གི་འཐུས་མི་ཁ་ཐུག་ལས་ཞུ་བ་ཕུལ་བཞིན་དུ་ར་དོན་ཚན་གསརཔ་ལྔ་པ་གི་ང་པ་འདི་གུ་ཨིནམ་འདྲཝ་ཅིག་འབད་བ་ཅིན་ཚར་གཅིག་ཚོགས་ཆུང་གི་ཁ་ཐུག་ལས་ཏེ་མར་དོན་ཚན་གསརཔ་ལྔ་པ་གི་ཆ་པ་འདི་ནང་ལུ་ཏེ་གཅིག་ཁར་བརྡབ་བཏུབ་ཨིནམ་འདྲཝ་ཅིག་འབད་བ་ཅིན་ད་ཚར་གཅིག་གཟིགས་གནང་ལགས། ཏེ་ཐད་ཀར་དུ་ང་བཅས་ད་ལྟོ་སོ་སོ་སྦེ་བརྡབ་གེ་ཟེར་ད་ལྟོ་མ་འགྱོ་གེ་ལགས། ད་ཨ་ནི་མཐའ་གཅིག་ནང་ལུ་ཏེ་ཚོགས་ཆུང་གི་ད་ལྟོ་མ་པ་ནཱ་འཐུས་མི་ཁ་ཐུག་ལས་དེ་སྦེ་མཛད་ད་རུང་བཏུབ་པས་དེ་སྦེ་ཞུ་སྟེ་ད་ཨ་ནི་ཅིག་ཚོགས་ཆུང་ཁ་ཐུག་ལས་ཟིན་བྲིས་འཐབ་སྟེ་གིས་སྦེ་མཐའ་གཅིག་གི་དོན་ལུ་སྦེ་བཞག་གེ་ཟེར་ཞུ་ནི་ལགས། དེ་བཟུམ་སྦེ་ར་ཨ་ནི་ཁྲི་འཛིན་ཟེར་མི་འདི་གིས་ཏེ་ད་ཨ་ནི་ཅིག་ཚར་གཅིག་ཚོགས་ཆུང་ཁ་ཐུག་ལས་གཟིགས་དགོ་ནི་མས་ལགས། ད་ཨ་ནི་མར་ངེས་ཚིག་གི་གྲངས་སུ་བཙུགས་ན་ག་དེ་སྦེ་མཛད་ནི་ན་ཨ་ནི་ཅིག་ཚར་གཅིག་ཐུགས་ཁར་བསྣམས་གནང་ཟེར་ཞུ་ནི་ལགས། དོན་ཚན་གསརཔ་ལྔ་པ་གི་ཅ་པ་འདི་གུ་ཞུ་དོ་ཡོདཔ་འདྲཝ་ཅིག་འབད་བ་ཅིན་ལགས། མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ལགས། དོན་ཚན་གསརཔ་ལྔ་པ་གི་ཆ་པ་འདི་གུ་ཏེ་ད་ཅི་ནཱ་ལུ་གོང་ལས་འཐུས་མི་དང་ཚོགས་ཆུང་གི་འཐུས་མི་ཁ་ཐུག་ལས་ཞུ་མི་འདི་གུ་ཨ་ནི་ཐུགས་ཁར་བསྣམས་ཏེ་གིས་སྦེ་ད་ཨ་ནི་ཅིག་ལེགས་བཅོས་མཛད་གནང་ཟེར་ཞུ་ནི་ལགས། ལྔ་པ་གི་ཆ་པ་འདི་གུ་གལ་སྲིད་འདི་གུ་བརྡབ་ཡར་སོངམ་འདྲཝ་ཅིག་འབད་བ་ཅིན་ད་ཨ་ནི་ཅིག་གཅིག་ཁར་སྦེ་ར་ཆ་འཇོག་གྲུབ་གེ་ལགས། ཏེ་ད་ལྟོ་ཚར་གཅིག་བཞག་གེ་ཟེར་ཞུ་ནི་ལགས། དོན་ཚན་གསརཔ་ལྔ་པ་གི་ཇ་པ་འདི་གུ་ཞུ་ནི་ཡོདཔ་འདྲཝ་ཅིག་འབད་བ་ཅིན་ལགས། མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ལགས། དོན་ཚན་གསརཔ་ལྔ་པ་གི་ཉ་པ། མིང་ཐོ་གདམ་ཁ་རྐྱབ་ནི་གི་བྱ་སྒོའི་རིམ་པ་འོས་འབབ་ལྡན་པའི་མི་ངོམ་ཚུ་ཡི་མིང་ཐོ་བཀོད་ནི་མཐིལ་ཕྱིན་གྱི་གདམ་སེལ་བྱ་རིམ་དང་མཐའ་གཅིག་གི་མིང་གདམ་འཐུ་འབད་ནི་གི་ཞག་དུས་ལ་སོགས་པ་ཚུ་བྱ་བའི་གནད་སྤྱོད་ནང་ལུ་འཁོད་དགོ་ཟེར་མི་འདི་ནང་ལུ་ཞུ་ནི་མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་པས་ཟེར་ཞུ་ནི་ལགས། དོན་ཚན་གསརཔ་ ལྔ་པ་གི་ལྟ་བ་འདི་གུ་ཞུ་ནི་ཡོདཔ་ཅིག་འབད་བ་ཅིན་སྐབས་ཐོག་གི་དྲུང་ཆེན་ཡིག་ཚང་ཟེར་མི་འདི་ནང་ལུ་གདམ་ཁའི་གྲོས་ཚོགས་ལུ་ངེས་པར་མཁོ་བའི་གི་བདག་སྐྱོང་གི་རྒྱབ་སྐྱོར་བྱིན་ཐབས་ལུ་སྐབས་ཐོག་གི་དྲུང་ཆེན་ཡིག་ཚང་ཅིག་གཞི་བཙུགས་འབད་དགོ་ཟེར་མི་འདི་གུ་ཞུ་མི་མེདཔ་འདྲཝ་ཅིག་འབད་བ་ཅིན་ཚོགས་ཆུང་གིས་ག་ཕུལ་དོ་བཟུམ་སྦེ་ར་ཆ་འཇོག་གྲུབ་ཡི་ཟེར་ཞུ་ནི་ལགས། ད་དེ་ནང་ལུ་ཚོགས་ཆུང་གི་ཁ་ཐུག་ལས་ཏེ་ཧེ་མ་ཡོད་པའི་གི་བཅའ་ཁྲིམས་འདི་གུ་འཕྲི་སྣོན་ཁག་གཉིས་དེ་ཅིག་དང་ཏེ་དེ་ལས་གསརཔ་ཁག་དག་པ་ཅིག་ར་དེ་སྦེ་ཕུལ་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་ངོ་མ་འདི་ར་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཐད་ཀར་དུ་ཏེ་ཐག་བཅད་ཀྱི་དོན་ལུ་གསུང་གྲོས་གྲ་སྒྲིག་རྐྱབ་དགོ་མི་འདི་ཏེ་དོན་ཚན་བཞི་པ་དང་ལྔ་པ་འདི་ཐད་ཁར་ལྷོདཔ་ད་དོན་ཚན་བཞི་པ་གི་ཐད་ཁར་ལྷོདཔ་ད་ཏེ་ད་ཨ་ནི་དྲང་ཁྲིམས་ལྷན་སྡེ་འདི་ཚུ་དེ་ནང་ལུ་ཚུདཔ་མ་ཚུདཔ་ཅིག་དོགས་སེལ་དང་འཕྲོ་མཐུད་སྦེ་མཛད་ནི་ཅིག་དང་དེ་ལས་དོན་ཚན་ལྔ་པ་གི་ཐད་ཁར་ལྷོདཔ་ད་དེ་ནང་ལས་འཐུས་མི་ཁག་མང་རབས་ཅིག་གིས་དོན་ཚན་དབྱེ་ཁག་གསུམ་གྱི་ཐོག་ལས་སྦེ་ཏེ་ཞུ་མི་འདི་ཚར་གཅིག་ཐུགས་ཁར་བསྣམས་སྦེ་ད་ཨ་ནི་ཅིག་གྲ་སྒྲིག་རྐྱབ་གནང་ཟེར་ཞུ་ནི་ལགས། དེ་བཟུམ་སྦེ་ར་ཏེ་དེ་ལས་མར་དོན་ཚན་གསརཔ་ལྔ་པ་གི་ལྔ་པ་འདི་ཏེ་ཨ་ནི་ལེགས་བཅོས་མར་གཅིག་ཁར་སྦེ་བརྡབ་ལྔ་པ་གི་ཆ་པ་དང་གཅིག་ཁར་བརྡབ་རུང་བཏུབ་ག་མི་བཏུབ་ག་ཨ་ནི་ཅིག་དང་འཕྲོ་མཐུད་སྦེ་གཟིགས། ཏེ་དེ་ལས་ཁྲི་འཛིན་ཟེར་མི་འདི་གིས་འདི་ངེས་ཚིག་གྲངས་སུ་བཙུགས་གནང་ཨ་ནི་གོ་བ་ལེན་ཐབས་ཀྱི་དོན་ལུ་སྦེ་ཏེ་ཚོགས་ཆུང་ཁ་ཐུག་ལས་གྲ་སྒྲིག་རྐྱབ་གནང་ཟེར་ཞུ་ནི་ལགས། ད་ཨ་ནི་ང་བཅས་ཏེ་ད་འབྲུག་གི་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་དང་འཐུས་མི་ལྷན་འཛིན་ཚུ་ཡི་ཐོབ་ཐང་དང་ལཱ་གཡོག་ཆ་རྐྱེན་གྱི་འཕྲི་སྣོན་བཅས་2021མ་གུ་ཏེ་རུང་ད་ཅི་ནཱ་ཚོགས་ཆུང་གི་ཁ་ཐུག་ལས་ཏེ་རྒྱབ་ཁུངས་འདི་ཚུ་ཡང་མ་བཏུབ་བཏུབ་སྦེ་ཏེ་འཕྲི་སྣོན་མཛད་དགོ་པའི་གནད་དོན་འདི་ག་དེ་སྦེ་ཨིན་ན་ཏེ་གྲོས་བསྡུར་ཏེ་ནཱ་ལས་ཕར་དབྱེ་ཞིབ་རྐྱབ་པའི་སྐབས་སུ་ལུ་ག་དང་གཅིག་ཁར་གྲོས་བསྟུན་མཛད་ཅི་ག་ཏེ་དེ་ནང་ལུ་གྲོས་ཚོགས་ཀྱི་བཀོད་ཚོགས་ནང་གི་འཐུས་མི་ཏེ་འཐུས་མི་བསྡོམས་ཀྱིས་ལྔ་ཡོད་མི་རེ་རེ་བཞིན་དུ་དང་གཅིག་ཁར་གྲོས་བསྟུན་མཛད་ཅི་ཟེར་ཞུ་བ་ཕུལ་ཏེ་གི་སྦེ་ཏེ་དེ་ལས་དེ་དང་རིགས་བསྒྲེས་ཏེ་གི་སྦེ་འཕྲི་སྣོན་མཛད་མི་འདི་ཚུ་ག་ར་ནཱ་ལུ་མ་བཏུབ་བཏུབ་སྦེ་ཞུ། ཏེ་ད་ང་བཅས་ཐག་བཅད་ཀྱི་དོན་ལུ་སྦེ་དེ་སྦེ་བཞག་པའི་ཟེར་ཞུ་ནི་ལགས། ད་ད་ལྟོ་གི་ཏེ་ང་བཅས་ཀྱི་གསུང་གྲོས་འདི་དེ་ཅིག་སྦེ་མཚམས་འཇོག་ལེན་ཏེ་གི་སྦེ་ཏེ་ད་ལྟ་མ་ཉི་མ་སེལཝ་གི་བམ་དྲུག་གི་ཤུལ་མ་ལུ་ཏེ་ཤེས་རིག་བློན་པོ་དང་གཅིག་ཁར་དུས་བཀག་གི་ལས་རིམ་ཅིག་ཡོད་ལགས། དུས་བཀག་གི་མཛད་རིམ་ནང་ལུ་2:30ལུ་ལོག་ནཱ་ཚོགས་ཁང་ནང་འཛོམས་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ད་ལྟོ་ཁོ་ཚུ་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་སྤྱི་རུབ་ཀྱི་ཐོག་ལས་སྦེ་མཛད་དགོཔ་ཁག་ཆེ་ཆེཝ་སྦེ་ཨ་ནེ་སྦེ་མཇལཝ་མས་ཟེར་ཞུ་དོ་ལགས། ཏེ་མཇུག་ར་ཏེ་སོ་མང་གི་གྲོས་དོན་འདི་ལུ་ཏེ་རྒྱབ་སྐྱོར་